རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་བསམ་རྩེ་གི་སྨོན་ལམ་ཆེན་མོ་ཐེངས་10་པ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན། ཏེ་བདུན་ཕྲག་གཅིག་གི་རིང་གནང་ནི་ཨིན་མི་སྨོན་ལམ་ཆེན་མོ་འདི་ཏེ་ད་རིས་རྒྱལ་བ་ལྷ་ལས་བབས་པའི་དུས་བཟང་ཁྱད་པར་ཅན་དང་འབྲེལ་ཏེ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་སྦེ་འགོ་བཙུགས་ནུག། ཏེ་སྨོན་ལམ་ཆེན་མོ་གནང་སར་དད་ཅན་གྱི་མི་སེར་ཏེ་སྟོང་ཕྲག་ལས་བཅད་མི་ཚུ་དང་བསམ་རྩེ་རབ་སྡེ་འོག་ལུ་ཡོད་པའི་གྲྭ་ཚང་དང་ཏེ་དགེ་འདུན་སློབ་གྲྭ་ཁག་ཚུ་ནང་ལས་ཏེ་དགེ་སློང་100་ལས་བཅད་མི་ཚུ་འཛོམས་ཡོདཔ་ཨིན་པས། ཏེ་རྒྱལ་ཁབ་ནང་ནད་གཞི་ཀོ་བིཌ་19་འདི་ཐོན་པའི་ཤུལ་ལུ་སྐྱབས་རྗེ་མཆོག་གིས་ཏེ་སྨོན་ལམ་ཆེན་མོ་དབུ་བཞུགས་གནང་ནི་འདི་ད་རིས་འགོ་དང་པ་ཨིན་པས། ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་ཏེ་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱབ་སྐྱོར་འབད་དེ་ལོ་ཁལ་ལྷགཔ་ཅིག་སོང་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་བདུན་གྱི་ནང་འཁོད་ལུ་རྩི་རང་ལུ་ཁྱིམ་230་དེ་ཅིག་རྐྱབ་ཡོདཔ་མ་ཚད་ཏེ་ད་རུང་ར་གཞི་ཚོགས་འདི་གིས་གསེར་གྱི་ཐང་རྒེད་འོག་ནང་ལུ་ཏེ་ཁྱིམ་རྐྱབ་ནི་གི་འཆར་གཞི་ཡོདཔ་ཨིན་པས། དེ་ཡང་ཏེ་ཧེ་མའི་ཟླཝ་ནང་ལུ་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ཏེ་རྩི་རང་ལུ་གཟིགས་སྐོར་གནང་པར་བྱོན་པའི་སྐབས་གསེར་གྱི་ཐང་གི་རྒཔོ་གིས་ཏེ་རྒེད་འོག་འདི་ནང་འོང་འབབ་ཆུང་བའི་བཟའ་ཚང་ཚུ་ལུ་ཏེ་ཁྱིམ་རྐྱབ་ནི་གི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་བའི་སྐབས་མི་དབང་རྒྱལ་ཡུམ་མཆོག་གིས་ཏེ་ཁྱིམ་རྐྱབ་ནི་གི་འཆར་གཞི་ཡོད་ཟེར་གསུངས་ནུག། སྐྱེས་ལོ་46་ལང་མི་སུག་བྷ་དུར་མོང་སྒར་འདི་སྐྱེས་ས་སྦོམ་ས་ར་ཨ་ནི་ཁྱིམ་འདི་ནང་ལུ་ཨིནམ་ད་ཁྱིམ་འདི་ཁོ་མ་སྐྱེ་བའི་ལོ་བདུན་དེ་ཅིག་གི་ཧེ་མ་ལུ་རྐྱབ་ནུག་ཟེར་ཨིན་མས། ཏེ་ཁྱིམ་འདི་ལོ་ལེ་ཤ་སོང་ཡོད་པའི་ཁར་སྤྱི་ལོ་2018་ལུ་ས་ཡོམ་གྱིས་མེདཔ་བཏང་དཔ་ཨིན་མས། ཨིན་རུང་ཨ་ལུ་དྲུག་གི་ཨ་པ་ཨིན་མི་སུག་བྷ་དུར་འདི་ཁོ་རའི་འོང་འབབ་མང་ཤོས་ཅིག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་དགོ་དོ་ཡོདཔ་ལས་ཁྱིམ་གསརཔ་རྐྱབ་ནི་གི་དོན་ལས་ཐོན་ཁུངས་ར་མེད་པར་འདུག། त्यो त एकदम अव्यवस्था छ। ཁྱིམ་གྱི་གནས་སྟངས་འདི་ཉེན་ཁ་ཡོད་དེ་ར་འབད་རུང་ཐབས་ར་མེད་པར་འདི་ནང་ར་སྡོད་དགོ་པས། ཏེ་ཆརཔ་རྐྱབ་པའི་སྐབས་ལུ་ཁྱིམ་རམ་མི་འགྱོ་ག་མནོ་ཚ་གྱང་ལང་སྟེ་ར་ཡོད། बिगार्छ भन्ने। ང་གིས་འོང་འབབ་བཟོ་མི་ག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་འདུག། ཏེ་ངེའི་ཁྱིམ་འདི་ཁང་མིག་གཅིག་ལས་བརྒལ་མེདཔ་ད་གནམ་བྱཱར་ཆརཔ་རྐྱབ་པའི་སྒང་ལས་ཁྱིམ་འདི་ནང་སྡོད་ནི་འདི་སྟབས་མ་བདེཝ་སྦོམ་སྦེ་ར་ཡོད། ཁྱིམ་ནང་གཟན་དོམ་དང་གཞན་མི་འབུཔ་ལེ་ཤ་ར་འོང་མས། ངེའི་ཧེ་མའི་ཁྱིམ་འདི་རྙིངམ་ཐལཝ་མ་ཚད་རམ་ནི་གི་ཉེན་ཁ་ཡོདཔ་ལས་ད་རེས་ཀྱི་ཁྱིམ་འདི་རྐྱབ་ནི་འགོ་བཙུགས་ཡི། ཏེ་ཁྱིམ་རྐྱབ་སྟེ་ཟླཝ་11་ལང་སོང་རུང་མ་དངུལ་གྱི་དཀའ་ངལ་གྱིས་མཇུག་བསྡུ་མ་ཚུགས། དེ་གིས་སྦེ་ང་རོགས་ཀྱི་ལཱ་ས་འགྱོ་སྟེ་དེ་གི་ནང་ལས་ཐོབ་མི་འོང་འབབ་དེ་གིས་ཁྱིམ་རྐྱབ་ནི་གི་ལཱ་འཕྲོ་མཐུད་དེ་འབད་ནི་སྦེ་ཡོད། ऊ मेरो गएको मान्छे छ र कोही चाहिँ अब ངེའི་སྤྱི་འོག་ནང་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ཅིག་ར་ལོ་ན་རྒས་མི་དང་དབང་པོ་ལུ་ཐོ་ཕོག་མི་ཚུ་ཨིན། དེ་ཁར་ཁྱིམ་ནང་བཟའ་ཚང་མང་སུ་ཡོདཔ་མ་ཚད་ཨ་ལུའི་ཤེས་ཡོན་གྱི་ཟད་འགྲོ་བཏང་དགོ་མི་ཚུ་ཡོད། उनीहरूले गर्दा अब पढाउनु त्यता खर्च गर्दा। ཏེ་དང་ཞག་ཁམས་ཅིག་ཁར་མི་དབང་རྒྱལ་ཡུམ་རྩི་རང་ལུ་བྱོན་པའི་སྐབས་གསེར་གྱི་ཐང་རྒཔོ་གིས་མི་སེར་ཚུ་སྡོད་ཁྱིམ་གྱི་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་ཕུལ་ནུག། གྲོང་པ་60་ལྷག་ཙམ་ཅིག་ལུ་ཁྱིམ་རྐྱབ་མ་ཚུགས་པའི་གི་ གདོང་ལེན་དང་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། འདི་ནང་ལུ་ཡང་མི་དབང་རྒྱལ་ཡུམ་མཆོག་གིས་རྒྱབ་སྐྱོར་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ལགཔ་གཉིས་ཧིང་ཁ་ལུ་བཀལ་ཏེ་གིས་ང་ར་གི་ཁ་ཐུག་ལས་སྒོ་གསུམ་གུས་པ་ཆེན་པོའི་སྒོ་ལས་གསོལ་བ་བཏབ་ཨིན་ཟེར་ཞུ་ནི་ཨིན་ལགས། དེ་སྒང་མི་དབང་རྒྱལ་ཡུམ་མཆོག་གིས་ཡང་ཁོང་དཀའ་སྡུག་ཕོག་ཡོད་མི་བཟའ་ཚང་ཚུ་ལུ་ཏཱ་ར་ཡ་ན་གཞི་ཚོགས་བརྒྱུད་དེ་ཁྱིམ་རྐྱབ་ནི་སྦེ་གསུངས་ནུག། ཏཱ་ར་ཡ་ན་གཞི་ཚོགས་ཀྱིས་ང་བཅས་ལུ་ཁྱིམ་རྐྱབ་ནི་གི་འཆར་གཞི་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། སུག་བྷ་དུར་བཟུམ་སྦེ་རྒེད་འོག་འདི་ནང་ལུ་འོང་འབབ་ཆུང་བའི་གཞན་མི་བཟའ་ཚང་ཚུ་གིས་ཁྱིམ་གསརཔ་ནང་ལུ་སྡོད་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ད་ལྟོ་ཚུན་ཚོད་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱལ་ཁབ་ནང་འཁོད་ཀྱི་གཡུས་ཚན་500་དེ་ཅིག་གི་ནང་ལུ་སྡོད་ཁྱིམ་བསྡོམས་2500་ལྷགཔ་ཅིག་རྐྱབ་བྱིན་ནུག། ང་བཅས་རྒྱང་བསྒྲགས་ཀྱིས་བལྟ་འབདཝ་ད་ལུ་ད་རེས་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ར་ཁོང་ཕམ་རྒན་གྱི་ཚུ་ཨིན་པས་ཟེར་ཞུ་ནི་ལགས། ད་ང་བཅས་ག་ར་གིས་རེ་བ་བསྐྱེད་དོ་བཟུམ་སྦེ་ད་ཁོང་གིས་འབད་རུང་ད་སྡོད་ཁྱིམ་ཅིག་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཁོ་ར་གི་མི་ཚེ་འདི་སྔར་བ་ལྷགཔ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ག་ར་གིས་ཏཱ་ར་ཡ་ན་གཞི་ཚོགས་ཀྱི་ལས་འགུལ་འདི་ཚུ་འགོ་བཙུགས་པའི་སྐབས་ལུ་ཏེ་ག་ར་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་སྨོན་ལམ་འདི་ཡང་ལས་ཡང་དུ་ཕུལ་དོ་ཟེར་ཞུ་ནི་ལགས། རྩི་རང་ལས་རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་རྫོང་ཁག་ནང་གི་ཏེ་ཞིང་ལཱ་འབད་མི་ཚུ་གིས་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་གོ་བདེ་བཀལ་མི་དང་འཁྲིལ་ཏེ་ཚོང་འབྲེལ་འཐབ་ཚུགས་ནི་ཨིན་པས། ཏེ་ཁོང་ཆ་ཁྱབ་ལུ་ཏེ་མེདཔ་ཐལ་ནི་དང་རུལ་ནི་གི་ཉེན་ཁ་ཡོད་པའི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་སོས་མཛོད་ཁང་གི་མཐུན་རྐྱེན་ཅིག་ཐོབ་སྟེ་ཡོད་ནི་དེ་གིས་ཨིན་པས། ཏེ་ཨ་རྟག་འབད་བ་ཅིན་དེ་བཟུམ་མའི་མཐུན་རྐྱེན་མེདཔ་ལས་ཏེ་སོ་ནམ་གྱི་ལཱ་འབད་མི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཏེ་བཙོང་སའི་ས་གོ་མེད་པའི་སྐབས་གོང་ཉུང་སུ་ཅིག་སྦེ་བཙོང་ནི་དང་ཏེ་ཡང་ཅིན་བཀོ་དགོཔ་སྦེ་ཐོན་ཏེ་འདུག། ཏེ་དབང་འདུས་ཕོ་བྲང་ལུ་འབྲུག་གསར་བརྗེ་ལས་འཛིན་གྱིས་རྐྱབ་མི་སོས་མཛོད་ཁང་འདི་ཁ་ཙ་སྒོ་འབྱེད་འབད་ནུག། རིན་ཆེན་སྒང་གི་སྨན་ཁང་གི་ལྟག་ལུ་རྐྱབ་སྟེ་ཡོད་མི་སོས་མཛོད་ཁང་དེ་ནང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300་དེ་ཅིག་ཤོང་ནི་ཨིན་མས། ཏེ་སོས་མཛོད་ཁང་དེ་ཚ་དྲོད་ལྟ་རྟོག་འབད་ནི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་ཐོན་སྐྱེད་ཚུ་མེདཔ་འགྱོ་མ་བཅུག་པར་དུས་ཡུན་རིངམོ་སྦེ་བསགས་བཞག་ཚུགས་ནི་ཨིན་མས། At the moment, we have 12 chambers. ད་རེས་སོས་མཛོད་ཁང་འདི་ནང་ཁང་མིག་12་ཡོདཔ་ཨིན། དེ་ཡང་ཤ་དང་སྒོ་ནོར་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ཁང་མིག་གཉིས་གཉིས་རེ་དང་གཞན་མི་ཚུ་ག་ར་ཚོད་བསྲེ་ཚུ་བསགས་བཞག་ནིའི་དོན་ལས་ཨིན། ད་རུང་ཐོན་སྐྱེད་དེ་ཡང་ཚོད་བསྲེ་ཚུ་ཆུ་འཁྱུ་ནི་དང་སྒམ་རྐྱབ་སའི་ས་གོ་ཚུ་ཡང་ཡོད། Here we wash the vegetables and then pack it. སོས་མཛོད་ཁང་གི་མཐུན་རྐྱེན་དེ་ཡང་གཞུང་གི་བཀོད་རྒྱ་དང་འཁྲིལ་ཏེ་རྐྱབ་སྟེ་ཡོདཔ་ད་དེ་ཡང་གཞུང་གིས་སློབ་གྲྭ་ཚུ་ནང་ལས་ཕར་སྤུས་ཚད་ཡོད་པའི་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་དེ་ལས་ཤ་ཡི་རིགས་ཚུ་བསགས་བཞག་སྟེ་བཀྲམ་ནི་གི་དོན་ལུ་ཨིན་མས། ཏེ་སོས་མཛོད་ཁང་དེ་གིས་རྫོང་ཁག་གསུམ་ནང་ཡོད་པའི་སློབ་གྲྭ་54གི་སློབ་ཕྲུག་10000་དེ་ཅིག་ལུ་ཕན་ཐོགས་པའི་གི་རེ་བ་ཡོདཔ་མ་ཚད་ཞིང་ལཱ་འབད་མི་གི་སྡེ་ཚན་དང་མི་ངོ་རྐྱང་ཚུ་ལུ་ཡང་ཕན་ཐོགས་ནི་ཨིན་མས། ཨིན་རུང་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ཐོ་བཀོད་འབད་དེ་ཡོད་པའི་ཞིང་ལཱ་འབད་མི་གི་སྡེ་ཚན་དང་མཉམ་ལས་ཚོགས་པ་ཚུ་ལུ་ཟླཝ་རེ་ནང་སི་ཀུ་ཝེར་ཕིཊ་རེ་ལུ་དངུལ་ཀྲམ་27་རེ་བཀལ་འོང་ཟེར་ཨིན་མས། དེ་བཟུམ་སྦེ་མི་ངོ་རྐྱང་ཚུ་ལུ་འབད་བ་ཅིན་སི་ཀུ་ཝེར་ཕིཊ་རེ་ལུ་དངུལ་ཀྲམ་42་རེ་བཀལ་ནི་གི་འཆར་གཞི་འདུག། ད་དབང་འདུས་རྫོང་ཁག་ནང་འབད་བ་ཅིན་ད་ལྟོ་ཧེ་མ་ཐོན་པའི་སྒང་ཨིན། ཏེ་ཐོནམ་ད་ལུ་ག་ར་གིས་གཅིག་ཁར་སྤུངས་སྦེ་འབདཝ་ད་ཏེ་གོང་ཚད་རན་ཏོག་ཏོ་མ་ཐོབ་པར་འབད་ཡི་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱིས་ཟླཝ་གཅིག་དེ་ཅིག་ང་བཅས་ཀྱིས་སོས་མཛོད་ཁང་ནང་བཙུགས་སྦེ་ད་ཤུལ་མ་གི་ནང་ལས་ཏེ་ཧེ་མ་མ་ཐོན་མི་གི་དུས་ཚོད་ནང་ལུ་ཏེ་ང་བཅས་ཀྱིས་ཏེ་ཚོང་འབྲེལ་ནང་ལུ་བཏོན་ཚུགས་པ་ཅིན་ཏེ་འདི་གིས་ཏེ་ཁེ་སང་འབོར་ཆེ་ཏོག་ཏོ་ཐོབ་ནི་གི་འོས་འབབ་ཨིན་ཟེར་ཞུ་ནི་ལགས། ལེ་ཤ་ཉ་ཤ་ཨིན་རུང་བྱ་ཤ་ཨིན་རུང་ཕག་ཤ་ཨིན་རུང་ཏེ་ཨ་ནི་ཚུ་ཨ་ཙི་འབོར་ཆེ་ཏོག་ཏོ་བཏོནམ་ད་ལུ་ཏེ་ནཱ་རོགས་ཤ་ཁང་འདི་ཚུ་ནང་ཏེ་ཁོང་ར་སོས་མཛོད་ཁང་ཏེ་ད་ཁེ་དྲོམ་དང་འདི་ཚུ་གནམ་མེད་ས་མེད་ལངམ་སྦེ་མེད། ཏེ་ད་ཨ་ཙི་དཀའ་ངལ་འདི་ཏེ་དུམ་གྲ་རེ་འདི་བྱུང་བྱུང་ས་ར་ཡོད་ཟེར་ཞུ་ནི་ལགས། ད་ད་ལས་ཕར་འབད་བ་ཅིན་འདི་ཏེ་ང་བཅས་ཀྱིས་ཡུན་རིངམོ་སྦེ་ཏེ་ནམ་དང་ནམ་དགོ་རུང་ཏེ་ང་བཅས་ཀྱིས་སོས་མཛོད་ཁང་ནང་བཙུགས་བཞག་འབད་ཞིནམ་ལས་ཏེ་ང་བཅས་མི་སེར་ཚུ་ལུ་ནམ་ཁག་ཆེཝ་ཅིག་ནམ་དགོཔ་ཅིག་ཏེ་བཏོན་ཆོག་ཆོག་སྦེ་ཨ་ནི་བཞག་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་ཅིག་འདུག་ཟེར་ཞུ་ནི་ལགས། སོས་མཛོད་ཁང་རྐྱབ་ཚར་ནི་འདི་ནད་ཡམས་ཀྱི་གནས་སྟངས་ལས་བརྟེན་ལོ་གཅིག་གི་ཕྱིས་སོཔ་ཨིནམ་ད་མཐུན་རྐྱེན་འདི་རྐྱབ་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་56བཏང་སྟེ་འདུག། ཏེ་སོས་མཛོད་ཁང་འདི་འབྲུག་བཟའ་སྤྱོད་ལས་འཛིན་གྱི་ལཱ་འབད་མི་ལྔ་དང་འཛིན་སྐྱོང་པ་གཅིག་བཙུགས་ཏེ་གཡོག་བཀོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ནད་ཡམས་འདི་ཐོན་པའི་དུས་ཚོད་ཁར་བཟོ་སྐྲུན་ལས་སྡེ་ནང་ཏེ་ལས་མི་མ་ལངམ་པའི་གི་དཀའ་ངལ་ཐོན་པའི་སྐབས་ན་གཞོན་ལེ་ཤ་ཅིག་གིས་ར་ཏེ་བཟོ་སྐྲུན་གྱི་ལཱ་ཚུ་འབད་ནི་འགོ་བཙུགས་ཡོདཔ་ཨིན། ཏེ་ད་རེས་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་སྟེ་ཟླཝ་གཉིས་ལང་དོ་ཡོད་རུང་ཏེ་ན་གཞོན་ལ་ལུ་ཅིག་གིས་བཟོ་སྐྲུན་ལས་སྡེ་ནང་ལཱ་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་པས། ཏེ་དེ་ཡང་གཞལམ་སྒང་རྫོང་ཁག་ནང་ལུ་ཏེ་མཐོ་རིམ་ཤེས་ཚད་དང་སློབ་རིམ་12པ་མཐར་འཁྱོལ་མི་ན་གཞོན་15་དེ་ཅིག་གིས་ཏེ་ཁོང་རའི་ལྕོགས་གྲུབ་དང་བསྟུན་རྫོང་ཁག་འདི་ནང་འཁོར་ལམ་རྩི་ནག་བཏང་དོ་ཡོདཔ་ཨིན་པས། ཨ་ནི་ན་གཞོན་སྡེ་ཚན་འདི་གིས་རྫོང་ཁག་འདི་ནང་འཁོར་ལམ་རྩི་ནག་བཏང་ནི་གི་ལཱ་ཚུ་འབད་དེ་ད་རེས་འབདཝ་ད་ལོ་གཉིས་ཡར་ལང་དོ་ཡོདཔ་ད་ད་རེས་ཁོང་ཆ་ཁྱབ་ཀྱིས་དབང་འདུས་སྒང་དང་གཞལམ་སྒང་གི་བར་ན་གཞུང་ལམ་འདི་རྩི་ནག་བཏང་ཨིན་མས། ཏེ་ཁོང་ཆ་ཁྱབ་ཀྱི་ལཱ་ཚུ་ཡང་དྲོ་པ་ཆུ་ཚོད་7ལས་འགོ་བཙུགས་ཏེ་ཕྱི་རུ་ཚུན་ཚོད་ར་འབད་དོ་ཡོདཔ་ལས་འཇམ་ཏོང་ཏོ་ཅིག་མེདཔ་ཨིན་མས། ཨ་རྟག་ཕྱིའི་ལས་མི་ཚུ་གིས་འབད་མི་འཁོར་ལམ་རྩི་ནག་བཏང་ནི་གི་ལཱ་འདི་ཁོང་ཆ་ཁྱབ་ཀྱི་དོན་ལུ་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཧེ་མ་བཟུམ་བླེག་ཊོབ་འབད་མ་མྱོང་མི་གི་ལཱ་ཡི་གི་ཡོན་ཏན་ཚུ་ཏེ་ད་ང་བཅས་ཀྱིས་འབད་རུང་ད་ཕྱི་རྒྱལ་ཁབ་ཀྱི་མི་ལཱ་ཁག་ལཱ་ཁག་སྦེ་ནཱ་འབག་སྦེ་ཁོང་ལུ་འབད་དགོཔ་མིན་འདུག། ཨ་ནི་འབད་ནི་འདི་གིས་ང་བཅས་ཀྱིས་ར་འབད་ཚུགས་ཟེར་ཞུ་ནི་ལགས། ཨ་ནི་ལོག་ཌའུན་གྱི་སྐབས་སུ་ལུ་མར་ཕྱི་ཁ་ལས་མི་འོང་ནི་མེད་པའི་སྐབས་སུ་ལུ་ང་བཅས་ར་འབྲུག་པའི་ཚུ་གིས་ར་བཏང་དགོ་པས་ལགས། དེ་འབདཝ་ལས་བརྟེན་ལོག་ཌའུན་གྱི་སྐབས་སུ་ལྷབ་ལྷབ་ཨིན་ལགས། དེ་ཚུ་ཟླཝ་གཅིག་དེ་ཅིག་ལཱ་འབད་ཞིནམ་ལས་དེ་ལས་ནཱ་འོང་ཞིནམ་ལས་ཏེ་ནཱ་སྦྱང་ཚུགས་ནུག་ལགས། ཉིནམ་རེ་འབད་བ་ཅིན་ཏེ་ང་བཅས་ལེ་བར་ཚུ་ལུ་ཏེ་1000ནི་སྦེ་གནང་དོ་ལགས། སྦྱིན་བདག་གིས། ཏེ་ང་ར་ལུ་འབད་བ་ཅིན་ད་ང་ར་བོ་ལེ་རོ་བཏང་སྦེ་ཨིན་པས་ལགས། ཏེ་ང་ར་ལུ་ཏེ་བོ་ལེ་རོ་ལུ་2.5ཨིན་ལགས། ཅིག་ཏེ་ལཱ་ཁག་ཟེར་མི་བཏང་མི་ལགས། ཀྲིག་ཀྲི་ཅིག་སྦེ་བྱུང་ལགས། ད་རེས་ཁོང་ཆ་ཁྱབ་ཀྱིས་ལཱ་འབད་སའི་བཟོ་སྐྲུན་ལས་སྡེ་འདི་གིས་འབྲུག་པའི་ན་གཞོན་སྡེ་ཚན་ཅིག་ལུ་ལཱ་གཡོག་གི་གོ་སྐབས་བྱིན་ཡོདཔ་ལས་ཁོང་ན་གཞོན་ཚུ་གིས་མཁས་མཆོག་ཚུ་གི་རྒྱབ་སྐྱོར་མ་དགོ་པར་རྩི་ནག་སླ་བསྲེ་ནི་གི་འཕྲུལ་ཆས་བརྩིས་ཏེ་གཞན་མི་འཕྲུལ་ཆས་ཚུ་ལག་ལེན་འཐབ་ཚུགསཔ་སྦེ་འགྱོ་སྟེ་འདུག། ད་ལྟོ་ཚུན་ཚོད་ཁོང་ཆ་ཁྱབ་ཀྱིས་རྫོང་ཁག་འདི་ནང་འཁོར་ལམ་ཀི་ལོ་མི་ཊར་100དེ་ཅིག་རྩི་ནག་བཏང་ཚར་ནུག། ཧེ་མ་འཁོར་འདི་ཚུ་ལུ་ཚར་གཅིག་བཏོན། བཏོན་ཞིནམ་ལས་ཏེ་ཚུར་ལས་ཚུར་ལས་བཏོན་མ་དགོ་པར་རོགས་ག་ར་དཔེ་ཆ་བལྟ་མི་ཨ་ལུ་ཙང་ཙ་འདུག་ཡོད་མི་འདི་ཚུ་ཚར་གཅིག་བཏོན་ཞིནམ་ལས་ཏེ་འཇམ་མས་ལགས། འཁོར་འདི་ཚུ་ཚར་གཅིག་སླབ་ཞིནམ་ལས་ཏེ་ཁོ་ཚུར་ལས་ཚུར་ལས་སླབ་མ་དགོ་པར་ཁོ་ར་འབད་ཚུགས་པས་ལགས། ག་ར་ག་ཅི་འབད་རུང་། ཏེ་རྫོང་ཁག་འདི་ནང་ཡོད་པའི་ཁག་འབག་དག་པ་ཅིག་གིས་སླབ་མི་ནང་ད་རེས་རིག་རྩལ་དང་ལྡན་པའི་ལས་མི་མ་ཐོབ་པའི་གནས་སྟངས་ནང་ཁོང་ན་གཞོན་ཚུ་ལུ་མཇུག་ལས་མཇུག་སུ་གོ་སྐབས་ལེགས་ཤོམ་འོང་ནི་མས་ཟེར་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ལ་ཁ་མཐོ་ས་ལས་ཕར་གའུ་དང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་མ་ཚད་ནངས་པ་བྱང་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་གཞིས་ཚུ་ལུ་འབད་བ་ཅིན་ཏེ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དགུ་པའི་23ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཏེ་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་24ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་བསྟན་སྲུང་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་ཉིནམ་གཉིས་ཀྱི་ཏེ་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་གི་ཤུལ་ལུ་ཏེ་ལས་རིམ་ནང་ལུ་འཕྲལ་ཁམས་ཕྱི་ཁ་ཐིམ་ཕུག་ལུ་ཏེ་རྒྱལ་འཛིན་ཐགས་རིས་སློབ་སྡེ་གིས་རི་མོའི་འགྲེམས་སྟོན་འགོ་འདྲེན་འཐབ་ཡོད་མི་གི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏུད་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏུད་དངུལ་ཀྲམ་855སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84པ་གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི། ཨ་ཇན་ཏ། ཨི་ལོ་ར་དེ་ལས་ཏཱཇ་མ་ཧལ་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་དགུ་པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་CSIགོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་ཀླད་ཀོར་ཀླད་ཀོར་ཀླད་ཀོར་12716་0093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་2033433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་དབྱངས་1580དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58གྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856502དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་1300གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མང་དྲགས་སི་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨའུ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་ཕུ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2གི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཅན་ཀུན་ལ་སྙོམས་པའི་བཅོམ་ལྡན་འདས། སོན་བཟང་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་མིང་གི་ལྷ། བཻ་ཌཱུརྱའི་འོད་ལ་ཕྱག་འཚལ་ལོ། རེས་ཐིམ་ཕུག་རྒྱལ་འཛིན་ཐ་རི་སློབ་སྡེ་ནང་ལུ་སྦེ་རང་ལུགས་ཀྱི་ཐོག་ལས་ས་གཏེར་དང་སྔོ་ཤིང་ལས་བརྟེན་བཟོ་ཡོད་མི་ཚོན་ལག་ལེན་འཐབ་སྟེ་རི་མོ་ཁག་30་དེ་ཅིག་བྲིས་ཡོད་མི་ཚུ་འགྲེམས་སྟོན་འབད་བའི་བསྒང་ཡོདཔ་ཨིན། རི་མོ་ཚུ་ཡང་རི་མོ་མཁན་དཔལ་འབྱོར་རྡོ་རྗེ་དང་རིག་འཛིན་རྡོ་རྗེ་གཉིས་ཀྱིས་སྦེ་བྲིས་ཡོདཔ་ཨིན་མས། དཔལ་འབྱོར་རྡོ་རྗེ་གིས་འབད་བ་ཅིན་Green Pigment Art ཟེར་མི་རི་མོ་ཁང་གཞི་བཙུགས་འབད་དེ་ཡོདཔ་ད་ཁོ་གི་རི་མོ་ཚུ་ཡང་སྔོ་ཤིང་ལས་ཐོན་པའི་ཚོན་ཚུ་རྐྱངམ་ཅིག་ལག་ལེན་འཐབ་སྟེ་ད་རེས་འབདཝ་ད་ལོ་ངོ་དྲུག་དེ་ཅིག་སོང་སྟེ་ཡོདཔ་ཨིན། ཏེ་འདི་དང་གཅིག་ཁར་སྔོ་ཤིང་ལས་བརྟེན་པའི་ཚོན་གྱི་རིགས་ནང་ལུ་ཞིབ་འཚོལ་ཚུ་ཡང་འབད་དོ་ཡོདཔ་ཨིནམ་ད་ད་རེས་འབད་བའི་སྒང་ལས་རྫོང་ཁག་15་དེ་ཅིག་ནང་ལུ་བཀོ་ཚར་ཏེ་ཡོདཔ་ཨིན་མས། ད་རུང་ཁོ་གིས་ཐེངས་ཁམས་ཅིག་ཁར་བེལ་ཇི་ཡམ་ལུ་སོང་སྟེ་ཁོ་ར་གིས་བྲིས་ཡོད་མི་རི་མོ་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་དེ་བཟུམ་གྱི་འགྲེམས་སྟོན་འབད་མི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་དེ་གིས་རྒྱལ་སྤྱིའི་གནས་ཚད་ནང་ལུ་འབྲུག་པའི་ས་གཏེར་དང་སྔོ་ཤིང་ལས་བརྟེན་ཚོན་ལག་ལེན་འཐབ་སྟེ་ཡོད་མི་རི་མོ་མཁས་མི་ཚུ་གི་སྐོར་ལས་སྟོན་ཚུགས་དོ་ཡོདཔ་མ་ཚད་ཚོང་གི་ལཱ་འདི་ཡང་དར་ཁྱབ་བཏང་ཚུགས་དོ་ཡོདཔ་ཨིནམ་ད་རི་མོ་འབྲི་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ཡང་སེམས་ཤུགས་ཚུ་བྱིན་ཚུགས་པས་ཟེར་བཤད་ཅི། ང་རའི་ཁ་ཐུག་ལས་གཙོ་བོ་ཅིག་ག་ཅི་ལུ་བཏོན་ཡི་ཟེར་བ་ཅིན་ཏེ་ཤིང་གི་ནང་ལས་སྦེ་བཏོན་ནི་གི་ཏེ་ཤིང་གི་འདབ་མ་དང་ཤིང་གི་པགས་ཀོ་ནང་ལས་སྦེ་ཚོན་འདི་ཚུ་ཞིབ་འཚོལ་འབད་ནི་གི་དོན་ལུ་ཏེ་ལོ་ངོ་10་ཐམ་དེ་ཅིག་ཏེ་འདི་ནང་ལུ་སྦེ་ར་ལག་ལེན་འཐབ་སྟེ་ཞུ་ནི་ལགས། ཨ་ནི་འདི་ད་ཞིབ་འཚོལ་འབད་འགོ་བཙུགས་འབདཝ་ད་ལུ་ཏེ་ད་ཤིང་གི་ཁ་ཐུག་ལས་ཧེ་མ་འགོ་དང་པ་ལག་ལེན་འཐབ་པའི་སྒང་ལས་ཏེ་ཞིབ་འཚོལ་འབད་བའི་སྒང་ལས་ཏེ་ད་གནམ་མེད་ས་མེད་ཚོན་ཡང་ཐོབ་མ་ཚུགས་ལགས། ཏེ་ལཱ་ཁག་བཏང་ཡི་ལགས། ད་ཞིབ་འཚོལ་འབད་འབད་ར་ལོ་ངོ་དགུ་དེ་ཅིག་འགྱོ། ད་འདི་ནང་ལུ་རང་གིས་ཏེ་ཤིང་ག་ཏེ་ལས་ཐོབ་དོ་ག་ཏེ་ཚོན་ག་ཅི་ནང་ཤིང་ག་ཅི་གིས་ཐོན་དོ་ག་ག་ར་བདག་འཛིན་པའི་སྒང་ལས་ཏེ་ད་ང་བཅས་ཀྱི་ནང་ལུ་རྒྱུ་ཆ་ནང་ལུ་ཏེ་ད་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མི་ཐོན་མས་ཞུ་ནི་ལགས། ད་རང་ག་ཅི་དགོཔ་ཅིག་ཚོན་ནང་ལུ་ད་ཚོན་དམརཔོ་བཟུམ་ཅིག་དགོ་པ་ཅིན་ཨ་ནི་ཚོན་དམརཔོ་གི་ཤིང་ད་ཨ་ནཱ་ཡོད་ཟེར་མི་ཅིག་ཧ་གོ་ཞིནམ་ལས་ད་རུང་རང་གིས་སླབ་ཅི་རུང་ཏེ་ཕར་ང་བཅས་ར་གི་མི་སེར་སོ་ནམ་པ་དང་ཏེ་ད་ཁག་འབག་གི་ང་བཅས་གྲོང་སྡེ་ནགས་ཚལ་འདི་ཚུ་གི་ཁ་ཐུག་ལས་ད་རུང་ཏེ་ང་བཅས་ཧེ་མ་ར་འབྲེལ་བ་འཐབ་སྦེ་ལགས། ཨ་ནི་ཚུ་གི་ཁ་ཐུག་ལས་ཤ་ར་ར་སྦེ་བཀལ་ནི་ཡོད་ཟེར་ཞུ་ནི། ག་དེ་སྦེ་ཡོད་ལགས། ཤིང་འདི་ཚུ་ནཱ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་རེས་ནཱ་གིས་ཚོན་བཏང་ནི་གི་དོན་ལས་དམརཔོ་ཅིག་དགོ་པས། ཚོས་གཞི་འདི་དམརཔོ་ཅིག་དགོ་པས། ཚོས་གཞི་འདི་ལྷནམ་ཅིག་དགོ་པས། ཏེ་ལི་ཝང་ཅིག་དགོ་པས་ཟེར་བ་ཅིན་འདི་ཚུ་ག་དེ་སྦེ་ག་དེ་སྦེ་ཐོབ་ཚུགས་པས། ག་དེ་སྦེ་འོངམ་སྨོ་ལགས། འདི་ཚུ་ཤིང་འབད་བ་ཅིན་ག་ཅི་བཟུམ་ནང་ལས་འོངམ་ཨིན་ན། ག་ཏེ་ནང་ལས་ཐོནམ་ཨིན་ན། འདི་ཚུ་གི་ཨ་ནི་ཅིག་སླབ་གནང་མས། ད་སྤྱིར་བཏང་ང་བཅས་ཀྱིས་ད་ཚོན་འདི་ཚུ་ཨ་ནི་ཤིང་འདི་ཚུ་ཞིབ་འཚོལ་འབད་བའི་སྒང་ལུ་ཡང་ང་བཅས་ཀྱིས་ས་གོ་གཅིག་ནང་ལས་འདི་ཐོབ་པར་ལཱ་ཁག་འདུག་ལགས། ད་ག་དེ་སྦེ་སྨོ་ཟེར་བ་ཅིན་ཏེ་དང་པ་ས་གོ་གཅིག་མེན་པར་ད་ས་གོ་གི་ཁེ་ཕན་ས་གོ་གི་ནང་ལུ་ཡང་འཁྲིལ་སྦེ་འགྱོཝ་མས་ལགས། གཅིག་ང་བཅས་ར་གི་ད་ས་གི་འདོད་རྔམ་དང་བསྟུན་ལགས། ཏེ་ས་གོ་སོ་སོ་ཏེ་ང་བཅས་ཀྱི་ད་དཔྱེ་འབད་བ་ཅིན་ཏེ་ད་ས་གོ་མཐོ་ས་དང་མཐོ་དམན་དེ་ལས་ཨ་ནི་ཚུ་གི་ནང་ལུ་ཡང་ཁྱད་པར་ཅིག་ཆགས་མས་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ད་དྲོད་གཤེར་གྱི་ཚད་གཞི་ནང་ལུ་ཡང་བལྟ་དགོ་པས་ལགས། ཨ་ནི་འབདཝ་ད་ལུ་ད་ང་གིས་ད་ག་ར་ཞུ་བ་འདི་ད་ཞུ་དེ་མེད་ས་ལགས། ད་རྣམ་པ་གསུམ་དེ་ཅིག་ཐད་ཁར་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་སྟག་ཀོ་ཤིང་སླབ་མས་ལགས། དེ་ལས་རྩི་ཟེར་ཨིན་ལགས་ང་བཅས་ཀྱི། ད་ཨ་ནི་རྩི་དང་སྟག་ཀོ་ཤིང་ནང་ལས་ཚུར་ཐོན་པ་ཅིན་འདི་ད་ང་བཅས་ར་གི་ཏེ་ས་གོ་གཅིག་ད་ས་གོ་ག་ར་ནང་ལས་རྩི་ཐོབ་མས་ལགས། ཨ་ནི་འབདཝ་ད་ལུ་ས་གོ་ག་ར་ནང་ལས་ཐོབ་མི་རྩི་འདི་གིས་ག་ར་ཚོན་ཅོག་འཐདཔ་ཐོན་འོང་ག་ཟེར་བ་ཅིན་ཨ་ནི་ཡང་ལཱ་ཁག་འདུག་ལགས། ཏེ་ང་བཅས་ཀྱིས་ས་གོ་འདི་ཚུ་ངོས་འཛིན་འབད་འདི་ནང་ལུ་ད་ས་གོ་ཨ་ནི་ནང་ལས་བསྡུ་བ་ཅིན་ཚོན་ལེགས་ཤོམ་ཨ་ནཱ་ལས་ཐོནམ་མས། འདི་ཚུ་ཏེ་རྩི་འབད་བ་ཅིན་ཨ་ནི་བཟུམ་ཅིག་ཐོནམ་མས་ཟེར་མི་ཅིག། ད་ང་བཅས་ཀྱི་ད་སྟག་ཀོ་ཤིང་འབད་བ་ཅིན་འདི་ང་བཅས་ཀྱི་ད་ཨ་ཙི་གནགཔོ་ཚམ་སུ་སྦེ་ཐོན་ནི་ལགས། ཨ་ནི་ཚུ་ག་དེ་སྦེ་ཐོནམ་མས་ག། ཏེ་འདི་ནང་ལུ་ད་ང་བཅས་ཀྱིས་ཤིང་འདབ་མ་གཅིག་ནང་ལས་སྦེ་ཞིབ་འཚོལ་འབད་དེ་འབད་བ་ཅིན་འདི་གིས་མི་བཏུབ་པས་ལགས། ད་ཤིང་ནང་ལུ་ཏེ་ཤིང་གི་རྒྱུ་ཏེ་འགོ་དང་པ་ཞིབ་འཚོལ་འབད་བའི་སྒང་ལས་ང་བཅས་ཀྱིས་ཤིང་གི་འདབ་མ་ཤིང་གི་པགས་ཀོ་ཤིང་གི་ར་ཏོ་ག་ར་ནང་ལས་ཏེ་ཚོན་འདི་ཚུ་བཟོ། ཏེ་སྤྱིར་བཏང་ངོ་མ་ཚོན་ཁ་དོག་ག་ཅི་བྱིན་དོ་ག་ཨ་ནི་ཚུ་ཡང་ཞིབ་འཚོལ་འབད་འབདཝ་ཨིན་ཞུ་དོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཚོན་གྱི་ཁ་ཐུག་ལས་ད་ཚོན་ཤིང་ག་ར་གི་ཐོག་ལས་རེ་རེ་སྦེ་ཞུ་བ་གི་ཞུ་བ་མིན་འདུག། ཏེ་ཨིན་ཏེ་ར་འབད་རུང་ར་ད་རྣམ་པ་གཉིས་གསུམ་དེ་ཞུ་བ་ཅིན་ཨ་ནི་བཟུམ་ཅིག་ཏེ་དཀའ་ངལ་འདུག་ཟེར་ཞུ་ནི་ལགས། ད་ཚོན་རྣམ་པ་སྣ་ཚོགས་དགོ་མི་འདི་ཚུ་ག་ར་ད་ད་རིས་ང་བཅས་ར་རང་བཞིན་ལས་བརྟེན་པའི་གི་ད་དེ་ལས་མ་པ་ནཱ་འབད་བ་ཅིན་ད་རིས་ཤིང་ཆས་གུ་མང་ཤོས་ཅིག་འདི་ནང་ལུ་འདབ་མ་གུ་ལས་མར་དེ་སྦེ་ཞིབ་འཚོལ་འདི་ཚུ་མཛད་སྦེ་འབད་དོ་ཨིན་མས། ཏེ་ཨ་ནི་འབདཝ་ད་ལུ་རང་དགོ་མི་གི་ཚོས་གཞི་འདི་ཚུ་ཚོན་འདི་ཚུ་ག་ར་འདི་ནང་ལས་ཐོབ་ཚུགས་པས་ག་ལགས། ང་བཅས་འབྲུག་རྒྱལ་ཁབ་ནང་ལས་ག་ར་ཤིང་ཆས་ཀྱི་རིགས་འབད་རུང་འདྲ་འདི་ཚུ་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་སྤྱིར་བཏང་ང་བཅས་ཀྱིས་ད་ཤིང་ག་ར་ཞིབ་འཚོལ་འབད་ལྟ་ད་ལུ་མ་པ་སྤྱིར་བཏང་ཤིང་ག་ར་གི་ཚོན་ཁ་དོག་གཅིག་ཙམ་སྦེ་བྱིནམ་མས་ལགས། དེ་འབདཝ་ད་ལུ་རང་ལུ་མཁོ་འདོད་ཡོད་མི་རང་ལུ་དགོ་མི་གི་ཚོན་འདི་ཏེ་ད་རྣམ་པ་ག་ར་ཚངམ་སྦེ་ཐོབ་པས་ཞུ་ནི་ཨིན་ལགས། ཏེ་ད་ད་ལྟོ་ང་བཅས་ཀྱི་རྫོང་ཁག་ད་ ང་ར་ལུ་ད་ལྟོ་ཚུན་ཚོད་རྒྱབ་སྐྱོར་གཟིགས་གནང་མི་ལགས། དང་པ་ང་བཅས་ར་གི་འབྲུག་སྤྱི་ཚོགས་ལགས། བྷུ་ཊཱན་ཕའུན་ཌེ་ཤཱན་ལགས། དེ་ལས་ལྷན་ཁག་ལགས། དེ་ལས་ཏེ་བསྟན་རྒྱས་ལྷན་ཁག། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ར་གི་འབྲུག་བཟོ་ཡར་རྒྱས་ལས་ཚབ་ལགས། ཨེ་པིག་ཟེར་ཞུ་ཡི་ལགས། ཏེ་བློ་ལྡན་ཕའུན་ཌེ་ཤཱན་ལགས། བློ་ལྡན་ཕའུན་ཌེ་ཤཱན་གྱི་ཁ་ཐུག་ལས་ད་མ་བཏུབ་བཏུབ་རྒྱབ་སྐྱོར་མཛད། ཏེ་འདི་ནང་དོན་ནི་ལས་ཏེ་ང་ར་ལུ་བསླབ་སྟོན་དང་ལམ་སྟོན་གནང་མི་ཏེ་ད་སློབ་དཔོན་ཚེ་དབང་བསྟན་འཛིན་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་ཨ་ནེམ་ཅིག་མཛད། དེ་ལས་ད་རྒྱུ་ཅ་ཆས་འདི་ཚུ་ག་ཅི་འབག་འོང་སྟེ་འབད་རུང་ར་འདི་ར་མི་སེར་སོ་ནམ་པ་དང་ཏེ་གྲོང་སྡེ་ནགས་ཚལ་གྱི་ནང་ལུ་ལཱ་ཕྱག་ལཱ་མཛད་གནང་མི་ཏེ་ང་ར་གི་ཆ་རོགས་དང་ཏེ་ང་ར་གི་སྤུན་ཆ་འདི་ཚུ་གིས་རྒྱབ་སྐྱོར་མཛད་ཞིནམ་ལས་ཏེ་འགྲེམས་སྟོན་ཨ་ནེམ་ཅིག་སྟོན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་འགྲེམས་སྟོན་སྟོན་ས་གི་ས་གོ་འདི་ཡང་ཏེ་རྒྱལ་ཡོངས་ཐག་རིང་སློབ་སྡེ་ནང་ལས་ཏེ་གོ་སྐབས་ཅིག་ས་གོ་ལེགས་ཤོམ་ཅིག་གནང་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་ཏེ་འགྲེམས་སྟོན་ལེགས་ཤོམ་འགྱོ་མི་འདི་ཏེ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཕྱག་ལཱ་མཛད། ཏེ་ང་ལུ་རྒྱབ་སྐྱོར་ཨ་ནེམ་ཅིག་གནང་མི་འདི་གིས་ཏེ་ང་ར་གི་ལཱ་འདི་ཏེ་དངོས་མཐོང་སྦེ་ར་ཏེ་ལཱ་གྲུབ་འབྲས་སྟོན་ནི་གི་གོ་སྐབས་ཅིག་ཐོབ་མི་འདི་ལུ་ཏེ་ག་ར་ལུ་རྒྱབ་སྐྱོར་མཛད་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ད་རིས་འགྲེམས་སྟོན་ཁང་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་གིས་སྒོ་འབྱེད་མཛད་གནང་ཡོདཔ་ཨིནམ་ད་འདི་ནང་ལུ་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཅིག་ཡང་ཕྱག་བྲིས་གནང་ཡོདཔ་ཨིན། ད་ང་བཅས་ཀྱི་ཚོན་འདི་ཡང་ང་བཅས་འབྲུག་རྒྱལ་ཁབ་ནང་ལས་བཏོན། ཏེ་ད་རས་གཞི་འདི་ཡང་ང་བཅས་ཀྱི་ད་ཁ་ཤ་འདི་ཡང་ང་བཅས་ནཱ་འབྲུག་རྒྱལ་ཁབ་ནང་ལས་ར་བཟོ་མི་འདི་ལག་ལེན་འཐབ་དགོ་པས་ཟེར་མནོ་བསམ་བཏང་སྟེ་ར་འདི་ལགས། ད་ད་རིས་འགྲེམས་སྟོན་ཁང་ནང་ལུ་ང་བཅས་ར་གིས་འདི་ཅིག་སྤྲོ་བ་ཆེ་ཏོག་ཏོ་ཏེ་རང་ལུ་སེམས་ལུ་དགའ་བ་དང་སྤྲོ་བ་འབྱུང་མི་གི་འབྱུང་ཚུགས་པའི་གི་ཏེ་ལཱ་ཅིག་ག་ཅི་འབད་ཚུགས་ཅི་ཟེར་བ་ཅིན་ཏེ་ད་འགོ་ཐོག་དང་པ་ཏེ་ང་བཅས་ར་གཉེན་ཉེ་འབྲེལ་བ་ང་བཅས་ར་ཕམ་འདི་ཚུ་གི་སྒང་ལས་ར་ལག་ལེན་འཐབ་སྦེ་སྡོད་ནུག་ལགས། བར་སྐབས་ཅིག་ལས་ང་བཅས་ར་གིས་འདི་ཉམས་ཞིནམ་ལས་ད་ང་བཅས་ར་གིས་ལོག་འགོ་བཙུགས་དགོ་པས་ཟེར་མནོ་བསམ་བཏང་མི་འདི་ད་རིས་ཏེ་ང་བཅས་ར་གི་རེ་བ་འདི་བསྐང་ཚུགས་ཅི་ཟེར་ཞུ་ནི་ལགས། རེ་བ་བསྐང་བ་གི་ཐབས་བསྐང་བ་གིས་མ་ཚད་འདི་ནང་དོན་ནི་ལས་ང་བཅས་ར་གི་ད་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ཁ་ཐུག་ལས་ཏེ་རོགས་ང་བཅས་ར་གི་ད་བཟོ་ཆ་ནང་ལས་ཐོན་མི་གི་སྐྱིབས་འདི་བཟོ་ཆ་ནང་ལས་ཐོན་མི་གི་ལག་ལེན་འཐབ་ཞིནམ་ལས་འདི་ནང་ལུ་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་ང་བཅས་ར་གི་ཏེ་ན་བཟའ་འདི་ཚུ་ག་དེ་སྦེ་འཐག་དོ་ག་ཨ་ནི་བཟུམ་སྦེ་འཐག་ཞིནམ་ལས་ཏེ་ང་བཅས་ར་གི་འཐག་ཤིང་ནང་ལུ་སྦེ་འཐག་ཞིནམ་ལས་བརྟེན་ཏེ་སྦེ་ད་ཁ་ཤ་འདི་གུ་ང་བཅས་ཀྱིས་ཏེ་ཚོན་ཅིག་ང་བཅས་ར་གིས་ཏེ་རྒྱལ་ཡུམ་མཆོག་གིས་གནང་སྟེ་ཞུ་ནི་ལགས། ད་ཚོན་མེན་ལགས། འདི་ལུ་པར་རིས་ར་བྲིས་པའི་ལགས། ད་པར་རིས་བྲིས་ཏེ་འབད་རུང་ར་ང་བཅས་ར་སྤྱིར་བཏང་ང་བཅས་རའི་ཁ་ཐུག་ལས་འབད་བ་ཅིན་འདི་ད་འདི་ནང་ལུ་པེན་སིལ་གྱིས་སྦེ་ད་པི་ཙི་གིས་སྦེ་བྲིས་ཏེ་དེ་ལས་རྐྱངམ་ཅིག་ཚོན་བཏང་པས་ལགས། ད་ང་བཅས་ར་རྒྱལ་ཡུམ་མཆོག་གིས་རོགས་ཏེ་ཕྲང་ཕྲང་ང་བཅས་ར་གིས་ཏེ་ད་ཅི་རེད་ཟེར་ང་བཅས་ར་གིས་འདི་ནང་ལུ་ཚོན་བཏང་ནི་གི་ལག་ལེན་འཐབ་མི་གི་འདི་གིས་ཏེ་ད་མ་རྒྱ་ཆེ་ཏོག་ཏོ་སྦེ་ཏེ་ང་བཅས་ར་གི་ཏེ་རེ་བ་བསྐང་ནི་གི་དོན་ལས་འདི་ནང་དོན་ནི་ལས་ད་རེས་ཀྱི་ཏེ་ད་འགོ་ཐོག་དང་པ་ང་བཅས་ར་གི་ཧེ་མ་ཉམས་མི་འདི་ཉམས་པ་སོར་ཆུད་འབད་ནི་གི་དོན་ལས་ཏེ་ད་རྒྱལ་ཡུམ་མཆོག་གིས་ད་པར་རིས་ཅིག་བྲིས་གནང་ཞིནམ་ལས་ང་བཅས་ར་གི་སེམས་ནང་ལུ་ཡང་ད་དགའ་བ་དང་སྤྲོ་བ་བྱུང་སྦེ་ཞུ་ནི་ལགས། ད་ཨ་ནི་འབད་བ་ཅིན་ཏེ་ང་བཅས་ར་གི་མི་སེར་ནང་ལུ་ཏེ་ད་བདག་འཛིན་འཐབ་འདི་ནང་དོན་ནི་ལས་ཏེ་ད་ལྟོ་ཚུན་ཚོད་ལག་ལེན་མ་འཐབ་མི་འདི་ལག་ལེན་འཐབ་ནི་གི་འགོ་བཙུགས་མི་འདི་ཏེ་ད་ང་བཅས་ར་གི་ཁ་ཐུག་ལས་སྤྲོ་བ་སྦོམ་སྦེ་ར་སྐྱེས་སྦེ་འདི་ང་བཅས་ར་གི་ཁ་ཐུག་ལས་ནོར་བུ་བཟུམ་ཅིག་སྦེ་ཏེ་ད་ང་བཅས་ར་གིས་བདག་འཛིན་འཐབ་འཐབ་ས་ར་བཞག་འོང་ཞུ་ནི་ལགས། ད་འབྲུག་མི་ཡོངས་ག་འོང་སྟེ་འབད་རུང་ར་མཇལ་ཁ་ཞུ་ནི་ཨ་ནི་ད་ག་ཨིནམ་ཅིག་སྦེ་བལྟ་དགོ་མནོ་སྟེ་འབད་རུང་ར་ཏེ་ནཱ་ལུ་བལྟ་བ་ཅིན་ང་བཅས་ར་གིས་འདི་བསྟན་ཆོག་ཆོག་སྦེ་ར་བཞག་འོང་ཞུ་ནི་ལགས། ལགས་སོ། ད་ད་རིས་ང་བཅས་ར་ནཱ་འགྲེམས་སྟོན་འབད་ས་གི་ས་ཁོངས་ནང་ལུ་ཅིག་ཏེ་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ཏེ་གཞན་ག་ར་ཁོ་ར་གིས་ཏེ་པར་རིས་དང་རི་མོ་འདི་ཚུ་བྲིས་ཏེ་གིས་སྦེ་ཏེ་ཁོ་ར་ཏེ་གནང་གནངམ་ཨིན་མས་ཟེར་ཞུ་ནི་ལགས། ད་རིས་ཅིག་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་འགྲེམས་སྟོན་ཁང་ནང་ལུ་ཏེ་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ནཱ་ལུ་ཏེ་བྱོན་ཏེ་གིས་སྦེ་ཏེ་ནཱ་ལུ་ཏེ་པར་རིས་འདི་ཚུ་ཡང་བྲིས་གནང་རི་མོ་འདི་ཚུ་ཡང་བཀོད་དེ་གིས་སྦེ་ཏེ་འདི་ཚུ་མ་འདྲཝ་ཅིག་སྦེ་ར་བཟོ་སྟེ་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་མཛད་དེ་གིས་སྦེ་འདུག། འདི་ཚུ་ཏེ་ད་རིས་ནཱ་འགྲེམས་སྟོན་ཁང་ནང་ལུ་མཇལ་མི་འདི་ཚུ་ནཱ་བྱོན་པ་ཅིན་འདི་ཚུ་ཡང་ཏེ་མཐོང་སྣང་འདི་ཚུ་ཏེ་ནཱ་མཇལ་ཚུགས་ནི་མས་ཟེར་ཞུ་ནི་ལགས། ལགས་ད་མཇུག་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་མཐོང་སྣང་ནང་ལུ་ད་འགྲེམས་སྟོན་འབད་ས་གི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ད་མེ་ཌི་སིན་བུདྡྷ་ཟེར་ཏེ་ང་བཅས་ར་སངས་རྒྱས་སྨན་ལྷ་ཅིག་ཁོང་གི་ཁ་ཐུག་ལས་འདི་ཚུ་ཡང་ཏེ་བྲིས་ཏེ་གིས་སྦེ་འདུག། ཨ་ནི་འབདཝ་ད་ལུ་ད་ཨ་ནི་ཡང་རྒྱུ་ཆ་འདི་ཚུ་ག་ར་ཏེ་ང་བཅས་ར་ཏེ་ནེ་ཅུ་རལ་པི་ལེནཊསི་ཟེར་ཏེ་ང་བཅས་ར་ཏེ་བཟོ་ཆ་ལས་བརྟེན་ཏེ་གིས་སྦེ་བཟོ་བཟོ་བའི་གི་ཏེ་འདི་ཚུ་སྦེ་ཏེ་པར་རིས་དང་ཏེ་འདི་ཚུ་ཡང་ག་ར་ང་བཅས་ར་ཏེ་རང་བཞིན་གྱི་ཚོན་འདི་ཚུ་གནང་མི་གི་ལོ་རྒྱུས་ཚུ་མས། ད་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ལགས། ཨ་ནི་ང་བཅས་ར་གི་ད་སྐུ་ཐང་བཟུམ་ཅིག་ཨིན་ལགས། ད་ང་བཅས་ད་ལྟོ་ང་བཅས་ར་གི་ཕྲེམ་ནང་བཙུགས་པའི་ད་ཏེ་སྐུ་ཐང་སྦེ་བརྩམ་པ་ཅིན་ཏེ་ད་བྱིན་རླབས་ཆེ་ཏོག་ཏོ་སྦེ་ར་འགྱོ་འོང་ཞུ་ནི་ལགས། ད་སྤྱིར་བཏང་ང་བཅས་ཀྱི་ཚོན་ད་འདི་སྐུ་འབད་བ་ཅིན་ཏེ་ང་བཅས་ར་སངས་རྒྱས་སྨན་བླ་ཟེར་ཨིན་ལགས། སངས་རྒྱས་སྨན་བླ་འདི་ནང་དོན་ནི་ལས་ད་རེས་ནངས་པ་ང་བཅས་ར་གི་བཟོ་ཆ་གི་འཐག་མི་གི་ནང་ལུ་ཏེ་བཏང་སྦེ་ཞུ་ནི་ལགས། ད་འདི་བཏང་དགོ་མི་འདི་ཡང་ཏེ་ང་བཅས་ར་ཧེ་མ་ང་བཅས་ར་གི་ཏེ་ལྷ་ཁང་གཉིས་གསུམ་དེ་ཅིག་ནང་ལུ་མཇལ་ཡི་ལགས། སྐུ་ཐང་དང་ལྡེབས་རིས་འདི་ཚུ་ཡང་མཇལ་ཡི་ལགས། ཨ་ནི་ཚུ་འབདཝ་ད་ལུ་ཨ་ནི་འདི་ཚུ་མཇལ་འབདཝ་ད་ལུ་ཏེ་ནཱ་ང་བཅས་ར་བཟོ་ཆ་གི་འཐག་མི་གི་ནང་ལུ་ རེ་ཞིག་ནང་ལུ་སྦེ་ཏེ་སྐུ་ཐང་བཏང་བ་ཅིན་འདི་ནང་ལུ་གནམ་མེད་ས་མེད་པི་ས་ཡོད་པ་ལུ་འདི་ཚོན་ཁ་དོག་ཡང་མ་ཡལ་བར་ཏེ་ཚོན་འདི་ཚུ་ཡང་ལེགས་ཤོམ་སྦེ་བཟུང་ཚུགས། འདི་ནང་དོན་ནི་ལས་ཏེ་རྒྱུ་འབད་དེ་འབད་རུང་ལེགས་ཤོམ་འབད་ནི་འདི་གིས་ཏེ་ང་བཅས་ར་གིས་མ་འདྲཝ་ཅིག་མཇལ་ཞིནམ་ལས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ང་ག་ཨིན་མི་འདི་ཚར་གཅིག་ལག་ལེན་འཐབ་དགོ་པས་ཟེར་མནོ་ཞིནམ་ལས་ཏེ་ཨ་ནི་སྐུ་ཐང་འདི་བཞེངས་པས་ཞུ་ནི་ཨིན་ལགས། ད་འདི་བཞེངས་དགོ་མི་གནད་དོན་འདི་ཡང་ད་ད་རེས་ནངས་པ་ང་བཅས་ར་གི་དུས་ཚུབ་དྲགས་ཏེ་ག་ར་ཏེ་ནད་ཡམས་མུ་གེ་འདི་ཚུ་ཐོན་མི་གི་དུས་བཟུམ་ཅིག་སྦེ་མཇལཝ་མས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ད་གཟུགས་ཁ་ལུ་ཏེ་ང་བཅས་ག་ཨིནམ་ཅིག་སྦེ་ཏེ་ང་བཅས་ར་གི་བཟོ་ཆ་གི་འཐག་མི་གི་སྒོ་འདི་གིས་འདི་འབད་རུང་ར་ང་བཅས་ར་གི་ནད་གཞི་འདི་ཚུ་དག་ནི་གི་ཏེ་འདི་ནུས་པ་འདི་ཚུ་ཡོད་ཟེར་ཨིན་ལགས། ད་ང་བཅས་ར་གི་བཟོ་ཆ་གི་འཐག་མི་གི་སྒོ་འདི་གིས་འབད་བ་ཅིན་དེ་བཟུམ་སྦེ་ད་འདི་ནང་ལུ་བཟོ་ཆ་གི་འཐག་མི་ནང་ལུ་ཏེ་སངས་རྒྱས་སྨན་བླ་འདི་བཞེངས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ལྟོ་ཚུན་ཚོད་ཏེ་ནད་ཡམས་མུ་གེ་འདི་ཚུ་ཐོན་འདི་ནང་ལུ་སྟབས་མ་བདེཝ་ཏེ་དཀའ་ངལ་འདི་ཚུ་ག་ཅི་ཐོན་ཏེ་འབད་རུང་ར་འདི་གིས་དག་ཚུགས་ནི་གི་དོན་ལས་ཏེ་མནོ་བསམ་ཅིག་བཏང་། འདི་ནང་དོན་ནི་ལས་ང་བཅས་ར་སྔར་ང་བཅས་ར་ཕམ་འདི་ཚུ་གིས་གང་ལུ་ལག་ལེན་འཐབ་མི་འདི་ཚུ་ད་ལེགས་ཤོམ་སྦེ་ད་རྒྱུན་མ་ཆད་པར་འབད་ཞིནམ་ལས་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ར་གིས་སྨོན་ལམ་འདི་ཚུ་བཏབ་སྦེ་ད་ང་བཅས་ར་འགོ་ཐོག་དང་པ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ལོག་སྟེ་ར་ང་བཅས་ར་གི་ཏེ་བཟོ་ཆ་གི་འཐག་མི་གི་ཏེ་རེ་ཞིག་འདི་གུ་ཏེ་ང་བཅས་ར་གི་ཚོན་འདི་འབྲུག་རྒྱལ་ཁབ་ནང་ལས་བཏོན་འབད་ཞིནམ་ལས་ཏེ་ད་བརྒྱ་ཆ་ལས་བརྒྱ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་མི་གི་ཏེ་ཐང་ཀ་སྦེ་ང་བཅས་ར་གིས་ཏེ་ངོས་ལེན་འབད་དེ་ཡོད་ཞུ་ནི་ཨིན་ལགས། ཏེ་འདི་ནང་ལུ་ང་བཅས་ར་གིས་ད་ཕྱི་ཁ་ལས་ནང་འདྲེན་འཐབ་པའི་གི་ཏེ་ཅ་ཆས་འདི་ཚུ་ཅིག་ཡང་མེད་ལགས། ཨ་ནི་འབདཝ་ད་ལུ་ཏེ་ད་ག་ར་གི་ཁ་ཐུག་ལས་ཏེ་ད་ཨ་ནི་བཟུམ་ཅིག་ང་ར་རྐྱངམ་ཅིག་མེན་ལགས། ད་ལས་ཕར་ག་གིས་ཕྱག་ལཱ་གནང་སྟེ་འབད་རུང་ར་ཏེ་ང་བཅས་འབྲུག་ནང་འཁོད་ནང་ལས་ཐོན་མི་གི་རྒྱུ་ཆས་འདི་ཚུ་ལག་ལེན་འཐབ་པ་ཅིན་ང་བཅས་ཀྱི་དཔལ་འབྱོར་གོང་འཕེལ་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་རང་བཞིན་ལས་བརྟེན་པའི་གི་ད་ང་བཅས་ར་གི་ཚོན་ཚུ་གི་སྐོར་ལས་ལོ་རྒྱུས་ཚུ་སླབ་སྦེ་འབདཝ་ད་ལུ་ཏེ་ད་ལྟོ་ག་ཅི་ག་ཅི་ར་འདུག་ཟེར་བ་ཅིན་ཏེ་ང་བཅས་ར་ས་ལས་བརྟེན་པའི་གི་ཚོན། རྡོ་ལས་བརྟེན་པའི་གི་ཚོན། དེ་ལས་ཤིང་ལས་བརྟེན་པའི་གི་ཚོན་འདི་ཚུ་རིགས་འདི་ཚུ་ནཱ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཁོང་གིས་ཏེ་བཟོ་དོ་ག་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལགས། འདིའི་སྐོར་ལས་ཅིག་གསུང་ནི་མས་ལགས། ཚོན་འདི་ཚུ་གི་སྐོར་ལས། ལགས་ལགས། ད་ང་བཅས་ཀྱི་ནང་ལུ་ཚོན་འབད་བ་ཅིན་ཨ་ནི་འབད་བ་ཅིན་འདི་ཏེ་ནཱ་ཨ་ནི་འབད་བ་ཅིན་ཤིང་གི་ཚོན་ཨིན་ཞུ་ནི་ལགས། ད་ཤིང་གི་ཚོན་ནང་ལུ་ཏེ་ང་བཅས་ཀྱི་ཤིང་ལྷམ་པ་ག་ཨིནམ་ཅིག་ཟེར་བ་ཅིན་འདི་མ་པ་ལྷམ་པ་འདི་ལེ་ཤ་ར་ཡོད་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱི་འགྲེམས་སྟོན་ནང་ལུ་སྦེ་ང་བཅས་ཀྱི་ད་ཤིང་འབད་བ་ཅིན་འདི་ད་སྟག་ཀོ་ཤིང་ནང་ལས་ཐོན་མི་དང་ཙོད་དེ་ལས་ང་བཅས་ཀྱི་ཙན་དན་ཤིང་དེ་ལས་ཨེ་ཏོ་མེ་ཏོ་ཤིང་ནང་ལས་ཐོན་མི་གི་ཚོན་ཙང་ཙང་ཡོད་ཞུ་ནི་ཨིན་ལགས། ད་ཚོན་འདི་ཚུ་ག་ར་ད་ཤིང་གི་རྒྱུ་ལེགས་ཤོམ་ཙང་ཙང་ནང་ལས་སྦེ་བཏོན་ཏེ་གི་ཚོན་ཨིན་ལགས། ད་ཨ་ནི་འབད་བ་ཅིན་འདི་ང་བཅས་ཀྱི་སྟག་ཀོ་ཤིང་ནང་ལས་ཐོན་མི་གི་ཚོན་ཨིན་ཞུ་ནི་ཨིན་ལགས། ད་ཨ་ནི་འབད་བ་ཅིན་ང་བཅས་ཀྱི་ཙོད་ནང་ལས་ཨིན་ལགས། ཏེ་ང་བཅས་ར་གི་རམ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རམ་ཟེར་མི་འདི་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་ཨིན་ཌི་གོ་ཟེར་སླབ་དེ་ལགས། ཨ་ནི་འབདཝ་ད་ལུ་རམ་ནང་ལས་ཐོན་མི་གི་ཚོན་ཨིན་ཞུ་ནི་ལགས། ད་སྤྱིར་བཏང་ང་བཅས་ནང་ལུ་ཚོན་ད་ལྷམ་པ་ག་ར་ང་བཅས་ར་གི་ཐང་ཀ་ནང་ལུ་ག་ར་འཚམས་སྦེ་བཟོ་བའི་ཞུ་ནི་ལགས། ཏེ་ད་ང་བཅས་ཀྱི་ད་ཤིང་གི་ནང་ལས་ཚོན་ཀ་ར་འདི་ཐོན་འོང་ག་ཟེར་བ་ཅིན་ཚོན་ཀ་ར་མི་ཐོན་མས་ལགས། ད་ཚོན་ཀ་ར་འདི་འབད་བ་ཅིན་ས་ནང་ལས་ཐོན་ནི་གི་ཚོན་ཨིན་ཞུ་ནི་ལགས། ཏེ་ང་བཅས་ཀྱིས་ཐང་ཀ་བཏངམ་ད་ལུ་ཏེ་ཀ་ར་འདི་ཏེ་ས་ཚོན་སྦེ་ལག་ལེན་འཐབ་དོ་ཞུ་ནི་ལགས། ཏེ་ད་ཨ་ནི་འབད་བ་ཅིན་ང་བཅས་ཀྱི་རྡོ་ཚོན་ཨིན་ལགས། ད་རྡོ་འདི་ཚུ་ག་ར་ང་བཅས་ར་གིས་ད་ཕྱི་ཁ་ལས་ནང་འདྲེན་འཐབ་འཐབ་ཀྱི་རྡོ་ཅིག་ཡང་མེད་ལགས། ཏེ་ང་ར་གི་ཆ་རོགས་རིག་འཛིན་རྡོ་རྗེ་གི་ཁ་ཐུག་ལས་རོགས་ག་ར་རོགས་ང་བཅས་འབྲུག་ནང་འཁོད་ནང་ལས་ཏེ་འབྲུག་གི་རྫོང་ཁག་20་དེ་ཅིག་སྐོར་ར་རྐྱབ། འདི་ནང་ལས་ཚོན་འདི་ཚུ་རྡོ་འདི་ཚུ་བསྡུ་ལེན་འབད། ཏེ་ད་རྡོ་འདི་ཚུ་བསྡུ་ལེན་འབདཝ་ད་ལུ་ཡང་ང་བཅས་ཀྱིས་ད་འཐུ་འཐུ་ར་འབད་ཞིནམ་ལས་ཚར་གཅིག་བསྡུ་འབད་ཞིནམ་ལས་ད་མ་པ་ལས་མ་མེད་པའི་རྡོ་མེན་པར་འབད་ཞིནམ་ལས་སྤྱིར་བཏང་ང་བཅས་ར་གི་ལོ་ངོ་20་ཨ་ནེམ་ཅིག་ནང་ལུ་ད་ཨ་ནེམ་ཅིག་ཚུན་ཚོད་ལང་ནི་མས་ཟེར་བའི་མནོ་བསམ་བཏང་མི་གི་རྡོ་འདི་ཙང་ཙང་ར་ཨིན་ཞུ་ནི་ལགས། ཨ་ནི་རྡོ་འདི་ཚུ་ག་ར་ང་བཅས་ར་གི་རྫོང་འབྲུག་རྒྱལ་ཁབ་འབྲུག་ནང་འཁོད་ནང་ལས་ར་ཐོན། འདི་ནང་ལུ་ཚོན་འདི་ཚུ་ག་ར་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་དོ་ག་ཨ་ནི་ལག་ལེན་འཐབ་སྦེ་བཟོ་ཞིནམ་ལས་ཏེ་ད་ཐང་ཀ་འདི་ཚུ་ག་ར་སྐུ་ཐང་འདི་ཚུ་ག་ར་ཏེ་རྡོ་ཚོན་ཙང་ཙང་ལག་ལེན་འཐབ་སྦེ་ཏེ་འགྲེམས་སྟོན་ནང་ལུ་འགྲེམས་སྟོན་ཁང་ནང་ལུ་བཙུགས་པས་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ང་བཅས་ར་ཏེ་ས་གཏེར་དང་རྡོ་གཏེར་དེ་ལས་ང་བཅས་ར་ཤིང་ལས་བཟོ་བཟོ་བའི་གི་ཚོན་འདི་ཚུ་ཐོན་སྦེ་འབདཝ་ད་ལུ་འདི་ཚུ་བསགས་བཞག་ཚུགས་པས་ལགས། ཡང་ཅིན་ཕར་ལས་ལེནམ་ཅིག་ར་འདི་ཚུ་དེ་ལས་པར་རིས་འབྲི་ནི་དང་རི་མོ་བཀོད་ནི་འདི་ཚུ་འགོ་བཙུགས་ག། ཡང་ཅིན་འདི་ཚུ་ལོ་ལོ་སྦེ་ར་བསགས་བཞག་ནི་གི་དུས་ཚོད་འདི་ཚུ་ག་དེ་སྦེ་དགོ་འོང་ག། ག་དེ་སྦེ་འབད་དགོཔ་ལགས་ཨ་ནི་ཚུ་ལགས། ད་ང་བཅས་ཀྱི་ནང་ལུ་ཏེ་ད་ཚོན་འདི་ཚུ་ད་ལྟོ་བཟོ་ལག་ལེན་འདི་ཚུ་འཐབ་འཐབ་འབདཝ་ད་ལུ་ཏེ་ང་བཅས་ར་གི་ད་འདི་ནང་ལུ་རྒྱུ་ཆ་ར་ཡོད་ཞིནམ་ལས་ཏེ་རྒྱུ་ཆ་འདི་ག་དེམ་ཅིག་ལོ་200 300 བཞག་སྟེ་འབད་རུང་ར་ང་བཅས་རྡོ་དང་ཤིང་ལུ་ཏེ་མེདཔ་འགྱོ་ནི་ཟེར་མེད་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་རང་བཞིན་ལས་ཐོན་པའི་ཚོན་འབད་ནི་འདི་གིས་ཚོན་བཟོ་ཞིནམ་ལས་ཡང་ང་བཅས་ར་གིས་ད་ཧོད་ཅིག་ནང་ལུ་བརྡེག་བཞག་པ་ཅིན་འདི་ཚོན་གྱིས་ཏེ་ང་བཅས་ར་གིས་ལག་ལེན་མ་འཐབ་ཚུན་ཚོད་བཞག། འདི་ལག་ལེན་འཐབ་པའི་སྒང་ལས་འདི་རུང་ཚོན་ཁ་དོག་འདི་ཅོག་འཐདཔ་སྦེ་ར་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་འདི་ནང་ལུ་ལག་ལེན་འཐབ་ད་ལུ་འཐབ་སྟེ་མ་འཐབ་སྟེ་འབད་རུང་ར་འདི་ནང་ལུ་ཆུ་འདི་ཚུ་བླུགས་བཞག། ང་བཅས་ར་གིས་ག་དེ་སྦེ་བཞགཔ་ཅིག་ཏེ་ཚོན་ལུ་འགྱུར་བ་མེད་ཞུ་ནི་ལགས། ག་ར་གཙང་ཏོག་ཏོ་སྦེ་ཏེ་སྔར་ག་ཨིནམ་སྦེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་རང་བཞིན་ ཤིང་ལས་ཐོན་མི་གི་ཚོན་འདི་རུང་ཁྱད་པར་ཅིག་ཨ་ནི་ཨིན་ཟེར་ཞུ་ནི་ལགས། འདི་ནང་ལུ་འདི་རུང་ཏེ་ང་བཅས་ཁ་དོག་ཅིག་ཕར་བཞག་ལགས། ད་འདི་ནང་ལུ་རྫས་སྦྱོར་ལ་སོགས་ཨ་ནི་ནང་འདྲེན་འཐབ་པའི་གི་ཚོན་འདི་ཚུ་འབད་བ་ཅིན་ཏེ་ཁ་དོག་སོགས་འདི་ནང་ལུ་ཏེ་དུས་ཡུན་ཅིག་ཡོད་ལགས། ཁོང་གིས་ད་དུས་ཚོད་ཨ་ནེམ་ཅིག་ནང་ལུ་མེདཔ་འགྱོ་འོང་ཟེར། ད་ཨ་ནི་བཟུམ་འདི་ཚུ་དུས་ཚོད་འདི་ཚུ་ག་ཅི་ཡང་མེད་ཟེར་ཞུ་ནི་ལགས། ག་ར་ང་བཅས་ར་གིས་ཏེ་ནམ་དགོཔ་ཅིག་ལག་ལེན་འཐབ་ཆོག་ཆོག་ཏེ་ག་དེམ་ཅིག་ཚུན་ཚོད་བཞགཔ་ཅིག་ཏེ་འདི་ནང་ལུ་ཏེ་ཡུན་བརྟན་སྦེ་གནས་ཚུགས་པའི་གི་ཚོན་ཅིག་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་རིས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་3གནམ་ལོ་2023ཚུན་ཚོད་མི་མང་གི་དོན་ལས་སྒོ་ཕྱེ་སྟེ་བཞག་ནི་ཨིནམ་ད་རྒྱལ་འཛིན་ཐག་རིང་སློབ་སྡེ་ནང་ལས་འགོ་འདྲེན་འཐབ་མི་ཚུ་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་གྱི་འགྲེམས་སྟོན་འདི་གིས་རྒྱལ་ཁབ་ནང་འཁོད་ཀྱི་རི་མོ་དང་སྒྱུ་རྩལ་མཁནམ་ཚུ་ལུ་རྒྱབ་སྐྱོར་དང་སེམས་ཤུགས་དེ་ལས་འགྲེམས་སྟོན་འབད་ནིའི་གོ་སྐབས་ཚུ་བྱིན་ནི་ལུ་དམིགས་ཏེ་ཨིན་ཟེར་བཤད་ཅི། ཨེ་བི་ཊ་ར་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000 སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་དངུལ་ཀྲམ་85000 སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84པ་གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི། ཨ་ཇན་ཏ། ཨི་ལོ་ར་དེ་ལས་ཏཱཇ་མ་ཧལ་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་9པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299 ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་ཀླད་ཀོར་ཀླད་ཀོར་ཀླད་ཀོར་127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203333412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་ཀླད་ཀོར་1001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856562དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལ་མ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་130000གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། ཨོ། ཨེ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་སི་ཅི་ཁ་ཟས་བཟོ་ཡོད་པས། ཨ་ནི་གིས་ད་རིས་ཨོམ་ཅོག་དེ། ཙའི། ཨོ་རྒྱན་ཨོམ་ཅོག་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཁྱོད་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་ཅོག་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་གཉིས་ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རིས་ལས་བསམ་རྩེ་གི་སྨོན་ལམ་ཆེན་མོ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན། དབང་འདུས་ཕོ་བྲང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་སའི་སོས་མཛོད་ཁང་གི་མཐུན་རྐྱེན་ཅིག་ཁ་ཙ་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་བསམ་རྩེ་གི་སྨོན་ལམ་ཆེན་མོ་ཐེངས་10པ་ནང་ལུ་ཏེ་དབུ་བཞུགས་མཛད་གནང་དོ་ཡོདཔ་ཨིན། ཏེ་བདུན་ཕྲག་གཅིག་གི་རིང་གནང་ནི་ཨིན་མི་སྨོན་ལམ་ཆེན་མོ་འདི་ཡང་ད་རིས་རྒྱལ་བ་ལྷ་ལས་བབས་པའི་དུས་བཟང་ཁྱད་པར་ཅན་དང་འབྲེལ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་སྦེ་འགོ་བཙུགས་ནུག། ཏེ་སྨོན་ལམ་ཆེན་མོ་གནང་སར་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་དང་བསམ་རྩེ་རབ་སྡེ་འོག་ལུ་ཡོད་པའི་གྲྭ་ཚང་དང་དགེ་འདུན་སློབ་གྲྭ་ཁག་ལས་ཏེ་དགེ་སློང་བརྒྱ་ལས་བཅད་མི་ཚུ་ཡང་འཛོམས་ནུག། ཏེ་རྒྱལ་ཁབ་ནང་ནད་གཞི་ཀོ་བིཌ་19འདི་ཐོན་པའི་ཤུལ་ལུ་སྐྱབས་རྗེ་མཆོག་གིས་སྨོན་ལམ་ཆེན་མོ་དབུ་བཞུགས་གནང་མི་འདི་ད་རིས་འགོ་དང་པ་ཨིན་མས། ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་ཏེ་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱབ་སྐྱོར་འབད་དེ་ལོ་ཁལ་ལྷགཔ་ཅིག་སོང་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་བདུན་གྱི་ནང་འཁོད་ལུ་རྩི་རང་ལུ་ཁྱིམ་230དེ་ཅིག་རྐྱབ་ཡོདཔ་མ་ཚད་ཏེ་ད་རུང་ར་གཞི་ཚོགས་འདི་གིས་སེར་སྐྱ་ཐང་རྒེད་འོག་ནང་ལུ་ཏེ་ཁྱིམ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ཏེ་ཧེ་མའི་ཟླཝ་ནང་ལུ་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་རྩི་རང་ལུ་གཟིགས་སྐོར་གནང་པར་བྱོན་པའི་སྐབས་ཏེ་སེར་སྐྱ་ཐང་རྒཔོ་གིས་རྒེད་འོག་འདི་ནང་འོང་འབབ་ཆུང་བའི་བཟའ་ཚང་ཚུ་ལུ་ཏེ་ཁྱིམ་རྐྱབ་ནི་གི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་བའི་སྐབས་ཏེ་མི་དབང་རྒྱལ་ཡུམ་མཆོག་གིས་ཁྱིམ་རྐྱབ་ནི་གི་འཆར་གཞི་ཡོད་ཟེར་གསུངས་ནུག། སྐྱེས་ལོ་46ལང་མི་སུག་བྷ་དུར་མོང་སྒར་འདི་སྐྱེས་ས་སྦོམ་ས་ར་ཨ་ནི་ཁྱིམ་འདི་ནང་ལུ་ཨིནམ་ད་ཁྱིམ་འདི་ཁོ་མ་སྐྱེ་བའི་ལོ་བདུན་དེ་ཅིག་གི་ཧེ་མ་ལུ་རྐྱབ་ནུག་ཟེར་ཨིན་མས། ཏེ་ཁྱིམ་འདི་ལོ་ལེ་ཤ་སོང་ཡོད་པའི་ཁར་སྤྱི་ལོ་2018ལུ་ས་ཡོམ་གྱིས་མེདཔ་བཏང་དཔ་ཨིན་མས། ཨིན་རུང་ཨ་ལུ་དྲུག་གི་ཨ་པ་ཨིན་མི་སུག་བྷ་དུར་འདི་ཁོ་རའི་འོང་འབབ་མང་ཤོས་ཅིག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་དགོ་དོ་ཡོདཔ་ལས་ཁྱིམ་གསརཔ་རྐྱབ་ནི་གི་དོན་ལས་ཐོན་ཁུངས་ར་མེད་པར་འདུག། त्यो त एकदम अवश्यता छ। ཁྱིམ་གྱི་གནས་སྟངས་འདི་ཉེན་ཁ་ཡོད་དེ་ར་འབད་རུང་ཐབས་ར་མེད་པར་འདི་ནང་ར་སྡོད་དགོ་པས། ཏེ་ཆརཔ་རྐྱབ་པའི་སྐབས་ལུ་ཁྱིམ་རམ་མི་འགྱོ་ག་མནོ་ཚ་གྱང་ལང་སྟེ་ར་ཡོད། बिगार्छ भन्ने। ང་གི་འོང་འབབ་བཟུམ་མའི་ག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་འདུག། ཏེ་ངེའི་ཁྱིམ་འདི་ཁང་མིག་གཅིག་ལས་བརྒལ་མེདཔ་ད་གནམ་བྱཱར་ཆརཔ་རྐྱབ་པའི་སྒང་ལས་ཁྱིམ་འདི་ནང་སྡོད་ནི་འདི་སྟབས་མ་བདེཝ་སྦོམ་སྦེ་ར་ཡོད། ཁྱིམ་ནང་གཟན་དོམ་དང་གཞན་མི་འབུཔ་ལེ་ཤ་ར་འོང་མས། ངེའི་ཧེ་མའི་ཁྱིམ་འདི་རྙིངམ་ཐལཝ་མ་ཚད་རམ་ནི་གི་ཉེན་ཁ་ཡོདཔ་ལས་ད་རེས་ཀྱི་ཁྱིམ་འདི་རྐྱབ་ནི་འགོ་བཙུགས་ཡི། ཏེ་ཁྱིམ་རྐྱབ་སྟེ་ཟླཝ་11ལང་སོང་རུང་མ་དངུལ་གྱི་དཀའ་ངལ་གྱིས་མཇུག་བསྡུ་མ་ཚུགས། དེ་གིས་སྦེ་ང་རོགས་ཀྱི་ལཱ་ས་འགྱོ་སྟེ་དེ་གི་ནང་ལས་ཐོབ་མི་འོང་འབབ་དེ་གིས་ཁྱིམ་རྐྱབ་ནི་གི་ལཱ་འཕྲོ་མཐུད་དེ་འབད་ནི་སྦེ་ཡོད། ऊ मेरो गएको मान्छे छ र कोही चाहिँ अब ངེའི་སྤྱི་འོག་ནང་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ཅིག་ར་ལོ་ན་རྒས་མི་དང་དབང་པོ་ལུ་ཐོ་ཕོག་མི་ཚུ་ཨིན། དེ་ཁར་ཁྱིམ་ནང་བཟའ་ཚང་མང་སུ་ཡོདཔ་མ་ཚད་ཨ་ལུའི་ཤེས་ཡོན་གྱི་ཟད་འགྲོ་བཏང་དགོ་མི་ཚུ་ཡོད། उनीहरूले गर्दा अब पढाउनु त्यता खर्च गर्दा। ཏེ་དང་ཞག་ཁམས་ཅིག་ཁར་མི་དབང་རྒྱལ་ཡུམ་རྩི་རང་ལུ་བྱོན་པའི་སྐབས་སེར་སྐྱ་ཐང་རྒཔོ་གིས་མི་སེར་ཚུ་སྡོད་ཁྱིམ་གྱི་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་ཕུལ་ནུག། གྲོང་པ་60ལྷག་ཙམ་ཅིག་ལུ་ཁྱིམ་རྐྱབ་མ་ཚུགས་པའི་གི་གདོང་ལེན་དང་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ནང་ལུ་ཡང་མི་དབང་རྒྱལ་ཡུམ་མཆོག་གིས་རྒྱབ་སྐྱོར་ཅིག་གནང་སྟེ་བཀའ་དྲིན་བསྐྱངས་གནང་ཟེར་སླབ་ནི་ཧིང་ཁ་ལུ་བཀལ་ཏེ་གིས་ང་ར་གི་ཁ་ཐུག་ལས་སྒོ་གསུམ་གུས་པ་ཆེན་པོའི་སྒོ་ལས་གསོལ་བ་བཏབ་ཨིན་ཟེར་ཞུ་ནི་ཨིན་ལགས། དེ་སྒང་མི་དབང་རྒྱལ་ཡུམ་མཆོག་གིས་ཡང་ཁོང་དཀའ་སྡུག་ཕོག་ཡོད་མི་བཟའ་ཚང་ཚུ་ལུ་ཏཱ་ར་ཡ་ན་གཞི་ཚོགས་བརྒྱུད་དེ་ཁྱིམ་རྐྱབ་ནི་སྦེ་གསུངས་ནུག། ཏཱ་ར་ཡ་ན་གཞི་ཚོགས་ཀྱིས་ང་བཅས་ལུ་ཁྱིམ་རྐྱབ་ནི་གི་འཆར་གཞི་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། སུག་བྷ་དུར་བཟུམ་སྦེ་རྒེད་འོག་འདི་ནང་ལུ་འོང་འབབ་ཆུང་བའི་གཞན་མི་བཟའ་ཚང་ཚུ་གིས་ཁྱིམ་གསརཔ་ནང་ལུ་སྡོད་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ད་ལྟོ་ཚུན་ཚོད་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱལ་ཁབ་ནང་འཁོད་ཀྱི་གཡུས་ཚན་500དེ་ཅིག་གི་ནང་ལུ་སྡོད་ཁྱིམ་བསྡོམས་2500ལྷགཔ་ཅིག་རྐྱབ་བྱིན་ནུག། ང་བཅས་རྒྱང་བསྒྲགས་ཀྱིས་བལྟ་འབདཝ་ད་ལུ་ད་རེས་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ར་ཁོང་ཕམ་རྒས་རྙིང་ཚུ་ཨིན་པས་ཟེར་ཞུ་ནི་ལགས། ད་ང་བཅས་ག་ར་གིས་རེ་བ་བསྐྱེད་དོ་བཟུམ་སྦེ་ད་ཁོང་གིས་འབད་རུང་ད་སྡོད་ཁྱིམ་ཅིག་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཁོ་ར་གི་མི་ཚེ་འདི་སྔར་བ་ལྷགཔ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ག་ར་གིས་ཏཱ་ར་ཡ་ན་གཞི་ཚོགས་ཀྱི་ལས་འགུལ་འདི་ཚུ་འགོ་བཙུགས་པའི་སྐབས་ལུ་ཏེ་ག་ར་ལེགས་ཤོམ་སྦེ་འགྱོ་ཚུགས་ཟེར་བའི་གི་སྨོན་ལམ་འདི་ཡང་ལས་ཡང་དུ་ཕུལ་དོ་ཟེར་ཞུ་ནི་ལགས། རྩི་རང་ལས་རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། ཁ་ཙ་རྒྱལ་ཡོངས་ཚོགས་སྡེ་ནང་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་ཡིག་གུ་གསུང་གྲོས་གནང་བའི་སྐབས་འཐུས་མི་ལ་ལུ་ཅིག་གིས་དོན་ཚན་161པའི་ཤུལ་ལས་ཏེ་དོན་ཚན་གསརཔ་དེ་ལོག་བཙུགས་དགོ་པའི་ཞུ་བ་ཕུལ་ནུག། ཏེ་དོན་ཚན་གསརཔ་དེ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་བཏོན་ཡོདཔ་ཨིན་མས། ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་ཡིག་དོན་ཚན་161དང་སོ་ནམ་དང་ནགས་ཚལ་ལྷན་ཁག་གིས་རྒྱལ་ཁབ་ཀྱི་ཚོང་ལམ་མེད་སའི་ས་གོ་ནང་གི་ཤིང་ཆས་དང་ཐབ་ཤིང་ཚུ་མ་གཏོགས་གཞན་ཤིང་ཆས་དང་ཐབ་ཤིང་ཚུ་ཕྱིར་ཚོང་འཐབ་མ་ཆོགཔ་ཨིན་མས། ཨིན་རུང་དོན་ཚན་གསརཔ་འདི་ནང་སྒེར་གྱིས་ཐོ་བཀོད་འབད་བའི་ས་ཆ་ནང་ལས་ཤིང་ཆས་ཚུ་ཕྱིར་ཚོང་འཐབ་ཆོགཔ་སྦེ་བཀོད་དེ་ཡོདཔ་ཨིན་པས། ཏེ་དོན་ཚན་འདི་ཡང་རྒྱལ་ཡོངས་ཚོགས་འདུ་གིས་བཙུགས་ཡོད་རུང་རྒྱལ་ཡོངས་ཚོགས་སྡེའི་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་ཆ་མེད་བཏང་ནུག། དེ་གིས་སྦེ་འཐུས་མི་ལ་ལུ་ཅིག་གིས་དོན་ཚན་གསརཔ་འདི་ལོག་སྟེ་བཙུགས་པ་ཅིན་དེ་གིས་སྒེར་གྱི་སའི་ཇོ་བདག་ཚུ་གིས་ཁོང་རའི་ས་གཞི་ཚུ་ནང་ཤིང་བཙུགས་ཏེ་གཡོག་བཀོལ་ནི་ནང་བརྩོན་ཤུགས་བསྐྱེད་ཚུགས་ནི་ཨིན་ཟེར་ཨིན་མས། དེ་མ་ཚད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་ཨིནམ་མ་ཚད་རྒྱལ་ཡོངས་ཀྱི་དམིགས་ཡུལ་ནགས་ཚལ་གྱི་ཁྱབ་ཚད་60%བཞག་དགོ་མི་དེ་ཡང་འགྲུབ་ཚུགས་ནི་མས་ཟེར་ཞུ་ནུག། ད་རེས་ཀྱི་གནས་སྟངས་ནང་ལུ་བཀག་དམ་འབད་དེ་གིས་སྦེ་ཕྱིར་ཚོང་འདི་འཐབ་མི་ཆོག་ཟེར་བ་ཅིན་དེ་གི་སེམས་ཤུགས་འདི་མི་སེར་ལུ་གནམ་མེད་ས་མེད་མི་སེར་སོ་ནམ་པ་ལུ་སྟབས་མ་བདེཝ་ཐོན་ནི་མས་ཟེར་མནོཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་རང་གི་སྒེར་སྡེ་ནང་ལུ་ཤིང་འདི་བཙུགས་ད་པ་ཅིན་ད་ཤིང་ཟེར་མི་འདི་ད་རེས་བཙུགས་ཞིནམ་ལས་ནངས་པ་དང་གནངས་ཚེ་ལུ་ར་ལྡབ་སྦེ་བཙོང་ནི་གི་མེན་པས་ལགས། ལོ་20 30གི་ཤུལ་ལས་ཅིག་ཨ་ནེམ་ཅིག་བཙོང་ནི་མས། རོགས་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འདི་དོན་ཚན་གསརཔ་བཙུགས་མི་འདི་ཏེ་ང་རའི་ཁ་ཐུག་ལས་འབད་རུང་ཏེ་འོས་འབབ་ཡོདཔ་ཅིག་ཏེ་རོགས་སྒེར་གྱི་ཏེ་ད་ནགས་ཚལ་དང་འདི་ཚུ་ནང་ལས་ཏེ་རོགས་གནམ་མེད་ས་མེད་སེམས་ཤུགས་བསྐྱེད་དེ་གིས་སྦེ་ཏེ་རྒྱ་སྦོམ་སྦེ་ར་ཏེ་ད་འདི་ལག་ལེན་འཐབ་ད་ཅིག་འབད་བ་ཅིན་ཏེ་འདི་རྒྱལ་ཁབ་ལུ་ཡང་ཕན་ནི་ཨིན་མས། ང་བཅས་ར་ནགས་ཚལ་སྲུང་སྐྱོབ་འབད་ནི་གི་དོན་ལུ། ད་ཤིང་གི་ཐད་ལུ་རང་གི་ཁྲམ་བཀོད་པའི་གི་ས་གོ་ནང་འབད་སྦེ་ཐོན་སོང་། ད་ལ་ལུ་ཅིག་རུང་ཕྱི་རྒྱལ་ཁབ་ལས་ཀྱི་ཐབས་ཤེས་གནས་སྐབས་འབག་སྟེ་གིས་སྦེ་ཏེ་སྒེར་གྱི་ནགས་ཚལ་སྦེ་བཟོ་མི་འདུག་ལགས། ཏེ་སྒེར་གྱི་ནགས་ཚལ་སྦེ་ཏེ་ལཱ་ཁག་སྦེ་ར་འདི་ནང་དཀའཝ་སྤྱད་བཟོ། འདི་ནང་གི་ཁྱད་རིག་དང་ཚན་རིག་གི་རིག་པ་གི་ཐོག་ལས་བཟོ་ཚརཝ་ད་ལུ་ད་འདི་ནང་བཙོང་སའི་གི་ས་གོ་འདི་ནང་ལུ་ང་བཅས་རའི་རྒྱལ་ཁབ་ནང་འཁོད་རྐྱངམ་ཅིག་བཞག་ད་པ་ཅིན་ད་འདི་ནང་ལུ་གནམ་མེད་ས་མེད་ཁེ་ཕན་ཅིག་མི་འབྱུང་ཟེར། ད་ཨ་ནི་འབདཝ་ལས་བརྟེན་ད་ཨ་ནི་དོན་ཚན་འདི་རུང་ཡར་ལས་རྒྱལ་ཡོངས་ཚོགས་འདུ་གིས་ད་འདི་ནང་ལུ་ཐུགས་བསམ་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ད་བཀོད་མི་འདི་ལུ་འདི་རྒྱབ་སྐྱོར་ཡོད་ཟེར་ཞུ་ནི། ཨིན་རུང་ཚོགས་ཆུང་གིས་རྒྱལ་ཁབ་ནང་ལུ་ཤིང་ཆས་ཚོང་འབྲེལ་གྱི་དཀའ་ངལ་མེདཔ་ལས་དོན་ཚན་གསརཔ་འདི་ལོག་བཙུགས་དགོཔ་མིན་འདུག་ཟེར་ཨིན་མས། ང་བཅས་ཚོགས་ཆུང་ཁ་ཐུག་ལས་བསྟུན་གྲོས་ག་དེ་སྦེ་བྱུང་ཡི་ཟེར་བ་ཅིན་དང་པ་ར་ད་རང་གིས་རང་ལུ་དགོཔ་ད་ལུ་འདི་ནང་ལུ་ལོངས་སྤྱོད་ནི་གི་ཅིག་ཨིན་མས་ལགས། ཏེ་གཉིས་པ་འདི་ནང་ལུ་ཏེ་ད་བཙུགས་ཏེ་གནམ་མེད་ས་མེད་རྒྱོབ་རྒྱོབ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་འབད་དེ་འབད་རུང་ད་ཚོང་ལམ་ཤིང་གི་རིགས་ཐབས་ཀྱི་ཐད་ཁར་ཡོདཔ་ད་ཏེ་ད་ཤིང་ཆས་ཀྱི་རིགས་ཐབས་ཀྱི་ཐད་ཁར་ཡོདཔ་ད་ཏེ་ད་ཚོང་ལམ་མེདཔ་མ་པ་ལས་མིན་འདུག་ཞུ་ནི་ལགས། ཏེ་གནད་དོན་དེ་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་ཁྲི་འཛིན་གྱིས་ཚོགས་ཆུང་ལུ་ལོག་སྟེ་ར་བསྐྱར་ཞིབ་གནང་དགོ་པའི་བཀའ་རྒྱ་གནང་ཡི། རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ངག་དབང་བསྟན་འཛིན་གྱིས་ཕུལཝ་ཨིན། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་ཏེ་མགར་ས་རྫོང་ཁག་ནང་གི་ཞིང་ལཱ་འབད་མི་ཚུ་གིས་ཏེ་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་སྒོ་སྡེ་བཀལ་མི་ཚུ་དང་འཁྲིལ་ཏེ་སྦེ་ཚོང་འབྲེལ་འཐབ་ཚུགས་ནི་ཨིན་པས། ཏེ་ཁོང་ཆ་ཁྱབ་ཀྱིས་ཏེ་མེདཔ་ཐལ་ནི་དང་རུལ་ནི་གི་ཉེན་ཁ་ཡོད་པའི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་སོས་མཛོད་ཁང་གི་ཐོན་སྐྱེད་ཅིག་ཐོབ་སྟེ་ཡོད་ནི་དེ་གིས་ཨིན་པས། ཏེ་ཨ་རྟག་འབད་བ་ཅིན་དེ་བཟུམ་མའི་ཐོན་སྐྱེད་མེདཔ་ལས་སོ་ནམ་ལཱ་འབད་མི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་སའི་ས་གོ་མེད་པའི་སྐབས་གོང་ཉུང་སུ་ཅིག་སྦེ་བཙོང་ནི་དང་ཡང་ཅིན་བཀོ་དགོ་པའི་ཐོན་ཏེ་འདུག། ཏེ་དབང་འདུས་ཕོ་བྲང་ལུ་འབྲུག་བཟའ་སྤྱོད་ལས་འཛིན་གྱིས་རྐྱབ་མི་སོས་མཛོད་ཁང་དེ་ཁ་ཙ་སྒོ་འབྱེད་འབད་ནུག། རིན་ཆེན་སྒང་གི་སྨན་ཁང་གི་ལྟག་ལུ་རྐྱབ་སྟེ་ཡོད་མི་སོས་མཛོད་ཁང་དེ་ནང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300དེ་ཅིག་ཤོང་ནི་ཨིན་མས། ཏེ་སོས་མཛོད་ཁང་དེ་ཚ་དྲོད་ལྟ་རྟོག་འབད་ནི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་ཐོན་སྐྱེད་ཚུ་མེདཔ་འགྱོ་མ་བཅུག་པར་དུས་ཡུན་རིངམོ་སྦེ་བསགས་བཞག་ཚུགས་ནི་ཨིན་མས། At the moment, we have 12 chambers. ད་རེས་སོས་མཛོད་ཁང་འདི་ནང་ཁང་མིག་12ཡོདཔ་ཨིན། དེ་ཡང་ཤ་དང་སྒོ་ནོར་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ཁང་མིག་གཉིས་གཉིས་རེ་དང་གཞན་མི་ཚུ་ག་ར་ཚོད་བསྲེ་ཚུ་བསགས་བཞག་ནིའི་དོན་ལས་ཨིན། ད་རུང་ཐོན་སྐྱེད་འདི་ཡང་ཚོད་བསྲེ་ཚུ་ཆུ་འཁྱུ་ནི་དང་སྒམ་རྐྱབ་སའི་ས་གོ་ཚུ་ཡང་ཡོད། Where we wash the vegetables and then pack it. སོས་མཛོད་ཁང་གི་མཐུན་རྐྱེན་དེ་གཞུང་གི་བཀོད་རྒྱ་དང་འཁྲིལ་ཏེ་རྐྱབ་སྟེ་ཡོདཔ་ད་དེ་ཡང་གཞུང་གི་སློབ་གྲྭ་ཚུ་ནང་ལས་ཕར་སྤུས་ཚད་ཡོད་པའི་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་དེ་ལས་ཤ་ཡི་རིགས་ཚུ་བསགས་བཞག་སྟེ་བཀྲམ་ནི་གི་དོན་ལུ་ཨིན་མས། ཏེ་སོས་མཛོད་ཁང་དེ་གིས་རྫོང་ཁག་གསུམ་ནང་ཡོད་པའི་སློབ་གྲྭ་54གི་སློབ་ཕྲུག་10000དེ་ཅིག་ལུ་ཕན་ཐོགས་པའི་གི་རེ་བ་ཡོདཔ་མ་ཚད་ཞིང་ལཱ་འབད་མི་གི་སྡེ་ཚན་དང་མི་ངོ་རྐྱང་ཚུ་ལུ་ཡང་ཕན་ཐོགས་ནི་ཨིན་མས། ཨིན་རུང་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ཐོ་བཀོད་འབད་དེ་ཡོད་པའི་ཞིང་ལཱ་འབད་མི་གི་སྡེ་ཚན་དང་མཉམ་ལས་ཚོགས་པ་ཚུ་ལུ་ཟླཝ་རེ་ནང་སི་ཀུ་ཝེར་ཕིཊ་རེ་ལུ་དངུལ་ཀྲམ་27རེ་བཀལ་འོང་ཟེར་ཨིན་མས། དེ་བཟུམ་སྦེ་མི་ངོ་རྐྱང་ཚུ་ལུ་འབད་བ་ཅིན་སི་ཀུ་ཝེར་ཕིཊ་རེ་ལུ་དངུལ་ཀྲམ་42རེ་བཀལ་ནི་གི་འཆར་གཞི་འདུག། ད་དབང་འདུས་རྫོང་ཁག་ནང་འབད་བ་ཅིན་ད་ལྟོ་ཧེ་མ་ཐེམ་པ་སྒང་ཨིན། ཏེ་ཐེམ་ད་ལུ་ག་ར་གིས་གཅིག་ཁར་སྤུངས་སྦེ་འབདཝ་ད་ཏེ་གོང་ཚད་རན་ཏོག་ཏོ་མ་ཐོབ་པར་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱིས་ཟླཝ་གཅིག་དེ་ཅིག་ང་བཅས་ཀྱིས་སོས་མཛོད་ཁང་ནང་བཙུགས་སྦེ་ད་ཤུལ་མ་གི་ནང་ལས་ཏེ་ཧེ་མ་མ་ཐོན་མི་གི་དུས་ཚོད་ནང་ལུ་ཏེ་ང་བཅས་ཀྱིས་ཏེ་ཚོང་འབྲེལ་ནང་ལུ་བཏོན་ཚུགས་པ་ཅིན་ ཏེ་འདི་གིས་ཏེ་ཁེ་སང་འབོར་ཆེ་ཏོག་ཏོ་ཐོབ་ནི་གི་འོས་འབབ་ཨིན་ཟེར་ཞུ་ནི་ལགས། ལགས་ཤ་ཉ་ཤ་ཨིན་རུང་བྱ་ཤ་ཨིན་རུང་ཕག་ཤ་ཨིན་རུང་ཏེ་ཨ་ནི་ཚུ་ཨ་ཙི་འབོར་ཆེ་ཏོག་ཏོ་བཏོནམ་ད་ལུ་ཏེ་ནཱ་རོགས་ཤ་ཁང་འདི་ཚུ་ནང་ཏེ་ཁོང་ར་སུད་ཊི་ཁང་ཏེ་ད་ཁྱི་སྒྲོམ་དང་འདི་ཚུ་གནམ་མེད་ས་མེད་ལངམ་སྦེ་མེད། ཏེ་ད་ཨ་ཙི་དཀའ་ངལ་འདི་ད་དུམ་གྲ་རེ་འདི་བྱུང་བྱུང་ས་ར་ཡོད་ཟེར་ཞུ་ནི་ལགས། ད་ད་ལས་ཕར་འབད་བ་ཅིན་འདི་ཏེ་ང་བཅས་ཀྱིས་ཡུན་རིངམོ་སྦེ་ད་ནམ་དང་ནམ་དགོ་རུང་ཏེ་ང་བཅས་ཀྱིས་སུད་ཊི་ཁང་ནང་བཙུགས་བཞག་འབད་ཞིནམ་ལས་ཏེ་ང་བཅས་མི་སེར་ཚུ་ལུ་ནམ་ཁག་ཆེཝ་ཅིག་ནམ་དགོཔ་ཅིག་ཏེ་བཏོན་ཆོག་ཆོག་སྦེ་ཨ་ནི་བཞག་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་ཅིག་འདུག་ཟེར་ཞུ་ནི་ལགས། བསིལ་མཛོད་ཁང་རྐྱབ་ཚར་ནི་འདི་ནད་ཡམས་ཀྱི་གནས་སྟངས་ལས་བརྟེན་ལོ་གཅིག་གི་ཕྱིས་སོཔ་ཨིནམ་ད་མཐུན་རྐྱེན་འདི་རྐྱབ་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་56བཏང་སྟེ་འདུག། ཏེ་བསིལ་མཛོད་ཁང་འདི་འབྲུག་བཟའ་སྤྱོད་ལས་འཛིན་གྱི་ལཱ་འབད་མི་ལྔ་དང་འཛིན་སྐྱོང་པ་གཅིག་བཙུགས་ཏེ་གཡོག་བཀོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་གི་རྒེད་འོག་གཉིས་ནང་ཞིང་ཆུའི་དཀའ་ངལ་ཐོན་ཏེ་ལོ་30ལྷགཔ་ཅིག་འགྱོ་བའི་ཤུལ་ལུ་ཏེ་ད་རེས་དཀའ་ངལ་འདི་སེལ་ཚུགས་ཏེ་འདུག། ཏེ་ན་ཧིང་སྤྱི་ཟླ་12པའི་ནང་འགོ་བཙུགས་མི་ཞིང་ཆུ་བཏོན་ནི་གི་ལས་འགུལ་འདི་ཁ་ཙ་སྒོ་འབྱེད་འབད་དེ་ཡོད་ནི་དེ་གིས་ཨིན་མས། བཀྲ་ཤིས་སྒང་ཡར་སྔོན་རྒེད་འོག་དར་རྒྱས་གླིང་མཁར་གྲོང་སྤྱི་འོག་དང་བཀྲ་ཤིས་གཡང་རྩེ་བྱམས་མཁར་རྒེད་འོག་གི་མི་སེར་ཚུ་ཞིང་ཆུ་བརྟན་ཏོག་ཏོ་ཅིག་མེད་པར་ལོ་ངོ་བཅུ་ཕྲག་ལས་བཅད་དེ་སོང་ནུག། ཏེ་ཁོང་ཆ་ཁྱབ་ལུ་ཞིང་ཆུའི་ཁར་གོ་ད་རི་དང་ཁང་ད་རི་རོང་ཆུ་གཉིས་ཡོད་དེ་ར་འབད་རུང་ད་ལྟོ་ཚུན་ཚོད་ཞིང་ཆུའི་དབྱེ་བ་མེདཔ་ལས་གཡུས་ཚན་འདི་ཚུ་ནང་ས་ཆ་ཨེ་ཀར་18དེ་ཅིག་བཟའ་སྤྱོད་འབད་མ་ཚུགས་པར་དེ་སྦེ་ར་བཞག་དགོཔ་ཐོན་ནུག། ཨིན་རུང་ད་རེས་ཞིང་ཆུ་སྒོ་འབྱེད་འབད་བའི་ཤུལ་ལུ་ད་ལས་ཕར་ས་གཞི་སྟོངམ་སྦེ་བཞག་མི་ཚུ་ཡང་ལཱ་འབད་ནི་གི་རེ་བ་བསྐྱེད་དོ་ཟེར་ཨིན་མས། སོ་ནམ་གྱི་ལཱ་འབད་མི་ལ་ལུ་ཅིག་གིས་ཀེ་བ་གི་ལཱ་འབད་ནི་འགོ་བཙུགས་ཏེ་ཡོདཔ་མ་ཚད་རྒེད་འོག་གི་ཁ་ཐུག་ལས་སྒོགཔ་གི་སོན་ཚུ་བཀྲམ་ཡི། ད་རེས་མི་ཚུ་སྒོགཔ་བཙུགས་ནི་གི་དོན་ལས་རྩིས་ར་བརྩམས་ཏེ་ལཱ་ཚུ་འབད་བའི་བསྒང་ར་ཡོད། ང་བཅས་ལུ་ཆུའི་ཀ་ཁ་ཞིང་ཆུ་ལམ་སྦེ་ཡོད་རུང་ཧེ་མ་ཆུ་རུད་ཐོན་ཏེ་ཆུའི་ཡུར་བ་ག་ར་ཆག་འབག་ཡར་སོ་ཡི། ཨིན་རུང་ཆུའི་ཡུར་བ་བཏོན་མི་ཚུ་བཟུམ་སྦེ་ང་བཅས་ལུ་རིག་རྩལ་ག་ནི་ཡང་མེདཔ་ལས་ཡུར་བ་ཚུ་བཅོ་ཁ་རྐྱབ་སྟེ་ཞིང་ཆུ་ལོག་བཏོན་མ་ཚུགས། དེ་གིས་སྦེ་མི་ལ་ལུ་ཅིག་གིས་ས་གཞི་ཚུ་སྟོངམ་སྦེ་བཞག་ཡི། ཨིན་རུང་ད་ཞིང་ཆུ་མ་ལ་ལམ་སྦེ་ཐོབ་སྟེ་ཡོདཔ་ལས་སང་ཕོད་ལས་བཟའ་སྤྱོད་མ་འབད་བར་བཞག་མི་ས་གཞི་ཚུ་ལོག་སྟེ་ར་ལཱ་འབད་ནི་མནོ་བསམ་བཏང་དོ། ང་བཅས་ལུ་ཞིང་ཆུའི་དཀའ་ངལ་ཐོན་ཏེ་ཡུན་རིངམོ་ར་སོང་ཡི། ཨིན་རུང་ད་ལས་ཕར་དཀའ་ངལ་ག་ནི་ཡང་མེདཔ་སྦེ་སྐྱིད་སྡུག་གནང་སྟེ་ཡོདཔ་ལས་མི་དབང་མཆོག་ལུ་བཀའ་དྲིན་དགའ་ཚོར་སྦོམ་ར་ཡོད། སྐྱབས་དཀོན་མཆོག་གསུམ་ཨ་ནི་སྤུས་ཀ་བཞུགས་པའི་ག་ནི་རེ་བ་ཆེ་ལུ་བཅའ་ཞུ་ནི་ལགས། ཏེ་ཁ་ཙ་ཞིང་ཆུའི་ཡུར་བ་སྒོ་འབྱེད་འབད་བའི་སྐབས་སུ་གཡུས་ཁའི་མི་ཚུ་གིས་ལས་འགུལ་ནང་ལཱ་འབད་མི་སྡེ་ཚོགསཔ་ཚུ་ལུ་དགའ་ཚོར་དང་བཅསཔ་སྦེ་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བྱིན་ནུག། ཀི་ལོ་མི་ཊར་ཕྱེད་དང་བཞི་འབད་མི་ཡུར་བ་འདི་ཟླ་ངོ་དྲུག་གི་ནང་འཁོད་ལུ་གྲུབ་དགོཔ་ཨིན་རུང་ནད་ཡམས་ཀྱིས་ཟླ་ངོ་བཞི་དེ་ཅིག་དུས་ཚོད་ཕར་འཕུལ་རྐྱབ་ཡོདཔ་ཨིན་པས། ཨིན་རུང་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་21ལྷགཔ་ཅིག་རྩིས་བཏོན་ཏེ་ཡོད་ས་ལས་ཟད་འགྲོ་དངུལ་ཀྲམ་ས་ཡ་15ལྷགཔ་ཅིག་ལས་བརྒལ་མ་གནསཔ་ཨིན་པས། ཏེ་ལས་འགུལ་འདི་གིས་རྫོང་ཁག་གཉིས་ཀྱི་ཁྱིམ་གུང་པ་150ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིནམ་ད་ལས་འགུལ་འདི་ནང་སྡེ་ཚོགསཔ་60ལྷགཔ་ཅིག་གིས་ཕྱག་ཞུ་དོ་ཡོདཔ་ཨིན་པས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་བསམ་རྩེ་གི་སྨོན་ལམ་ཆེན་མོ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན། དབང་འདུས་ཕོ་བྲང་ལུ་ཏེ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་སའི་གསོལ་མཛོད་ཁང་གི་མཐུན་རྐྱེན་ཅིག་ཁ་ཙ་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ལ་ཁ་མཐོ་ས་ལས་ཕར་ཁཝ་དང་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་དང་དེ་བཟུམ་སྦེ་ཏེ་བྱང་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་ཞུ་གེ། ནངས་པ་རང་ཟླ་9པའི་23ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་ཁོག་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་སྤྱོད་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་24ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ཁག་ཆེ་བའི་གི་ཏེ་ལཱ་དང་བྱ་བ་ཚུ་སྤང་དགོ་པས་ཟེར་ཞུ་ནི། ཏེ་གནངས་ཚེ་ཉིནམ་འདི་ཁར་ལུ་མཁའ་འགྲོའི་སྤྱོད་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ གནས་ཚུལ་བཅུད་དོན་དང་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་གི་ཤུལ་ལུ་ལས་རིམ་གྱི་ནང་ལུ་ཏེ་ཆུ་ཁ་རྫོང་ཁག་ནང་ལུ་ཚོང་རིག་གོང་འཕེལ་གྱི་ཏེ་ཐབས་ལམ་སྟོན་འོས་པའི་གི་སྐོར་ལས་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ཨེ་བི་ཊ་རེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་དངུལ་ཀྲམ་805སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་ཆེ་ཚུ་ཡང་ཡོད་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84པ་གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི། ཨ་ཇན་ཏ། ཨི་ལོ་ར་དེ་ལས་ཏཱཇ་མ་ཧལ་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་དགུ་པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་དབྱངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46་ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856562དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་ འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་130000གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། ཨོ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིག་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨོ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2ཀྱི་འགན་ལེན་ཡང་ཕུལ་ཏེ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ལགས་སོ། ད་ད་རིས་གྲོས་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ས་གནས་ཐེམ་ཐེ་ཁ་ལས་ཕར་བཞུགས་ཏེ་གིས་སྦེ་ཏེ་ལས་རིམ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་གྲོས་བསྡུར་གྱི་ལས་རིམ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་གི་རྒྱལ་ཁབ་འདི་ནང་ལུ་ཏེ་ད་དུས་དང་བསྟུན་ཏེ་གིས་སྦེ་ལེགས་སྒྱུར་གྱི་ཕྱག་ལཱ་ཚུ་མ་ཧིང་ཚུབ་ཅིག་མཛད་པའི་སྒང་ཡོད། ཏེ་དེ་དང་བསྟུན་པའི་གི་དཔལ་འབྱོར་གྱི་ཏེ་ད་དཔལ་འབྱོར་གོང་འཕེལ་གྱི་ཕྱག་ལཱ་ཚུ་ཡང་ཏེ་ད་མཛད་དང་མཛད་བཞིན་པ་ར་འདུག་ཟེར་ཞུ་ནི། ཏེ་དེ་འབདཝ་ལུ་བརྟེན་ཏེ་གིས་སྦེ་ང་བཅས་རའི་གི་ན་གཞོན་ཚུ་ལུ་དཔལ་འབྱོར་གོང་འཕེལ་གཏང་ཐབས་ཀྱི་དོན་ལུ་གོ་སྐབས་འཚོལ་དགོ་པས། ཏེ་དེ་ལས་འདི་ནང་ལུ་ཏེ་ཐབས་དང་ཏེ་ཤེས་རབ་བསྟུན་ཏེ་གིས་སྦེ་ཏེ་གོང་འཕེལ་གཏང་ཐབས་ཀྱི་ཏེ་ཐབས་ལུ་དམིགས་ཏེ་གིས་སྦེ་ང་བཅས་རའི་གི་ཏེ་ད་འདི་སྒང་ད་རིས་གཞུང་གསུམ་པ་ཨིན་པས། 2019གི་ལོ་འདི་ནང་ལུ་ཏེ་འགན་ཁུར་ཡང་གསརཔ་གོ་གནས་གསརཔ་སྦེ་སྦེ་ཏེ་འདི་ག་ཅི་ཨིན་པས་ཟེར་བ་ཅིན་དཔལ་འབྱོར་གོང་འཕེལ་འགོ་དཔོན་ཟེར། ཏེ་འདི་ཨིང་སྐད་ནང་འབད་བ་ཅིན་Economic Development Officer ཟེར་དེ་སྦེ་སླབ་ཨིན་པས། ཏེ་འདི་ཚུ་རྫོང་ཁག་20ནང་ལས་ཕར་དེ་སྦེ་བཏང་མི་གི་དམིགས་གཏད་འདི་ག་ཅི་ལས་བརྟེན་ཏེ་ཨིན་ན། ཏེ་འདི་ཚུ་གི་འགན་ཁུར་ག་ཅི་ཟེར་མི་འདི་འབག་དོ་ག། ཏེ་འདི་ཚུ་ཏེ་འགན་ཁུར་དང་གོ་གནས་གསརཔ་འབདཝ་ལུ་བརྟེན་ཏེ་གིས་སྦེ་ཆེམ་ཅིག་མི་གིས་ཤེས་མི་མིན་འདུག་ལགས། ཏེ་དེ་འབདཝ་ལུ་བརྟེན་ཏེ་གིས་སྦེ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་ཏེ་གྲོས་བསྡུར་ཅིག་འབད་དེ་གིས་སྦེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་ཟེར་ཞུ་ནི་ལགས། ཏེ་འདི་གི་དོན་ལུ་ཏེ་ད་དཔལ་འབྱོར་གོང་འཕེལ་འགོ་དཔོན་ཏེ་མ་ཧིང་ཚུབ་ཅིག་ཡོད་པའི་གི་ནང་ལས་ཏེ་ད་ད་རིས་ཆུ་ཁ་རྫོང་ཁག་ལས་ཏེ་ངོ་ཚབ་བཟུམ་ཅིག་སྦེ་ཏེ་ད་དཔལ་འབྱོར་གོང་འཕེལ་འགོ་དཔོན་སངས་རྒྱས་འཕྲིན་ལས་ནཱ་བྱོན་ཏེ་གིས་ཡོད་ཟེར་ཞུ་ནི། དུས་ཚོད་བཏོན་ཏེ་གིས་སྦེ་ཏེ་ད་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་དཔལ་འབྱོར་གོང་འཕེལ་འགོ་དཔོན་ཟེར་འདི་ཏེ་ད་གསརཔ་ཏེ་ལོ་གསུམ་བཞི་དེ་ཅིག་ལས་བརྒལ་མ་འགྱོ་ལགས། ཏེ་འདི་ཚུ་ཕྱག་ལཱ་ག་ཅི་ར་མཛད་དོ་ག་འགན་ཁུར་ག་ཅི་ཡོདཔ་ཨིན་ན། ཏེ་དཔལ་འབྱོར་གོང་འཕེལ་གྱི་དམིགས་གཏད་འདི་ཏེ་སྦོམ་སྦེ་ར་འདུག། ཕྱག་ལཱ་ཡང་སྦོམ་སྦེ་ར་འདུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཁྱོད་ར་གི་ཏེ་གོ་གནས་དང་བསྟུན་པའི་གི་འགན་ཁུར་ཚུ་ག་ཅི་ར་ཡོདཔ་ཨིན་ན་ཅིག་འདི་ལས་སྦེ་འགོ་བཙུགས་གེ་ལགས། ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ཏེ་དཔལ་འབྱོར་གོང་འཕེལ་འགོ་དཔོན་ཟེར་མི་འདི་ཏེ་2019ལུ་འགོ་བཙུགས་ཞིནམ་ལས་ཏེ་ང་བཅས་འགོ་དང་པ་མི་དགུ་འབད་མི་ཅིག་རྫོང་ཁག་དགུ་ནང་ལུ་བཏང་ཡི་ལགས། ལགས། ཏེ་དེ་སྒང་ང་བཅས་ལཱ་གི་འགན་ཁུར་གྱི་ཏེ་ལཱ་གི་འགན་ཁུར་འདི་བལྟཝ་ད་ལུ་ཏེ་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཨ་ནེ་སྦེ་བཟོ་གནང་། རྒྱལ་གཞུང་ཞི་གཡོག་ལྷན་ཚོགས་ཁ་ཐུག་ལས་ཏེ་དཔལ་འབྱོར་གོང་འཕེལ་འགོ་དཔོན་ཟེར་མི་འདི་གཙོ་བོ་ར་ཏེ་མར་རྫོང་ཁག་དང་རྒེད་འོག་གྲོང་གསེབ་ནང་ལུ་འབདཝ་ད་དཔལ་འབྱོར་གོང་འཕེལ་གྱི་ཐབས་ལམ་ད་ག་དེ་སྦེ་ཅིག་དཔལ་འབྱོར་གོང་འཕེལ་བཏངམ་དྲག་ག། ག་དེ་སྦེ་ཅིག་ཏེ་མི་སེར་ལུ་འཚོ་བ་གི་གནས་སྟངས་འདི་ལེགས་ཤོམ་ཅིག་བཟོ་ཚུགས་ག། ཏེ་ག་དེ་བ་ཁག་ཆེ་བ་ཏེ་ང་བཅས་ར་འཆར་གཞི་12པའི་ནང་ལུ་ཏེ་ཐོན་ཁུངས་ཆེ་བའི་ལཱ་གཡོག་དང་དཔལ་འབྱོར་གོང་འཕེལ་རྩ་བརྟན་བཟོ་ནི་ཟེར་མི་འདི་འགོ་དང་པ་ར་ཏེ་LGKR1འདི་འདི་འབདཝ་ལས་བརྟེན་ཏེ་འདི་ནང་ལུ་ཏེ་ལཱ་ཅིག་ང་བཅས་ཀྱིས་ཤུགས་བཏོན་ཏེ་འབད་མི་ཚུགས་ག་ཟེར། ན་གཞོན་ལུ་གཡོག་བཟོ་ནི་འདི་ཨིན་མས། གཅིག་འདི་ཚོང་དང་བཟོ་གྲྭ་ཆུང་བ་འདི་ཚུ་བཙུགས་ནི་གི་ཨིན་མས། ལགས་སོ། དེ་ལས་གཅིག་འདི་ངོ་མ་ར་ཏེ་ང་བཅས་ནཱ་ལྷན་ཁག་དང་ལས་སྡེ་འདི་ཚུ་དང་གཅིག་ཁར་འབྲེལ་བ་འབད་དེ་ཏེ་ང་བཅས་ར་རྫོང་ཁག་དང་རྒེད་འོག་ནང་ལུ་མར་ལུ་ལས་འགུལ་གསརཔ་འདི་ཚུ་བརྩམ་དགོཔ་ཨིན་མས། ལགས་སོ། དེ་ལས་འདི་ལས་འགུལ་འདི་ནང་ལུ་ཏེ་གཙོ་བོ་ར་ཏེ་གོ་སྐབས་བཟོ་ནི་ཅིག་མས་ལགས། ན་གཞོན་འབད་རུང་མི་སེར་འབད་རུང་མི་སྡེ་ལུ་འབད་རུང་ག་ར་ལུ་འབད་ཏེ་གོ་སྐབས་བཟོ་དགོ་པས། གཡོག་གི་གོ་སྐབས། རང་གི་འཚོ་བ་སྐྱོང་ནི་གི་གོ་སྐབས། ཏེ་ང་གིས་ནམ་ར་འབད་རུང་དཔལ་འབྱོར་གོང་འཕེལ་གྱི་ལཱ་འདི་ཏེ་གནམ་མེད་ས་མེད་རྒྱ་ཆེ་བ་ཨིན་མས་ལགས། དཔལ་འབྱོར་གོང་འཕེལ་ཟེརཝ་ད་ཏེ་ག་ཅི་དཔལ་འབྱོར་གོང་འཕེལ་ཨིན་མས་ལགས། ལགས་སོ། ཏེ་ལགས་སོ། ཚོང་ཁང་ཆུང་ཀུ་ཅིག་བཙུགས་ཏེ་འབད་རུང་ཏེ་གནམ་མེད་ས་མེད་ཏེ་དངུལ་ཕོགས་བཟོ་ནི་ཏེ་ཐོབ་ཁུངས་བཟོ་ནི་ཅིག་མས་ལགས། འབབ་ཁུངས་བཟོ་ནི་ཅིག། ལགས་སོ། ཏེ་འདི་ཚུ་ཨ་ནེ་སྦེ་བལྟཝ་ད་ལུ་རང་གིས་ལེགས་ཤོམ་སྦེ་ཕོ་ཀཱསི་ཅིག་འབད་མ་ཚུགས་པ་ཅིན། ལགས་སོ། རང་གིས་རྩེ་གཅིག་ཏུ་བསྐྱེད་དེ་འབད་མ་ཚུགས་པ་ཅིན། ལགས་སོ། ཏེ་ཧ་ལམ་ཅིག་ཧམ་ཐལ་ཐལ་སྦེ་ལུས་ནིའི་ཉེན་ཁ་ཡང་འདུག་ལགས། ལགས་སོ། ཏེ་ཨ་ནི་འབད་ནི་དེ་གིས་ཏེ་ལཱ་མ་འདྲཝ་མ་འདྲཝ་གཙོ་བོ་ར་ཏེ་འདི་འབད་དགོ་ཟེར་ཏེ་ག་གིས་དེ་སྦེ། ལགས་སོ། ངེས་ཏིག་སྦེ་གསུངས་ཏེ་མིན་འདུག། ལགས་སོ། དེ་འབདཝ་ད་རང་གིས་བལྟ་ཡི་བལྟ་ཡི་དཔལ་འབྱོར་གོང་འཕེལ་ག་དེ་སྦེ་ཕན་ཐོགས་ཚུགས་པ་ཨ་ནི་ལགས་སོ། འབད་དགོ་པས་ཟེར་ཞུ་ནི་ཨིན། ལགས་སོ། ད་ཅི་ཏེ་ད་ཆུ་ཁ་རྫོང་ཁག་གི་ཏེ་ད་རྫོང་བདག་ལུ་ཡང་གནང་བ་ཞུ་སྦེ་སྦེ་ད་ངོ་ཚབ་བཟུམ་ཅིག་སྦེ་རྫོང་ཁག་གི་ཁ་ཐུག་ལས་ངོ་ཚབ་བཟུམ་ཅིག་ཨིན་པས། ཏེ་ད་རྫོང་བདག་གི་དབུ་ཁྲིད་ཀྱི་འོག་ལུ་ཏེ་ད་དཔལ་འབྱོར་གོང་འཕེལ་གྱི་ཕྱག་ལཱ་མ་ཧེ་ཚུགསཔ་ཅིག་ཏེ་ད་འགན་ཁུར་དང་བསྟུན་ཏེ་གིས་སྦེ་ཕྱག་ལཱ་མཛད་དོ་ཡོད་པའི་ལོ་རྒྱུས་གོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་གོང་འཕེལ་གྱི་ད་ན་གཞོན་ལུ་ལཱ་གཡོག་སྤྲོད་ནི་གི་ཨིན་པས། དཔེར་ན་ང་བཅས་རའི་གི་ཚོང་རིག་པ་ཡར་འཕེལ་བཏང་ནི་གི་འདི་ཚུ་ཨིན་པས། ད་ཆུ་ཁ་རྫོང་ཁག་ནང་འབད་བ་ཅིན་ཤུགས་ཅིག་ག་དེ་ག་དེ་སྦེ་ར་བཏོན་ཚུགས་ཅི་གོ་ལགས། འདི་ཚུ་གོང་འཕེལ་གྱི་ཕྱག་ལཱ་འདི་ཚུ། ལགས། ཏེ་གོང་འཕེལ་གོང་འཕེལ་ཟེརཝ་ད་ལུ་ཏེ་གོང་འཕེལ་ལུ་ཏེ་གཙོ་བོ་ར་དཔལ་འབྱོར་གོང་འཕེལ་ལུ་ཏེ་མི་དགོ་པས་ལགས། ལཱ་འབད་མི། ཏེ་མི་ཟེརཝ་ད་ལུ་ང་བཅས་མ་ལས་མར་འབད་བ་ཅིན་ཏེ་གྲོང་གསེབ་ཀྱི་མི་སེར་འདི་ཚུ་ཨིན་མས། དེ་བ་ཁག་ཆེ་བ་ང་བཅས་ན་གཞོན་འདི་ཚུ་ཨིན་མས། ན་གཞོན་འདི་ཚུ་ལུ་ལྕོགས་གྲུབ་བློ་སྟོབས་འབད་ཐངས་བཅའ་ཐངས་ཅིག་མེད་པ་ཅིན་ཏེ་གྲོང་གསེབ་ནང་ཡར་རྒྱས་བཏང་མི་དེ་མས་ལགས། ནཱ་ལས་འཆར་གཞི་ག་ཅི་བརྩམ་ལས་རིམ་ག་ཅི་བརྩམ་རུང་མར་ལཱ་འབད་མི་མེད་པ་ཅིན་ཁུངས་མིན་འདུག་པ་ལགས། ཏེ་ང་བཅས་ཆུ་ཁ་རྫོང་ཁག་ནང་ལུ་ཏེ་དྲག་ཤོས་རྫོང་བདག་རྫོང་རབ་ལས་ཁུངས་ཁག་གི་འགོ་དཔོན་ག་ར་གི་རྒྱབ་སྐྱོར་ཐོག་ལས་ཏེ་ང་བཅས་ག་ར་ཁ་འཆམ་ཏེ་དཔལ་འབྱོར་གོང་འཕེལ་ཚོགས་པ་ཟེར་དཔལ་འབྱོར་གོང་འཕེལ་འཛིན་སྐྱོང་Economic Development Committee ཟེར། ལགས་སོ། དཔལ་འབྱོར་གོང་འཕེལ་གྱི་ཚོགས་ཆུང་ཅིག་བཟོ། དེ་ནང་ལུ་ཏེ་དེ་ལས་ང་བཅས་བསྟུན་གྲོས་རྐྱབ་འབདཝ་ད་ལུ་ན་གཞོན་གྱི་ལྕོགས་གྲུབ་འདི་ཡར་རྒྱས་གཏང་དགོཔ་ཁག་ཆེ། ན་གཞོན་ལུ་ཊེ་ནིང་བྱིན་དགོ་པས་ཟེར། སྦྱོང་བརྡར་ཚུ་བྱིན་དགོ་པས། ཚོང་རིག་པ་ག་དེ་སྦེ་འབད་ན་འབད་ཐངས་བཅའ་ཐངས་འདི་ཚུ་སྟོན་དགོ་པས་ཟེར། Entrepreneurship Training ཟེར། ཨ་ནེ་སྦེ་འབདཝ་ད་ལུ་ང་བཅས་ཀྱིས་ལོ་གཉིས་ནང་ལུ་ཏེ་གནམ་མེད་ས་མེད་ཤུགས་བཏོན་ཡི་ཟེར་ཞུ་ནི་སྦེ་ལགས། ལགས་སོ། མི་ཧ་ལམ་225དེ་ཅིག་ལུ་ང་བཅས་ཀྱིས་ཨ་ནེ་སྦེ་ཊེ་ནིང་བྱིན་ད་ཡི་ལགས། ན་གཞོན་ཚུ་ལུ། གཙོ་བོ་ར་ད་ཁོང་མེད་པ་ཅིན་ང་བཅས་ཀྱིས་འབད་ཐབས་ཅིག་མིན་ནུག་ཟེར། ལགས་སོ། ཏེ་གཡུས་ཁ་ལུ་ང་བཅས་ཀྱིས་འདི་འབད་དགོ་ལེ་ཤ་མནོཝ་མས་ལགས། དེ་འབདཝ་ད་ཨ་རྟག་ར་ང་བཅས་མར་འབད་དེ་འབད་ཐབས་མིན་འདུག་ལགས། ལགས་སོ། ཏེ་མར་ར་མི་སེར་འདི་ཚུ་ཁོང་ར་གིས་ར་ན་གཞོན་འདི་ཚུ་གིས་ར་མ་འབད་བ་ཅིན་ཏེ་མིན་འདུག་ཟེར་མནོ་སྟེ་ཐབས་ལམ་འདི་ངོ་མ་ར་ང་བཅས་ན་གཞོན་ལས་བརྟེན་ཏེ་ང་བཅས་དཔལ་འབྱོར་གོང་འཕེལ་ཡར་རྒྱས་བཏང་ནི། གྲོང་གསེབ་ནང་རྒེད་འོག་ནང་བཞུགས་མི་ན་གཞོན་འདི་ཚུ་ལས་བརྟེན་ཏེ་ང་བཅས་ཡར་རྒྱས་བཏང་ནི་ཟེར་མི་འདི་ང་བཅས་ཁ་འཆམ་སྦེ་འདི་དང་འཁྲིལ་འཁྲིལ་མ་དངུལ་འདི་ཚུ་ཡང་ཚུད། འདི་དང་འཁྲིལ་འཁྲིལ་སྦྱོང་བརྡར་ཡང་བྱིན། ཏེ་ད་ལྟོ་གྲུབ་འབྲས་དུམ་གྲ་རེ་ཐོན་དོ་ཟེར་ཞུ་ནི་སྦེ་ཨིན། ལགས་སོ། གཅིག་ཁག་ཆེ་བ་ཅིག་ང་བཅས་ཀྱི་ན་གཞོན་འདི་ཚུ་ཟེརཝ་ད་ལུ་ཏེ་ད་རེས་ནངས་པ་ཏེ་རྒྱལ་ཁབ་ཀྱི་རྡོག་ཐེག་ང་བཅས་རའི་ན་གཞོན་འདི་ཚུ་ར་ཨིན་པས་ལགས། ཏེ་ན་གཞོན་གྱི་ལྕོགས་གྲུབ་ཏེ་དེ་ལས་ན་གཞོན་འཇོན་ཐང་ཅན་བཟོ་དགོཔ་རིག་རྩལ་ཅན་བཟོ་དགོཔ་འདི་ཏེ་འགན་ཁུར་ང་བཅས་རའི་གི་གཞུང་གི་ཏེ་དབུ་ཁྲིདཔ་ཚུ་གི་ཏེ་ད་ཕྱག་ལུ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དཔལ་འབྱོར་གོང་འཕེལ་འགོ་དཔོན་ཁྱོད་ར་ཡང་ཏེ་ད་ཆུ་ཁ་རྫོང་ཁག་ནང་ལས་ཕར་ཏེ་ད་གོང་འཕེལ་གྱི་དོན་ལུ་ཕྱག་ལཱ་འདི་ཚུ་གནང་སྦེ་འབདཝ་ད་ལུ་ན་གཞོན་འདི་ཚུ་གི་ད་ང་བཅས་རའི་གི་ཨེན་ཊར་པི་རེ་ནར་ཟེར་སླབ་མས། ཏེ་ཚོང་རིག་པ་འདི་ཚུ་གི་ཏེ་ད་སྦྱོང་བརྡར་ཚུ་བྱིན་འབདཝ་ད་ལུ་ན་གཞོན་ཚུ་གི་སྤྲོ་བ་སྐྱེ་མི་ག་དེ་སྦེ་ཐོནམ་མས་ག། ཏེ་ད་སྤྲོ་བ་སྐྱེ་མི་ཐོན་འགྱོ་ཅི་འབད་བ་ཅིན་ཏེ་འདི་ནང་འདི་དང་བསྟུན་པའི་གི་བརྩོན་ཤུགས་ཁྱོད་ར་གིས་མནོ་དོ་བཟུམ་མའི་གི་བརྩོན་ཤུགས་ཀྱི་ཁྱོད་ར་གིས་མནོ་དོ་བཟུམ་སྦེ་རེ་བ་ཚུ་ག་དེ་སྦེ་བསྐྱེད་ཡི་ག་ཅིག་སྐོར་ལས་གསུང་གནང་ཚུགས་པ་ཅིན་ལགས། ལགས། ད་ན་གཞོན་ན་གཞོན་ཟེརཝ་ད་ལུ་ཏེ་ན་གཞོན་ཟེར་བ་ཅིན་ཏེ་འཛམ་གླིང་སྤྱི་ཚོགས་ཁ་ཐུག་ལས་འབད་བ་ཅིན་ཏེ་ལོ་13ལས་ལོ་24ཚུན་ཚོད་ཏེ་ཨ་ནེ་སྦེ་ན་གཞོན་སྦེ་བརྩིཝ་མས། ལགས། ཏེ་ང་བཅས་གཡུས་ཁ་ལས་མར་འབད་བའི་སྒང་ལས་ན་གཞོན་ལོ་24གི་འོག་ཅིག་དེ་སྦེ་ན་གཞོན་འཚོལ་བ་ཅིན་འཚོལ་ཏེ་མི་ཐོབ་ལགས། ལ་ལུ་ཅིག་དགུང་ལོ་ཡང་རྒས་སུ་ཅིག་སྦེ། དཔེ་ཆ་ཡང་ཏེ་སློབ་རིམ་མཐོ་རིམ་ཤེས་ཚད་ཚང་ནི་སྦེ་ཡོད་མི་གནམ་མེད་ས་མེད་མེད་ལགས། གཡུས་ཁ་ལས་མར་ལྷོད་པའི་སྒང་ལས། ད་ན་གཞོན་ན་གཞོན་ཟེར་མི་འདི་ང་ལུ་འབད་བ་ཅིན་གཡུས་ཁ་ལུ་སྡོད་མི་ལྟ་བུ་ར་གཡུས་ཁ་ལུ་ལཱ་འབད་སྡོད་མི་བཟའ་ཚང་སྐྱོང་སྡོད་མི་ཏེ་མར་གནས་སྐབས་ཅིག་གི་ཏེ་འོང་ནི་སྦེ་འགྱོ་མི་མེནམ། ཏེ་དེ་བཟུམ་མའི་ལེ་ཤ་ར་ཕྱད་ཡི་ཟེར་ཞུ་ནི་སྦེ་ལགས། མི་225ནང་ལས་མ་འདྲཝ་མ་འདྲཝ་ལེ་ཤ་ཕྱད་ཡི། ཏེ་དེ་ནང་ལས་ཁོང་67དེ་ཅིག་གིས་ཁོང་ར་གི་ཚོང་ལཱ་འགོ་བཙུགས་ཏེ་ཏེ་ཨ་ནི་ཚུ་འབདན་ངེས་ཏིག་ད་གཡུས་ཁར་སྡོད་མི་ཨིན་མས་པ་ལགས། ང་ལུ་འབད་བ་ཅིན་གྲོང་གསེབ་ཀྱི་ན་གཞོན་ཟེར་སླབ་རུང་བཏུབ་པས། གྲོང་གསེབ་ནང་ལུ་བཞུགས་མི་ན་གཞོན་ངོ་མ་ཁོང་ཨིན་ཟེར་ཞུ་ནི་སྦེ་ཨིན་ལགས། ཁོང་འཚོ་བ་ར་ཁོང་ར་གི་ཚོང་འདི་ལས་བརྟེན་བཟའ་དགོ་སྟེ། ཏེ་ཚོང་འདི་གསརཔ་བཙུགས་བཙུགསཔ་ཨིན་ལགས། ལོ་གཉིས་ནང་ལུ་གསརཔ་བཙུགས་བཙུགསཔ་ཨིན། ཧེ་མ་ལས་བཙུགས་ཏེ་ཡོད་མི་འདི་ཁོང་གཅིག་གཉིས་ཅིག་ཡོད་ལགས། དེ་འབདཝ་ད་ལུ་ཚོང་གི་ལཱ་ང་བཅས་ཀྱིས་ག་ར་གྲོས་བསྟུན་གྱི་ཐོག་ལས་གཅིག་ཁར་སྦེ་ཁོང་གི་སྦྱོང་བརྡར་ཉམས་མྱོང་རྒྱབ་སྐྱོར་འདི་ཚུ་ག་ར་རྫོང་ཁག་གི་ཁ་ཐུག་ལས་འབད་གཞན་ཁ་ལས་ཚུར་ཁོང་ར་གིས་གནམ་མེད་ས་མེད་སྤྲོ་བ་བསྐྱེད། དེ་གུ་ཏེ་སྐྱིན་འགྲུལ་འདི་ཚུ་དངུལ་ཁང་ཚུ་ནང་ལས་ལེན་སྦེ་ཚོང་བཙུགས་མི་ཁོང་ལེ་ཤ་ཡོད་ཟེར་ཞུ་ནི་སྦེ་ལགས། ཆུ་ཁ་ལུ་ཏེ་ལོ་གཉིས་ནང་ལུ་གྲུབ་འབྲས་ཨ་ཙི་བཏོན་ཚུགས་ཡི། ད་ཁོང་སྤྲོ་བ་གི་ཐད་ཁར་ལྷོདཔ་ད་ཁོང་གིས་ཨ་ནེ་སྦེ་སྤྲོ་བ་བཏོན་ཚུགས་ག་ཟེར་ནཱ་གིས་དྲི་བ་བཀོདཔ་མས། ཏེ་སྤྲོ་བ་བསྐྱེད་མི་འདི་ཏེ་འགོ་དང་པ་འདི་གནམ་མེད་ས་མེད་མ་ཐོན་ལགས། ཏེ་ད་འདི་ཏེ་ད་ང་བཅས་འབྲུག་རྒྱལ་ཁབ་ནང་ར་གནམ་མེད་ས་མེད་ལྕོགས་གྲུབ་ཏེ་ག་ར་གིས་གནམ་མེད་ས་མེད་རྩ་འགེངས་ཏེ་སྦེ་ཏེ་ན་གཞོན་གྱི་སྦྱོང་བརྡར་འདི་ག་དེམ་ཅིག་ཁག་ཆེ་ཨིན་ན་ཨ་ནེ་སྦེ་འབད་བའི་སྒང་ལས་ཏེ་སྤྲོ་བ་བསྐྱེད་མི་འདི་ལེ་ཤ་ར་འོངམ་མས་ལགས། ཏེ་དེ་འབདཝ་ད་ལུ་ད་ཨ་ནེ་སྦེ་སྦྱོང་བརྡར་ར་འབད་དེ་འབད་མི་བཏུབ་པས། གྲུབ་འབྲས་སྟོན་དགོ་པས། ཏེ་ང་བཅས་ཆུ་ཁ་རྫོང་ཁག་ནང་འདི་ཏེ་ལོ་གཉིས་ནང་ལུ་ང་རའི་ཁ་ཐུག་ལས་ད་ང་བཅས་རྫོང་ཁག་ཁ་ཐུག་ལས་འདི་ཏེ་གྲུབ་འབྲས་ཅིག་ཐོན་ཡི་ཟེར་བའི། ལགས་སོ། ད་འཕྲོ་མཐུད་དེ་ར་ད་སྤྲོ་བ་བསྐྱེད་མི་ཡང་ཡོད། སྦྱོང་བརྡར་ཡང་བྱིན་སྦེ་སྦེ་ཏེ་སྦྱོང་བརྡར་ལ་ལུ་གིས་འབདན་ཏེ་སྦྱོང་བརྡར་ཅིག་བྱིན་ཞིནམ་ལས་དེ་སྦེ་ར་ཏེ་བདག་མེད་སྦེ་ཏེ་ན་གཞོན་འབད་རུང་ཡང་ག་འབད་དེ་འབད་ས་ཅིག་རུང་ཚོང་ལམ་གྱི་དོན་ལུ་དེ་ལས་ཚོང་རིག་གི་དོན་ལུ་སྦྱོང་བརྡར་རེ་ཡོད་པ་ཅིན་བཅའ་མར་གཏོགས། བཅའ་མར་གཏོགསཔ་ཅིན་ཏེ་དེ་ལས་ཏེ་ལཱ་ཏེ་སྦྱོང་བརྡར་འབད་མི་ལཱ་མེན་མ་འབད་བར་ལཱ་གཞན་འབད་འབད་སྡོད་མི་ཡང་ཡོད་ལགས། ཏེ་འདི་ཚུ་སྦྱོང་བརྡར་བྱིན་སྦྱོང་བརྡར་བྱིན་ཚར་ཞིནམ་ལས་ག་དེ་སྦེ་ར་འབད་དོ་ག་ལྟ་རྟོག་གི་ཏེ་ལམ་ལུགས་ཡང་ག་དེ་སྦེ་ར་ཏེ་ལྟ་རྟོག་འབད་ལྟ་རྟོག་འབད་ཚར་བའི་གི་མཐའ་མ་ལུ་དེ་ནང་ལུ་རྒྱབ་སྐྱོར་འདི་མ་བྱིན་དོ་ཟེར་ད་ཅི་གསུངས་གནང་སྟེ་འདི་ཚུ་རྟིང་ཤུལ་བདའ་སྟེ་གིས་སྦེ་ཏེ་ད་ལྟ་རྟོག་ཚུ་འབད་ཏེ་ད་འདི་ཚུ་གི་རིམ་པ་ཅིག་ག་དེ་སྦེ་ར་ཡོད་ག་ཅིག་གསུངས་གནང་ཚུགས་པ་ཅིན་ལགས། ལགས་བཀའ་དྲིན་ཆེ་ལགས། ཏེ་འབྲུག་རྒྱལ་ཁབ་ནང་ལུ་ང་བཅས་ལས་ཁུངས་དང་ལས་སྡེ་ཁག་ཏེ་ག་ཏེ་ལུ་ཡང་ཏེ་སྦྱོང་བརྡར་འདི་གནམ་མེད་ས་མེད་འདུག་ལགས། སྦྱོང་བརྡར་འདི་ཏེ་སྦྱོང་བརྡར་བྱིན་ཏེ་ན་གཞོན་མེན་ཚེ་གཞན་ལུ་ཡང་ང་བཅས་ར་གཞུང་གཡོག་ནང་ཡང་གནམ་མེད་ས་མེད་སྦྱོང་བརྡར་ཡོད། ཏེ་ང་བཅས་རྫོང་ཁག་དང་རྒེད་འོག་ནང་གི་ན་གཞོན་གྱི་སྦྱོང་བརྡར་འདི་འབད་བ་ཅིན་ཏེ་ད་ནཱ་ན་གཞོན་སྤེལ་མི་གི་སྦྱོང་བརྡར་སྤེལ་མི་གི་ཏེ་ལྷན་ཁག་དང་ལས་སྡེ་ཚུ་གིས་ཏེ་ག་དེ་སྦེ་འབད་དོ་ག་འདི་ཏེ་ང་ར་གི་མཐོང་སྣང་འབད་བ་ཅིན་འདི་ཏེ་སྦྱོང་བརྡར་འདི་བྱིན་ཚརཝ་ཅིག་མི་གྱངས་ཁ་ཨ་ནེམ་ཅིག་ལུ་སྦྱོང་བརྡར་བྱིན་ཚར་ཡི་ཟེར། ཏེ་ཨ་ནཱ་ལས་ཁོང་གི་ལཱ་འདི་ཨ་ནཱ་སྦེ་མཇུག་བསྡུཝ་མས་ལགས། ཏེ་ང་གིས་འབད་བ་ཅིན་ཁག་ཆེ་ཤོས་ར་སྦྱོང་བརྡར་འདི་འབད་ཞིནམ་ལས་ཏེ་དེ་ལས་ག་དེ་སྦེ་ཨིན་ན། སྦྱོང་བརྡར་འདི་རྫོགསཔ་ཅིག་ཁོང་ལུ་ག་དེ་སྦེ་འབད་ན། ཏེ་ག་ཅི་བ་ཁག་ཆེ་ཏོག་ཏོ་ད་ང་བཅས་ཨིང་ལིཤ་ནང་འབད་བ་ཅིན་ཧེནཌ་ཧོལ་ཌིང་ཟེར་སླབ་མས། ཏེ་རང་གི་ཨ་ལུ་ཅིག་བཟུམ་སྦེ་རང་གི་ནུ་གཅུང་ཅིག་བཟུམ་ནུམོ་ཅིག་བཟུམ་སྦེ་ལག་པར་བཤེད་འཐེན། ཏེ་ཧ་ལམ་ཅིག་ཡར་ཚོང་ལཱ་འདི་འགོ་བཙུགས་མ་ཚུགས་ཚུན་ཚོད་ཡང་ཅིན་ཁོང་གི་མགུ་ཐོན་མ་ཐོན་ཚུན་ཚོད་ཏེ་ལག་པར་བཤེད་འཁྱིད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ཧ་ལམ་ཅིག་རྫོང་ཁག་ནང་ལུ་འབད་བ་ཅིན་ཏེ་ན་གཞོན་འདི་ཚུ་གིས་ང་བཅས་ལུ་གནམ་མེད་ས་མེད་ཊེ་ལི་ཕོན་ལེ་ཤ་འོང་མས་ལགས། མི་བརྒྱ་ལྷགཔ་སྦེ་ཏེ་ཨ་ནེ་སྦེ་ཡོད་པའི་སྒང་ལས་ཏེ་ཉིནམ་གཅིག་བ་ཉིནམ་གཅིག་ཏེ་གནམ་མེད་ས་མེད་མི་འདི་མངམ་ཐོན། དྲི་བ་དྲིས་ལན་བཀོད་མི་འདི་མ་ཤེསཔ། ཏེ་ང་བཅས་ཕྲང་སྟེ་ཞུ་གེ་ལགས། ན་གཞོན་གྱིས་ཤེསཔ་ལེ་ཤ་འདུག། ཏེ་མ་ཤེསཔ་ལེ་ཤ་འདུག་ལགས། ཏེ་ང་བཅས་གྲོང་གསེབ་ནང་ལུ་སྡོད་མི་ཚུ་ལུ་ཏེ་གནམ་མེད་ས་མེད་ཤེསཔ་མ་ཤེསཔ་འདྲན་འདྲ་འབད་ནི་དེ་གིས་ཏེ་སྟོན་སྟོན་ས་ར་སྡོད་དགོ་པས་ལགས། ཏེ་རྒྱབ་སྐྱོར་འབདཝ་འབད་ས་སྡོད་དགོ་པས། ཏེ་སེམས་ཕམ་ཡང་འབྱུང་ནི་གི་ཉེན་ཁ་འདུག་ལགས། ད་མ་ཏེ་སྦྱོང་བརྡར་འདི་འབད་ད་ཡི་ང་ག་ནི་འབད་མ་ཚུགས་ཟེར། ལོན་ཅིག་ལེན་ལོན་འདི་ལས་ང་རྒུད་ཕོག་ཆེ་ཡི་ཟེར་ཨ་ནི་བཟུམ་འདུག་ལགས། གཙོ་བོ་ར་ཁག་ཆེ་ཤོས་ར་ཏེ་ཁོང་ལུ་ཁ་བཀོད་རྐྱབ་ནི། ཏེ་ད་ཁྲིག་ཁྲི་རྒྱབ་སྐྱོར་ཡང་བྱིན་དགོ་པས། ཁ་བཀོད་རྐྱབ་དགོ་པས། ཁོང་ལུ་ལྟཝ་ལྟ་ས་སྡོད་དགོ་པས་ལགས། ཏེ་ལོ་གཅིག་ལྟ་ན་ལོ་གཉིས་དང་ཟླཝ་གཅིག་གཉིས་ཀྱི་ལོ་རྒྱུས་མེན་པས་ལགས། ལོ་ལོ་སྦེ་ཁོང་དང་གཅིག་ཁར་ཆ་རོགས་འབད་སྡོད། ཁོང་དང་གཅིག་ཁར་འབྲེལ་བ་འབད། ཁོང་གི་སྟབས་བདེཝ་མ་བདེཝ་ག་དེ་སྦེ་ཨིན་ན། ན་གཞོན་ཁོང་ར་རྐྱངམ་ཅིག་མེན། ཁོང་གི་ཕམ་དང་ཨ་ཞང་ཨམ་ལས་འགོ་བཟུང་ག་ར་ངོ་ཤེས་དགོཔ་ཐོནམ་མས་ལགས། ཏེ་ཁོང་གི་མར་ཀེ་ཊིང་དེ་ལས་ཁོང་གི་དེ་ལས་ཏེ་ཡར་རྫོང་ཁག་ནང་འབད་བ་ཅིན་ད་སོ་ནམ་གྱི་ཁ་ཐུག་ལས་སྒོ་ནོར་གྱི་ཁ་ཐུག་ལས་ལས་ཁུངས་གཞན་འདི་ཚུ་གཅིག་ཁར་གྲོས་བསྟུན་འབད་ནི། ཁོང་ལུ་ག་དེ་དྲག་དྲག་ཏེ་ང་བཅས་ཀྱིས་ཧིང་སངས་ས་བཟོ་ནི་འདི་ང་བཅས་ཀྱི་དཔལ་འབྱོར་གོང་འཕེལ་འགོ་དཔོན་གྱི་འགན་ཁུར་ཅིག་ཨ་ནཱ་ལུ་ཕོག་ཡི་ལགས། ལགས་སོ། ཏེ་གཙོ་བོ་ར་ཕེ་སི་ལི་ཊེ་ཤཱན་ཟེར་སླབ་མས། ཏེ་ཨིང་ལིཤ་ནང་འབད་བ་ཅིན་ང་བཅས་ཀྱིས་ག་དེ་དྲག་དྲག་ཁོང་བདེ་ཏོག་ཏོ་བཟོ་དགོ་པས་པ་ལགས། ལགས་སོ། ཏེ་ད་ལྟོ་ང་བཅས་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་གྱི་ཕྱག་ལཱ་ཚུ་གནམ་མེད་ས་མེད་གནང་སྟེ་ཏེ་ག་དེ་དྲག་དྲག་ཚོང་ལཱ་རྐྱབ་བདེ་ཏོག་ཏོ། དེ་ལས་ག་ཅི་འབད་རུང་འབད་ཚུགསཔ་བཟོ་ནི་གི། དེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་མ་འབད་བའི་ལཱ་འབད་ནི་དེ་གིས་ཨ་ཙི་ལཱ་ཁག་འདུག་ལགས། ལགས་སོ། ཏེ་དཀའ་ངལ་ལེ་ཤ་ཐོནམ་མས། ཏེ་ཡར་འབདན་ཡར་མི་བཏུབ། ཕར་འབདན་ཕར་ཕོག་དོ། ཡར་འབདན་ཡར་མི་བཏུབ་པས། ཡར་ལས་ཐོབ་ཐང་ཨ་ནི་སྦེ་ཨིན། ལམ་ལུགས་དང་འཁྲིལ་ར་འདི་མི་བཏུབ་ཟེར་ག་ལས་ཏེ་ཨ་ཙི་ཙི་སྟབས་བདེཝ་མ་བདེཝ་འདི་ལེ་ཤ་ཐོནམ་མས། ལགས་སོ། དེ་འབད་རུང་ཁོང་ལུ་ང་བཅས་ཀྱིས་ག་དེ་དྲག་དྲག་ལག་པ་བཟུང་འཁྱིད་ཚུགས་པ་ཅིན་གྲོང་གསེབ་ཀྱི་ན་གཞོན་འདི་ཚུ་ལུ་ལྕོགས་གྲུབ་ཅིག་འདི་ ཏེ་ང་བཅས་རྫོང་ཁག་གི་འགོ་དཔོན་ཚུ་ཡང་ཏེ་གནམ་མེད་ས་མེད་དུས་ཚོད་མིན་ནུག། ཏེ་ལཱ་གནམ་མེད་ས་མེད་མང་བའི་སྒང་ལས་ན་གཞོན་དང་ཕྱད་མི་ཚུགས་པས། ན་གཞོན་གྱིས་རྫོང་ཁག་ནང་ལུ་ཨ་ནི་སྦེ་བཤད་དེ་འོངམ་ལཱ་མིན་འདུག་ལགས། ད་འདི་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་གཅིག་གིས་གཅིག་ཁོང་ར་ནང་དོག་ཁ་སླབ་ནི་ཅིག་ཁག་ཆེ་ཤོས། གཅིག་གིས་གཅིག་གི་ནང་དོག་དཀའ་ངལ་སེལ་ནི། འདི་དང་འབད་མ་ཚུགས་པ་ཅིན་རྫོང་ཁག་དང་གཅིག་ཁར་སེལ་ནི། ཏེ་འདི་གིས་འབད་མ་ཚུགས་པ་ཅིན་ཏེ་འདི་དང་འཁྲིལ་ཅུག་གི་ང་བཅས་ཀྱིས་གཞན་ཁ་ལས་ཕར་ཡི་གུ་འབྲི་དགོ་རུང་ག་དེ་སྦེ་འབད་དགོ་རུང་ཏེ་ན་གཞོན་ལུ་ད་ལྟོ་ཚུན་ཚོད་ག་དེ་དྲག་དྲག་ང་བཅས་ཀྱིས་ཁོང་ར་ནང་དོག་གི་ཆ་རོགས་ཀྱི་ལས་རིམ་དཀའ་ངལ་སེལ་ནི་གི་ལས་ནེཊ་ཝར་ཀིང་སེ་ཤཱན་ཟེར་སླབ་ཨིན་ལགས། ཨ་ནི་ལུ་ཨ་ཙི་ཤུགས་སྦེ་ར་གཙོ་བོ་བཏོན་ཏེ་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་དཔལ་འབྱོར་གོང་འཕེལ་གྱི་ཏེ་འགན་ཁུར་ཅིག་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ལྟ་བཤལ་འདི་ཨིན་པས་ལགས། ཏེ་ལྟ་བཤལ་འདི་གནམ་མེད་ས་མེད་ཏེ་ད་དཔལ་འབྱོར་གོང་འཕེལ་གྱི་དོན་ལུ་ཁག་ཆེ་བ་ཅིག་ཨིནམ་ཀུན་གྱིས་ཤེས་པས། ཏེ་ཨ་ནི་སྦེ་འབདཝ་ད་ལུ་ཁྱོད་ར་དཔལ་འབྱོར་གོང་འཕེལ་འགོ་དཔོན་ཟེར་ཏེ་འདི་གི་འགན་ཁུར་ཡང་ང་བཅས་ར་གི་ད་ལྟ་བཤལ་ལས་ཁུངས་ཀྱི་ཏེ་ད་མངའ་འོག་ལུ་ང་བཅས་ར་གི་རྫོང་ཁག་ནང་ལས་ཕར་ངོ་ཚབ་ཚུ་འདུག་ལགས། ཏེ་ད་ཁྱོད་ར་ལྟ་བཤལ་གྱི་ངོ་ཚབ་ཅིག་སྦེ་མར་ཏེ་རྫོང་ཁག་ནང་ལུ་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ད་ཆུ་ཁ་རྫོང་ཁག་འདི་ལྟ་བཤལ་གོང་འཕེལ་བཏང་ནི་གི་ཕྱག་ལཱ་རེ་ག་དེ་སྦེ་ར་ད་མཛད་ཅི་ག། ཏེ་ད་ལོ་ཡུདཔ་ཅིག་བཞི་དེ་ཅིག་གི་རྩིས་ནང་ལུ་ཨིན་པས། ཏེ་དེ་ཚུ་ནང་ལུ་ཕྱག་ལཱ་ག་དེ་སྦེ་ར་མཛད་ཚུགས་ཅི་ག་ཅིག་གསུང་གནང་ཚུགས་པ་ཅིན་ལགས་མདོར་བསྡུས་ཅིག་སྦེ། ལགས། ལྟ་བཤལ་གྱི་ཁ་ཐུག་ཏེ་ང་བཅས་ཆུ་ཁ་རྫོང་ཁག་གནམ་མེད་ས་མེད་ཤུགས་བཏོན་ཡི་ཟེར་ཞུ་ནི་སྦེ་ལགས། ཏེ་འགོ་དང་པ་ང་ར་མར་རྫོང་ཁག་ནང་ལུ་དཔལ་འབྱོར་གོང་འཕེལ་འགོ་དཔོན་སྦེ་ལྷོདཔ་ད་ལུ་ཏེ་དེ་སྒང་ལས་ར་གནམ་མེད་ས་མེད་ཕྱག་ལཱ་གནང་བཞག་ནུག་ལྟ་བཤལ་གྱི། ཏེ་ག་ཏེ་ལུ་ག་ཅི་འབད་ན་ཧེ་མ་ལས་ཏེ་རྒཔོ་ཚོགས་པ་དམངས་མི་ག་ར་བསྡོམས་བསྟུན་གྲོས་རྐྱབ་སྟེ་ཧ་ལམ་ཅིག་ལས་འགུལ་འདི་ཚུ་ཨ་ནི་འབད་ནི་ཨ་ནི་འབད་ནི་ཟེར་ཏེ་ག་ར་ཧ་ལམ་ཅིག་འཆར་གཞི་འགོ་དཔོན་ཁ་ཐུག་ལས་ཏེ་གཞི་བཙུགས་བཞག་ནུག་ལགས། ཏེ་ང་མར་འགྱོ་བའི་སྐབས་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཨ་ནི་བཟུམ་ཅིག་ཡོད་པས། ཏེ་2019 དང་2018 ལས་ཏེ་ང་བཅས་ཊུ་རི་ཛམ་ཕེ་ལེག་ཤིཔ་ཟེར་འོང་། ཏེ་དེ་སྒང་ཏེ་མ་དངུལ་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ནཱ་ལས་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ཏེ་བྱིན་ཆོག་སྦེ་སྡོད་ནུག། ཏེ་རྫོང་ཁག་འདི་ཚུ་ནང་ག་ཅི་འབད་དགོཔ་ཨིན་ན་ཏེ་ཧ་ལམ་ཅིག་འདི་འབད་ནི་གི་བཅའ་ནི་གི་ལས་རིམ་ཚུ་བཟོ་བཞག་ནུག་ལགས། ཏེ་ང་ར་མར་སོང་ནི་སྦེ་བལྟཝ་ད་ལུ་ད་ལྟ་བཤལ་གྱི་འདི་ངེས་ཏིག་ཏེ་ཁྱོད་ལུ་ཕོག་པས། ཏེ་ལྟ་བཤལ་གྱི་འདི་ཡར་རྒྱས་བཏང་ནི་འདི་ཏེ་ཁྱོད་དཔལ་འབྱོར་གོང་འཕེལ་འགོ་དཔོན་ཨིནམ་ལས་བརྟེན་ཏེ་ཁྱོད་ལུ་ཕོག་ར་ཕོག་ཟེར་ནེམ་ཅིག་ང་ལུ་ཧིང་སངས་ས་སྦེ་འོང་ཡི་ལགས་ཨ་ནི་སྦེ། ལགས་སོ། ཏེ་ང་ར་གིས་མནོ་བསམ་བཏང་འབདཝ་ད་ལུ་ང་བཅས་ཆུ་ཁ་རྫོང་ཁག་ནང་ལུ་ཏེ་འཇམ་ཏོང་ཏོ་སྦེ་འབད་ཚུགས་པ་ཅིན་ལྟ་བཤལ་ཡར་རྒྱས་བཏང་ནི་འདི་མས་ལགས། ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ཏེ་མི་འབུམ་འབུམ་སྦེ་འོང་མས་ལགས་ཕུན་ཚོགས་གླིང་ལས་ཡར་ད། ལགས་སོ། སྤ་རོ་གནམ་གྲུ་ཐང་ནང་ལས་འོངམ་འདི་ཕུན་ཚོགས་གླིང་གེཊ་ནང་ལས་འཛུལ་མི་མི་མང་ལགས་ཧེ་མ། མི་ཟེརཝ་ད་ལུ་ཏེ་ང་བཅས་ལྟ་བཤལ་པ་འདི་ཚུ་མ་ལས་ར་མངམ་ཡོད་ལགས། ལགས་སོ། ཏེ་ད་ལྟོ་འབད་རུང་ང་བཅས་ལོ་གཉིས་གསུམ་ཅིག་ནང་ཏེ་མ་ལས་ར་མངམ་སྦེ་ཐོན་འོང་ཟེར་ཞུ་ནི་ཨིན། ནང་འཁོད་ཀྱི་ལྟ་བཤལ། ང་བཅས་རྒྱ་གར་རྒྱལ་ཁབ་ལས་འོང་མི་ལུང་ཕྱོགས་ཀྱི་ལྟ་བཤལ་པ་འདི་ཚུ། ཏེ་ཨ་ནི་འབདཝ་ད་ལུ་ཏེ་ང་གིས་འབད་བ་ཅིན་ད་ཨ་ནི་ལུ་ཤུགས་ཅིག་བཏོན་དགོ་པས་ཟེར། ད་ག་དེ་སྦེ་འབདཝ་དྲག་ག་ཟེར། ཏེ་ང་བཅས་ཆུ་ཁ་རྫོང་ཁག་ནང་ལུ་དཀའ་ངལ་ངོ་མ་ར་མར་སྡོད་ས་བཅའ་ས་མིན་འདུག། ལྟ་བཤལ་པ་མར་མི་སྡོད་པས་ལགས། མར་ལས་ཕྲང་ཕྲང་ཐིམ་ཕུག་དང་སྤ་རོ། ལགས་སོ། ཏེ་མར་སྡོད་དགོཔ་གནམ་མེད་ས་མེད་འདུག་ག་མིན་འདུག། ཏེ་འདི་མེན་པ་ཅིན་ཕུན་ཚོགས་གླིང་ཞག་ཅིག་སྡོད་དེ་ཕྱི་ཁར་ཐོན་འགྱོཝ་ད་ཨ་ནི་སྦེ་ཨིན་པས་ལགས། ཏེ་ང་བཅས་མར་ལུ་ཏེ་འགོ་དང་པ་ར་ལྟ་བཤལ་གྱི་ཏེ་ཟབ་ཁྲ་ཟེར་ལྟ་བཤལ་གྱི་ལས་སྣ་གི་ལས་རིམ་ཟེར་ལས་སྣ་གི་ག་ཅི་ག་ཅི་ཨིན་ན་ཏེ་ཐོ་ཅིག་ལེགས་ཤོམ་སྦེ་བཏོན། དེ་དང་འཁྲིལ་འཁྲིལ་གྱི་ཀི་དེབ་ཅིག་བརྩམས། ཏེ་ང་བཅས་ར་ཕར་ནེ་པཱལ་ལུ་ཏེ་ཨི་སི་མོཌ་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་མཛད་ཡི་ལགས་དེ་ནང་ལུ། ལགས་སོ། ཏེ་ཨི་སི་མོཌ་ཀྱི་ཁ་ཐུག་ལས་ཟད་འགྲོ་བཏང་། ཏེ་འདི་འཆར་གཞི་འདི་ལེགས་ཤོམ་སྦེ་བརྩམས། ཏེ་འཆར་གཞི་གི་ཀི་དེབ་ཅིག་བཟོ། འཆར་གཞི་ཨམ་འདི་ལེགས་ཤོམ་སྦེ་བཟོ་ཞིནམ་ལས་ད་ལྟ་བཤལ་གྱི་ང་བཅས་2025ཚུན་ཚོད་ཆུ་ཁ་རྫོང་ཁག་གི་ག་ཏེ་ག་ཏེ་ལུ་ཡར་རྒྱས་བཏང་ན་འདི་ཚུ་ག་ར་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་སྣ་ལས་ཁག་ཆེ་ཤོས་ཅིག་ཏེ་ང་བཅས་ཅིག་འདི་མར་ཆུ་ཁ་འདི་གནམ་དགུན་གྱི་མི་སྡོད་སའི་ས་གོ་ཨིན་ལགས། ནང་འཁོད་ཀྱི་ལྟ་བཤལ་པ་ཟེར། ད་ཀོ་བིཌ་ཐོན་ནི་སྦེ་འབདཝ་ད་ལུ་ང་བཅས་གནམ་མེད་ས་མེད་ཏེ་ཡ་ཅིག་ཁ་ཐུག་ལས་འབད་དཀའ་ངལ་ལས་བྱུང་ཡི། ཏེ་ལྟ་བཤལ་པ་ཕྱི་ཁ་གི་ག་ཡང་མེད། ཡ་ཅིག་ཁ་ཐུག་ལས་འབད་བ་ཅིན་ང་བཅས་མི་འདི་ཚུ་ག་ཡང་འགྱོ་ས་མེདཔ་ད་ཆུ་ཁ་ལུ་འདི་བདེ་ཏོག་ཏོ་ཡར་སོ་ཡི་ལགས། ནང་འཁོད་ཀྱི་ལྟ་བཤལ་པ་མི་500ལྷགཔ་སྦེ་ཨ་ནི་སྦེ་ཏེ་ལོ་གཅིག་ནང་སྦེ་ཨ་ནི་སྦེ་འོངམ་མས་ལགས། ཏེ་དུས་ཅི་ང་བཅས་ནང་འཁོད་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་རེ་བ་ཡོད། ཏེ་ཅིག་འདི་ང་བཅས་འཇིགས་མེད་ཆུ་གི་སྐྱེ་ལྡན་རིགས་སྣ་གི་ལྟ་བཤལ་ཟེར་འཇིགས་མེད་ཆུ་ཨི་ཀོ་ཊུ་རི་ཛམ་ཟེར་དེ་བཟུམ་ཅིག་འགོ་བཙུགས་ཡི་ལགས། ཏེ་འཇིགས་མེད་ཆུ་འདི་ནཱ་ལས་འབད་བ་ཅིན་བརྒལ་ཏེ་ཚུན་ཚོད་ང་བཅས་ཀྱིས་གྷན་ཊ་གཉིས་དང་ཕྱེད་གསུམ་ནང་ལྷོད་པས། དེ་ཚུ་སྐར་མ་ཆུ་ཚོད་ཨ་ནེམ་ཅིག་ནང་ལྷོད་པས། ལགས་སོ། ཏེ་བརྒལ་ཏེ་ལས་ཆུ་ཚོད་7ཆུ་ཚོད་2དེ་ཅིག་ནང་མར་འཇིགས་མེད་ཆུ་ལྷོད་ལགས། འཇིགས་མེད་ཆུ་ལྷོད་པ་ལས་མར་དགའ་ཏོག་ཏོ་ཆུ་གི་མཐའ་མར་ཀེམ་རྐྱབ་སྟེ་ཏེ་ང་བཅས་གུར་ཕུབ་སྡོད་རུང་ཏེ་མར་ལུ་མི་སྡེ་གི་ཚོགས་པ་འདི་ཚུ་ཡང་བཟོ་ག་ར་ཨ་ནི་འདི་ཏེ་ཤུགས་བཏོན་ཏེ་ང་བཅས་ལོ་བཞི་དེ་ཅིག་ཡར་སོ་ཡི་ལགས། ལགས་སོ། ཅིག་འདི་མར་ཏེ་མར་མཐའ་ས་ལུ་འབད་བ་ཅིན་ཨ་ནི་ལགས། ཏེ་མར་ལུ་འབདན་ཏེ་ང་བཅས་ཝིན་ཊར་གྱི་དོན་ལུ་གནམ་སེར་ཁ་གི་དོན་ལུ་ཨ་ནི་འདི་ང་བཅས་ཀྱིས་མར་ཏེ་ལེགས་ཤོམ་སྦེ་འབད་ཚུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བ་ཁག་ཆེཝ་ཏེ་ཡར་ལས་ཕར་སྐྱབས་ཆ་ལས་ཕར་ཡང་འབད་དགོ་པས། ཏེ་ཡར་ད་ལྟོ་དར་དཀར་ལ་གི་ཡར་ལས་མར་ལམ་བརྒྱུད་དེ་ཏེ་རྐང་ཐང་འོང་ནི་འདི་ཚུ་ཏེ་ང་བཅས་ཡར་རྒྱས་འདི་བཏང་མ་ཚུགས། དེ་འབདཝ་ད་ཚར་གཅིག་འདི་ང་བཅས་ར་ཡར་སོང་སྡེ་ཚན་ནང་རྒེད་འོག་དང་ང་བཅས་ག་ར་བསྡོམས་ཏེ་ཏེ་ཚར་གཅིག་བལྟ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རྒེད་འོག་ཁ་ཐུག་ལས་ཕར་ཡང་ཨ་ཙི་ཡོད། ཏེ་ད་ཁག་ཆེ་ཤོས་ར་ད་རེས་ཏེ་ཕག་མཚོ་སྡིངས་ཀྱི་རྐང་ལམ་དང་རྐང་འཁོར་སྡེ་ཚན་ཟེར་རྐང་ལམ་དང་རྐང་འཁོར་གྱི་ལས་འགུལ་ཏེ་དེ་ད་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ཨིན་ལགས། དེ་སྒང་གི་ཨིན་མས། ཏེ་ད་ནཱ་འབད་བ་ཅིན་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ཨིན་མས་ལགས། ལགས་སོ། ཏེ་ཁོང་གི་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ང་བཅས་ལུ་ཨ་ནི་སྦེ་རྒྱབ་སྐྱོར་བྱིན། ཏེ་ད་ལྟོ་ལཱ་ག་ར་གྲུབ་ཚར་ཡི། ད་སྒོ་འབྱེད་རྟེན་འབྲེལ་ད་རེས་ཀྱི་ཏེ་ཟླཝ་ནང་ར་འབད་ནི་སྦེ་ཨ་ནི་སྦེ་ཏེ་ག་ར་ང་བཅས་ས་ལང་སྟེ་ཡོད་ཟེར་ཞུ་ནི་སྦེ་ལགས། ལགས་སོ། ད་ངོ་མ་ར་གཅིག་འདི་གཅིག་འདི་སྦྱིན་པའི་ཆུ་འདི་གཅིག་དར་དཀར་ལ་གི་གཅིག་ང་བཅས་ར་མར་ཕག་མཚོ་སྡིངས་ཀྱི་མཚོ་ནང་ལུ་རྐང་ལམ་དང་རྐང་འཁོར་འདི་ཏེ་ང་བཅས་མར་འབད་བ་ཅིན་ལཱ་སྦོམ་ཤོས་ར་ཏེ་ཨ་ནི་གསུམ་སྦེ་ཆ་བཞག་པས་ལགས་ད་ལྟོ། ལགས་སོ། ལགས་སོ། ད་དུས་ཚོད་ཚང་སུ་ཅིག་ཡར་སོང་ལགས། ད་ཨ་ནི་སྦེ་འབདཝ་ད་ལུ་མཇུག་ཅིག་ད་ང་བཅས་ར་གིས་ག་ཅི་ར་འབད་དེ་འབད་ས་ཅིག་རུང་ཐོན་ཤུགས་བཏོན་མི་ཚུ་གིས་བཏོན། ཐོན་སྐྱེད་ག་ཅི་ར་བཏོན་ཏེ་གིས་འབད་ས་ཅིག་རུང་མཇུག་ལུ་ཚོང་ལམ་ཅིག་ཏེ་དེ་ལས་ཏེ་དེ་ཚུ་གི་ཐད་ཁར་ཡང་མནོ་བསམ་ཅིག་བཏང་དགོ་པས་ལགས། ཏེ་ང་བཅས་ར་ནང་འཁོད་ལས་ཟེར་བའི་སྒང་ལས་ཚོད་བསྲེ་ཅིག་འབད་རུང་ཏེ་ནང་འཁོད་ལས་ཐོན་མི་ཨིན་ཟེར་བའི་སྒང་ལས་གོང་ཡང་སྦོམ། ཅ་ཆས་ཅིག་འབད་དེ་འབད་ས་ཅིག་རུང་ང་བཅས་རའི་འབྲུག་རྒྱལ་ཁབ་ནང་འཁོད་ནང་བཟོ་བཟོཝ་ཨིན་ཟེར་དེ་གོང་སྦོམ་ཚར་ཅིག་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ཏེ་ད་གོང་མཐོ་སུ་ཅིག་སྦེ་ཉོ་མ་ཚུགས་པའི་དཀའ་ངལ་རེ་ཐོནམ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ནཱ་གི་ཚོང་རིག་པ་ཚུ་གིས་མར་ལས་ཐོན་མི་གི་ཐོན་སྐྱེད་འདི་ཚུ་ཏེ་ཚོང་ལམ་གྱི་ཐད་ཁར་ལྷོདཔ་ད་ག་དེ་སྦེ་གདོང་ལེན་བྱུངམ་མས་གོ་ལགས། ལགས། ཏེ་ད་ལྟོ་སོ་ནམ་དང་སྒོ་ནོར་གྱི་ཚོང་ལམ་གྱི་ཁ་ཐུག་ལས་འདི་ཏེ་མ་པ་ལས་སོ་ནམ་དང་སྒོ་ནོར་གྱི་ཁ་ཐུག་ལས་ཏེ་ག་དེ་ཅིག་འཆར་གཞི་བརྩམ་ག་དེ་སྦེ་ལེན་ན་ཡང་ལེ་ཤ་འདུག། ཏེ་ཁོང་གིས་རྩ་འགེངས་ཏེ་སྦེ་འབད་དེ་ཟེར་ཞུ་ནི་སྦེ་ལགས། ད་ང་བཅས་ར་ཚོང་རིག་པ་འདི་ཚུ་གིས་ཅ་ཆས་བཙོང་ནི་དེ་ལས་འདི་གི་ཚོང་ལམ་འདི་ཚུ་གི་སྐོར་ལས་མནོ་བསམ་བཏང་པ་ཅིན་ཏེ་ད་ལྟོ་ཚུན་ཚོད་འདི་དཀའ་ངལ་མ་བྱུང་ཟེར་ཞུ་ནི་སྦེ་ང་ལུ་འདི། ཏེ་ད་ཁོང་ཤ་མུ་བཙོང་མི་མི་ཁལ་ལྷགཔ་ཅིག་ཡོད་མི་ནང་ལས་ཏེ་ད་ལ་ལུ་ཅིག་གིས་སླབ་མས་ལགས། ཤ་མུ་འདི་ཏེ་དུང་མེ་ཏོག་ཁ་ལས་ཕར་ཤ་མུ་གནམ་མེད་མ་བཙུགས་པས་ལགས་དང་ཕུ། ཏེ་ད་རེས་འགོ་དང་པ་ཁྱིམ་བཟོ་ཏེ་སོ་སྐྱེ་ཤ་མུ་འདི་ཚུ་ཤིང་གུ་བཙུགས་པ་སྒང་ལས་ཏེ་གཡུས་ཁ་ལས་བཅད་དོན་ངོ་མ་ཅིག་མས། ཁོང་མི་གསུམ་དེ་ཅིག་ཨ་ནི་སྦེ་བཙུགས་སྡོད་པ་སྒང་ལས་ཏེ་དུང་ནང་ལུ་ཏེ་འགོ་དང་པ་ཨིན་མས་ལགས། ལགས། ཏེ་ཨ་ནི་འབདཝ་ད་ཐིམ་ཕུག་ཚུན་ཚོད་ཤ་མུ་བཙོང་མ་འོངམ་ད་ལུ་ཏེ་མར་ལས་ཡར་ཁལ་གཅིག་ཐམ་དེ་ཅིག་ཏེ་མེདཔ་ཐལཝ་མས་ཟེར་མས་ནཱ་ཚུན་ཚོད། ལགས། ཏེ་ཨ་ནི་བཟུམ་འབདཝ་ད་ང་བཅས་ཀྱིས་ད་ཏེ་འདི་ད་ཁྲི་ཁྲོ་གི་ད་ཌྲའི་ཡར་འདི་ཚུ་སྐམ་ནི་གི་འཕྲུལ་ཆས་འདི་ཚུ་བྱིན་ཏེ་ཤ་མུ་སྐམ་འདི་བཙོང་ནི་ཁག་ཆེ། ཏེ་ག་ཅི་སྦེ་ཁག་ཆེཝ་ཏེ་ད་ཚོད་བསྲེ་དང་སྒོ་ནོར་གྱི་ཕྱག་ལཱ་འདི་འབདཝ་ད་སྒོ་ནོར་དང་སོ་ནམ་གྱི་ཁ་ཐུག་ལས་མཛད་དེ་སྦེ་བཞུགས་མས། ལགས་སོ། ང་བཅས་ཀྱིས་འདི་ཚོང་དང་བཟོ་གྲྭ་ཆུང་བ་གི་ཁ་ཐུག་ལས་ག་དེ་དྲག་དྲག་རྩ་འགེངས་དགོཔ་ཁག་ཆེ་ལགས། ཏེ་ཕྱག་ལཱ་མ་འདྲཝ་ཨ་ཙི་ཙི་ཏེ་གོང་སྦོམ་ཐོབ་མི་ཕྱི་རྒྱལ་ཁབ་ནང་བཙོང་བཏུབ་མི་ཏེ་ཨ་ཙི་སྦོམ་སྦེ་འབད་ཚུགས་མི་ཨ་ནི་བཟུམ་གྱི་ཏེ་ཨ་ཙི་ཤུགས་བཏོན་དགོཔ་ཁག་ཆེ། ཏེ་ཨ་ནི་བཟུམ་འབད་བ་ཅིན་ཏེ་ཚོང་གི་ལམ་འདི་ཏེ་དཀའ་ངལ་ཅིག་ཐོན་དགོཔ་ཡོད་ར་མེད་ལགས། ལགས་སོ། ད་དུས་ཚོད་ཚང་སུ་ཅིག་ར་ཡར་སོ་ལགས། ད་ཅི་ད་མདོར་བསྡུས་ཅིག་ཁྱོད་ར་གི་བསམ་འཆར་ཅིག་ལགས། རང་རྐྱང་གི་བསམ་འཆར་ཅིག། ད་ང་བཅས་ར་གི་ན་གཞོན་ཟེརཝ་ད་ལུ་ཏེ་ད་དེ་བཟུམ་གྱི་ཚོང་རིག་པའི་གི་སྦྱོང་བརྡར་ཚུ་བྱིན་དགོ་བྱིན་མི་ཏེ་ད་ང་བཅས་ར་གི་རྫོང་ཁའི་ཁ་ཐུག་ལས་གནམ་མེད་ས་མེད་ཆ་རོགས་འབད་འབདཝ་ད་ལུ་ཏེ་ལོ་གཅིག་གུ་གཉིས་སྐྱེས་གཉིས་གུ་གསུམ་སྐྱེས་འབད་བའི་སྒང་ལས་ང་བཅས་ར་གི་ན་གཞོན་ཚུ་ཏེ་ད་ལཱ་གཡོག་གི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ན་གཞོན་འཇོན་ཐང་ཅན་ན་གཞོན་ལྕོགས་གྲུབ་ཡོད་མི་ན་གཞོན་ཤེས་ཡོན་ཡོད་མི་འདི་ཚུ་ཏེ་ཕྱི་རྒྱལ་ཁབ་ལས་ཕར་འགྱོ་ནི་གི་གདམ་གསེས་ཅིག་འབད་འབདཝ་ད་ལུ་ཏེ་ལོ་10་དེ་ཅིག་གི་རྒྱབ་ཁ་ལས་ཏེ་ཚོང་རིག་པ་ཨེན་ཊར་པི་རི་ནརསི་གི་འདི་ཏེ་ད་རྒྱབ་སྐྱོར་འབད་དེ་གིས་འབད་ས་ཅིག་རུང་ལཱ་འབད་མི་མེད་པ་ཅིན་ཏེ་འདི་ཐ་སྡུག་ཤོས་ཅིག་འདི་མས་ལགས། ཏེ་ལཱ་འབད་མི་རེ་དེ་སྦེ་ར་ཏེ་ཐོན་ནི་བཟུམ་ཚོརཝ་མས་ག་ལགས། ཁྱོད་ར་གིས་ཏེ་ལཱ་འབད་བའི་གི་ཉམས་མྱོང་བཟུམ་ཅིག་མས་ལགས། ཨ་ནི་གི་བསམ་འཆར་མདོར་བསྡུས་ཅིག་ལགས། ལགས། ཏེ་ད་ན་གཞོན་ག་ཡང་ཕྱི་ཁར་འགྱོ་མི་འདི་དཀའ་ངལ་ཅིག་སྦོམ་སྦེ་ར་མཇལཝ་མས་ལགས། ཏེ་ལཱ་འབད་སའི་ས་གོ་འདི་ཡོད་རུང་ཁོང་གིས་ལཱ་འབད་མ་ཤེས། ལཱ་འབད་གེ་མནོ་རུང་ཏེ་འབད་ནི་གི་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་མ་གོ། སྟོན་བྱིན་མི་མེད། ང་བཅས་ཀྱིས་ཁོང་བདའ་མ་ཟུན། ཏེ་ཨ་ནི་བཟུམ་འབད་བ་ཅིན་ཏེ་ན་གཞོན་འདི་ཕྱི་ཁར་འགྱོ་འགྱོ་ས་ར་སྡོད་འོང་ཟེར་ཞུ་ནི་སྦེ་ལགས། ང་གིས་འབད་བ་ཅིན་ཏེ་ང་གི་སེམས་ཁར་འདི་ཨ་ནི་སྦེ་འབདཝ་མས་ལགས། ད་དེ་འབདཝ་ད་ལུ་ང་བཅས་ཡར་རྒྱས་བཏང་མི་གི་འགོ་དཔོན་འདི་ཚུ་གི་འགན་ཁུར་ངོ་མ་ར་ཁོང་ལུ་ག་དེ་དྲག་དྲག་བློ་སྟོབས་བྱིན་ནི་རྒྱབ་སྐྱོར་བྱིན་ནི་རྒྱབ་སྐྱོར་འཚོལ་ཏེ་བྱིན་ནི་ཏེ་ག་ཅི་བ་ཁག་ཆེཝ་ཡུན་བརྟན་སྦེ་བཞག་ནི་འདི། ལགས། ཁོང་ར་ནང་དོག་ཚོགས་པ་འདི་ཚུ་བཟོ་གཅིག་གིས་གཅིག་མངམ་ཁ་སླབ་དགོ་པས། ཏེ་ཚོང་གི་ལཱ་འདི་འབྲུག་རྒྱལ་ཁབ་ནང་ར་སྦོམ་སྦེ་འབད་ཚུགས་པ་ཅིན་ཟླཝ་ལུ་ཏེ་འབུམ་འབུམ་སྦེ་དངུལ་ཀྲམ་འབུམ་འབུམ་སྦེ་ར་འབབ་ཁུངས་ཐོབ་ཚུགས་པ་ཅིན་ཏེ་ཕྱི་རྒྱལ་ཁབ་ནང་འགྱོ་དགོ་པའི་གི་ལོ་རྒྱུས་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་གི་དོན་ལུ་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ལགས། ལགཔ་བཟུང་བཟུང་ས་བཞག་དགོ་པས་ལགས། ལགས། ཁོང་གི་དོན་ལུ་ང་བཅས་ཀྱིས་མིག་ཏོ་འདི་པ་པ་ས་བཞག་དགོ་པས་ལགས། ལགས་སོ། ཁོང་ག་དེ་སྦེ་འབད་དོ་ག་སྨོ། ཁྱོད་ག་དེ་སྦེ་འབད་དོ་ཟེར། ཏེ་ཁྱོད་ཀྱིས་ལེགས་ཤོམ་ཅིག་འགྱོ་དོ་ག་ཟེར། ཏེ་ག་ཅི་སྟབས་བདེཝ་མ་བདེཝ་ག་ཅི་ཡོད། ད་སང་ཕོད་ག་ཅི་འབད་ནི་སྨོ། ད་དེམ་ཅིག་སྦེ་ར་སྡོད་ན་ཁྱོད་འདི་གུ་ལས་ཡར་སྦོམ་མི་འགྱོ་ག་ཟེར། དེ་བ་ལགས་སོ། ཁྱོད་ཚོང་ལཱ་འདི་དེ་བ་སྦོམ་ཅིག་བཟོ་དགོ་པས་མེན་ན་ཟེར། ལགས་སོ། ཁ་སྐད་རྐྱབ་ནི་ཨིང་ལིཤ་ནང་འབད་བ་ཅིན་ཏེ་ང་བཅས་མེན་ཊར་ཤིབ་ཟེར་མས། ཨ་ནི་བཟུམ་གྱི་ལམ་ལུགས་འདི་ད་ལྟོ་རྒེད་འོག་དང་རྫོང་ཁག་ནང་ལུ་མ་ལྷོད་ལགས། ལགས་སོ། ད་ལྟོ་ནཱ་ང་བཅས་ར་ཏེ་ནཱ་ལས་ཕར་འདི་ལྷན་ཁག་ཚུ་གིས་ཨ་ཙི་སྦེ་མཛད་དེ་ལགས། ཏེ་ཨ་ནི་འདི་ག་དེ་དྲག་དྲག་འགྱོ་འགྱོ་ཤུགས་བཏོན་ཏེ་མ་འབད་བ་ཅིན་ཏེ་ན་གཞོན་ནི་སླབ་སླབ་སླབ་ཐོབ་མིན་ནུག་ལགས། ཁོང་ར་གིས་མནོ་སྟེ་ཤེས་པས་ན་མ་ཤེས་པས་ན་མ་ཤེས། ཏེ་ཡོདཔ་ཅིག་ལས་ཏེ་ལགས་སོ། ཏེ་དེ་ལས་ཏེ་དེམ་ཅིག་སྦེ་བཀོ་བཞག་སྦེ་ཏེ་ཁྲོམ་ཁ་ལས་ཕར་འོང་མི་ལོ་ཕྱི་ཁར་འགྱོ་ཡི་ཟེར་ཨ་ནི་སྦེ་ལུས་ལུས་ནི། ལགས་སོ། ཁ་འདི་སྦོམ་སྦེ་འདུག་ཟེར། ལགས་སོ། ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་གིས་སྦེ་ཏེ་ད་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ད་འདི་དང་གཅིག་ཁར་ལུ་ཏེ་ང་བཅས་ཀྱིས་ད་རིས་ནཱ་ཆུ་ཁ་རྫོང་ཁག་གི་ངོ་ཚབ་དཔལ་འབྱོར་གོང་འཕེལ་འགོ་དཔོན་སངས་རྒྱས་འཕྲིན་ལས་དང་གཅིག་ཁར་ལུ་གྲོས་བསྡུར་འབད་མི་འདི་ཏེ་ད་ན་གཞོན་གྱི་གོ་སྐབས་ག་དེ་སྦེ་ཡོདཔ་ཨིན་ན་ཏེ་དེ་ལས་འགན་ཁུར་ཚུ་ག་དེ་སྦེ་ར་འབག་སྟེ་གི་ཕྱག་ལཱ་ག་དེ་སྦེ་ར་གནང་དོ་ག་གི་སྐོར་ལས་གྲོས་བསྡུར་འབད་མི་འདི་ཏེ་ད་ལྟོ་ཚུན་ཚོད་ཆུ་ཁ་རྫོང་ཁག་གི་རྐྱངམ་གཅིག་ཏེ་ཚོང་རིག་པའི་གི་ཏེ་ད་སྦྱོང་བརྡར་འབད་རུང་ཏེ་རྒྱབ་སྐྱོར་འབད་རུང་ཏེ་ཆུ་ཁ་རྫོང་ཁག་གི་རྐྱངམ་གཅིག་འབདཝ་མས་ཟེར་བའི་ལོ་རྒྱུས་མེན་པར་ཞིནམ་ལས་ང་བཅས་རའི་གི་རྫོང་ཁག་20ནང་ལུ་ཏེ་ག་ར་ནང་ལུ་དེ་སྦེ་ར་འབད་དེ་གི་ཡོད་ཡོད་ཟེར་ཞུ་ནི། ཨིན་རུང་ཏེ་ད་རིས་འགོ་ཆུ་ཁ་རྫོང་ཁག་ལས་འགོ་བཙུགས་ཞིནམ་ལས་ཏེ་རྫོང་ཁག་གཞན་མི་གི་ཏེ་ད་དཔལ་འབྱོར་གོང་འཕེལ་འགོ་དཔོན་ཚུ་དང་གཅིག་ཁར་ཡང་ཏེ་གྲོས་བསྡུར་གྱི་ལས་རིམ་ཚུ་ང་བཅས་ཀྱིས་འཕྲོ་མཐུད་དེ་གི་ར་ཕུལ་འོང་ཟེར་ཞུ་ནི་ལགས། ཏེ་དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ད་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཨེ་བི་ཊ་ར་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་དངུལ་ཀྲམ་85000སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84པ་གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི། ཨ་ཇན་ཏ། ཨི་ལོ་ར་དེ་ལས་ཏཱཇ་མ་ཧལ་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་9པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་000127600093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001 གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་དབྱངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856562དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་130000གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིལ་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨོ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། ད་ དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་དེ་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་གཉིས་ཀྱི་འགན་ལེན་ཡང་ཕུལ་ཏེ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཊོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པར་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་གྲུབ་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རིས་ལས་བསམ་རྩེ་གི་སྨོན་ལམ་ཆེན་པོ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན། དབང་འདུས་ཕོ་བྲང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་སའི་གསོལ་མཛོད་ཁང་གི་མཐུན་རྐྱེན་ཅིག་ཁ་ཙ་སྒོ་འབྱེད་འབད་ནུག། ཏཱ་ར་ཡ་ན་གཞི་ཚོགས་ཀྱིས་གསེར་གྱི་ཐང་རྒེད་འོག་ནང་ལུ་ཏེ་འོང་འབབ་ཆུང་བའི་བཟའ་ཚང་ཚུ་ལུ་ཁྱིམ་རྐྱབ་ནི་གི་འཆར་གཞི་ཡོདཔ་ཨིན་པས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཏེ་ད་རིས་ལས་བསམ་རྩེ་གི་སྨོན་ལམ་ཆེན་མོ་ཐེངས་10པའི་ནང་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན། ཏེ་བདུན་ཕྲག་གཅིག་གི་རིང་གནང་ནི་ཨིན་མི་སྨོན་ལམ་ཆེན་མོ་འདི་ཡང་ཏེ་ད་རིས་རྒྱལ་བ་ལྷ་ལས་བབས་པའི་དུས་བཟང་ཁྱད་པར་ཅན་དང་འབྲེལ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་སྦེ་འགོ་བཙུགས་ནུག། ཏེ་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་དང་ཏེ་བསམ་རྩེ་རབ་སྡེ་འོག་ལུ་ཡོད་པའི་གྲྭ་ཚང་དང་ཏེ་དགེ་འདུན་སློབ་གྲྭ་ཁག་ལས་ཏེ་དགེ་སློང་100ལས་བཅད་མི་ཚུ་ཡང་འཛོམས་ཡོདཔ་ཨིན་པས། ཏེ་རྒྱལ་ཁབ་ནང་ནད་གཞི་ཀོ་བིཌ་19འདི་ཐོན་པའི་ཤུལ་ལུ་སྐྱབས་རྗེ་མཆོག་གིས་སྨོན་ལམ་ཆེན་མོ་དབུ་བཞུགས་གནང་མི་འདི་ཏེ་ད་རིས་འགོ་དང་པ་ཨིན་པས། ཁ་ཙ་རྒྱལ་ཡོངས་ཚོགས་སྡེ་ནང་ལུ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་ཡིག་གུ་ལུ་གསུང་གྲོས་གནང་པའི་སྐབས་འཐུས་མི་ལ་ལུ་ཅིག་གིས་དོན་ཚན་161པའི་ཤུལ་ལས་ཏེ་དོན་ཚན་གསརཔ་འདི་ལོག་བཙུགས་དགོ་པའི་ཞུ་བ་ཕུལ་ནུག། ཏེ་དོན་ཚན་གསརཔ་འདི་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་བཏོན་ཡོདཔ་ཨིན་མས། ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་ཡིག་དོན་ཚན་161ནང་སོ་ནམ་དང་ནགས་ཚལ་ལྷན་ཁག་གིས་རྒྱལ་ཁབ་ཀྱི་ཚོང་ལམ་མེད་སའི་ས་གོ་ནང་གི་ཤིང་ཆས་དང་ཐབ་ཤིང་ཚུ་མ་གཏོགས་གཞན་ཤིང་ཆས་དང་ཐབ་ཤིང་ཚུ་ཕྱིར་ཚོང་འཐབ་མ་ཆོགཔ་ཨིན་མས། ཨིན་རུང་དོན་ཚན་གསརཔ་འདི་ནང་སྒེར་གྱིས་ཐོ་བཀོད་འབད་ཡོད་པའི་ས་ཆ་ནང་ལས་ཤིང་ཆས་ཚུ་ཕྱིར་ཚོང་འཐབ་ཆོགཔ་སྦེ་བཀོད་དེ་ཡོདཔ་ཨིན་པས། ཏེ་དོན་ཚན་འདི་ཡང་རྒྱལ་ཡོངས་ཚོགས་འདུ་གིས་བཙུགས་ཡོད་རུང་རྒྱལ་ཡོངས་ཚོགས་སྡེའི་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་ཆ་མེད་བཏང་ནུག། དེ་གིས་སྦེ་འཐུས་མི་ལ་ལུ་ཅིག་གིས་དོན་ཚན་གསརཔ་འདི་ལོག་སྟེ་བཙུགས་པ་ཅིན་དེ་གིས་སྒེར་གྱི་ས་ཡི་ཇོ་བདག་ཚུ་གིས་ཁོང་རའི་ས་གཞི་ཚུ་ནང་ཤིང་བཙུགས་ཏེ་གཡོག་བཀོལ་ནི་ནང་བཙན་ཤུགས་བསྐྱེད་ཚུགས་ནི་ཨིན་ཟེར་ཨིན་པས། དེ་མ་ཚད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་ཨིནམ་མ་ཚད་རྒྱལ་ཡོངས་ཀྱི་དམིགས་ཡུལ་ནགས་ཚལ་གྱི་ཁྱབ་ཚད་བརྒྱ་ཆ་60བཞག་དགོ་མི་དེ་ཡང་འགྲུབ་ཚུགས་ནི་མས་ཟེར་ཞུ་ནུག། ད་རེས་ཀྱི་གནས་སྟངས་ནང་ལུ་བཀག་དམ་འབད་དེ་གིས་སྦེ་ཕྱིར་ཚོང་འདི་འཐབ་མི་ཆོག་ཟེར་བ་ཅིན་དེ་གི་སེམས་ཤུགས་འདི་མི་སེར་ལུ་གནམ་མེད་ས་མེད་མི་སེར་སོ་ནམ་པ་ལུ་སྟབས་མ་བདེཝ་ཐོན་ནི་མས་ཟེར་མནོཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་རང་གི་སྒེར་སྡེ་ནང་ལུ་ཤིང་འདི་བཙུགས་ད་པ་ཅིན་ད་ཤིང་ཟེར་མི་འདི་ད་རེས་བཙུགས་ཞིནམ་ལས་ནངས་པ་དང་གནངས་ཚེ་ལུ་ར་ལྡབ་སྦེ་བཙོང་ནི་གི་མེན་པས་ལགས། ལོ་20 30གི་ཤུལ་ལས་རྐྱངམ་ཅིག་བཙོང་ནི་མས། རོགས་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འདི་དོན་ཚན་གསརཔ་བཙུགས་མི་འདི་ཏེ་ང་རའི་ཁ་ཐུག་ལས་འབད་རུང་ཏེ་འོས་འབབ་ཡོདཔ་ཅིག་ཏེ་རོགས་སྒེར་གྱི་ཏེ་ད་ནགས་ཚལ་ད་འདི་ཚུ་ནང་ལས་ཏེ་རོགས་གནམ་མེད་ས་མེད་སེམས་ཤུགས་བསྐྱེད་དེ་གིས་སྦེ་ཏེ་རྒྱ་སྦོམ་སྦེ་ར་ཏེ་ད་འདི་ལག་ལེན་འཐབ་ད་ཅིག་འབད་བ་ཅིན་ཏེ་འདི་རྒྱལ་ཁབ་ལུ་ཡང་ཕན་ནི་ཨིན་མས། ང་བཅས་ར་ནགས་ཚལ་སྲུང་སྐྱོབ་འབད་ནི་གི་དོན་ལུ། ད་ཤིང་གི་ཐད་ལུ་རང་གི་ཁྲམ་བཀོད་པའི་གི་ས་གོ་ནང་འབད་སྦེ་ཐོན་སོང་། ཏེ་ལ་ལུ་ཅིག་རུང་ཕྱི་རྒྱལ་ཁབ་ལས་ཀྱི་ཐབས་ཤེས་གནས་སྐབས་འབག་སྟེ་གིས་སྦེ་ཏེ་སྒེར་གྱི་ནགས་ཚལ་སྦེ་བཟོ་མི་འདུག་ལགས། ཏེ་སྒེར་གྱི་ནགས་ཚལ་སྦེ་ཏེ་ལཱ་ཁག་སྦེ་ར་འདི་ནང་དཀའཝ་སྤྱད་བཟོ། འདི་ནང་གི་ཁྱད་རིག་དང་ཚན་རིག་གི་རིག་པ་གི་ཐོག་ལས་བཟོ་ཚརཝ་ད་ལུ་ད་འདི་ནང་བཙོང་སའི་གི་ས་གོ་འདི་ནང་ལུ་ང་བཅས་རའི་རྒྱལ་ཁབ་ནང་འཁོད་རྐྱངམ་ཅིག་བཞག་ད་པ་ཅིན་ད་འདི་ནང་ལུ་གནམ་མེད་ས་མེད་ཁེ་ཕན་ཅིག་མི་འབྱུང་ཟེར། ད་ཨ་ནི་འབདཝ་ལས་བརྟེན་ད་ཨ་ནི་དོན་ཚན་འདི་རུང་ཡར་ལས་རྒྱལ་ཡོངས་ཚོགས་འདུ་གིས་ད་འདི་ནང་ལུ་ཐུགས་བསམ་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ད་བཀོད་མི་འདི་ལུ་འདི་རྒྱབ་སྐྱོར་ཡོད་ཟེར་ཞུ་ནི། ཨིན་རུང་ཚོགས་ཆུང་གིས་རྒྱལ་ཁབ་ནང་ལུ་ཤིང་ཆས་ཚོང་འབྲེལ་གྱི་དཀའ་ངལ་མེདཔ་ལས་དོན་ཚན་གསརཔ་འདི་ལོག་བཙུགས་དགོཔ་མིན་འདུག་ཟེར་ཨིན་མས། ང་བཅས་ཚོགས་རྒྱུན་ཁ་ཐུག་ལས་བསྟུན་གྲོས་ག་དེ་སྦེ་བྱུང་ཡི་ཟེར་བ་ཅིན་དང་པ་ར་ད་རང་གིས་རང་ལུ་དགོཔ་ད་ལུ་འདི་ནང་ལུ་ལོངས་སྤྱོད་ནི་གི་ཅིག་ཨིན་མས་ལགས། ཏེ་གཉིས་པ་འདི་ནང་ལུ་ཏེ་ད་བཙུགས་ཏེ་གནམ་མེད་ས་མེད་རྒྱོབ་རྒྱོབ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་འབད་དེ་འབད་རུང་ད་ཚོང་ལམ་ཤིང་གི་རིགས་ཐབས་ཀྱི་ཐད་ཁར་ཡོདཔ་ད་ཏེ་ད་ཤིང་ཆས་ཀྱི་རིགས་ཐབས་ཀྱི་ཐད་ཁར་ཡོདཔ་ད་ཏེ་ད་ཚོང་ལམ་མེདཔ་མ་པ་ལས་མིན་འདུག་ཞུ་ནི་ལགས། ཏེ་གནད་དོན་དེ་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་ཁྲི་འཛིན་གྱིས་ཚོགས་ཆུང་ལུ་ལོག་སྟེ་ར་བསྐྱར་ཞིབ་གནང་དགོ་པའི་བཀའ་རྒྱ་གནང་ཡི། རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ངག་དབང་བསྟན་འཛིན་གྱིས་ཕུལཝ་ཨིན། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་རྫོང་ཁག་ནང་ལུ་ཏེ་ཞིང་ལཱ་འབད་མི་ཚུ་གིས་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་སྒོ་བདེ་སྐྱེལ་མི་ཚུ་དང་འཁྲིལ་ཏེ་སྦེ་ཏེ་ཚོང་འབྲེལ་འཐབ་ཚུགས་ནི་ཨིན་པས། ཏེ་ཁོང་ཆ་ཁྱབ་ལུ་ཏེ་མེདཔ་ཐལ་ནི་དང་རུལ་ནི་གི་ཉེན་ཁ་ཡོད་པའི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་སོས་མཛོད་ཁང་གི་ཏེ་མཐུན་རྐྱེན་ཅིག་ཐོབ་སྟེ་ཡོད་ནི་དེ་གིས་ཨིན་པས། ཏེ་ཨ་རྟག་འབད་བ་ཅིན་དེ་བཟུམ་མའི་ཐོན་སྐྱེད་མེདཔ་ལས་སོ་ནམ་གྱི་ལཱ་འབད་མི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཏེ་བཙོང་སའི་ས་གོ་མེད་པའི་སྐབས་གོང་ཉུང་སུ་ཅིག་སྦེ་བཙོང་ནི་དང་ཏེ་ཡང་ཅིན་བཀོ་དགོཔ་ཡང་ཐོན་དོ་ཡོདཔ་ཨིན་པས། ཏེ་དབང་འདུས་ཕོ་བྲང་ལུ་འབྲུག་ས་སྤྱོད་ལས་འཛིན་གྱིས་རྐྱབ་མི་སོས་མཛོད་ཁང་དེ་ཁ་ཙ་སྒོ་འབྱེད་འབད་ནུག། རིན་ཆེན་སྒང་གི་སྨན་ཁང་གི་ལྟག་ལུ་རྐྱབ་སྟེ་ཡོད་མི་སོས་མཛོད་ཁང་དེ་ནང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300་དེ་ཅིག་ཤོང་ནི་ཨིན་མས། ཏེ་སོས་མཛོད་ཁང་དེ་ཚ་དྲོད་ལྟ་རྟོག་འབད་ནི་གི་མཐུན་རྐྱེན་ཚུ་ཚུད་དེ་ཡོདཔ་ལས་ཐོན་སྐྱེད་ཚུ་མེདཔ་འགྱོ་མ་བཅུག་པར་དུས་ཡུན་རིངམོ་སྦེ་བསགས་བཞག་ཚུགས་ནི་ཨིན་མས། At the moment, we have 12 chambers. ད་རེས་སོས་མཛོད་ཁང་འདི་ནང་ཁང་མིག་12་ཡོདཔ་ཨིན། དེ་ཡང་ཤ་དང་སྒོ་ནོར་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ཁང་མིག་གཉིས་གཉིས་རེ་དང་གཞན་མི་ཚུ་ག་ར་ཚོད་བསྲེ་ཚུ་བསགས་བཞག་ནིའི་དོན་ལས་ཨིན། ད་རུང་ཐོན་སྐྱེད་འདི་ཡང་ཚོད་བསྲེ་ཚུ་ཆུ་འཁྱུ་ནི་དང་སྐམ་རྐྱབ་སའི་ས་གོ་ཚུ་ཡང་ཡོད། Where we wash the vegetables and then pack it. སོས་མཛོད་ཁང་གི་མཐུན་རྐྱེན་དེ་ཡང་གཞུང་གི་བཀོད་རྒྱ་དང་འཁྲིལ་ཏེ་རྐྱབ་སྟེ་ཡོདཔ་ད་དེ་ཡང་གཞུང་གི་སློབ་གྲྭ་ཚུ་ནང་ལས་ཕར་སྤུས་ཚད་ཡོད་པའི་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་དེ་ལས་ཤ་ཡི་རིགས་ཚུ་བསགས་བཞག་སྟེ་བཀྲམ་ནི་གི་དོན་ལུ་ཨིན་མས། ཏེ་སོས་མཛོད་ཁང་དེ་གིས་རྫོང་ཁག་གསུམ་ནང་ཡོད་པའི་སློབ་གྲྭ་54གི་སློབ་ཕྲུག་10000་དེ་ཅིག་ལུ་ཕན་ཐོགས་པའི་གི་རེ་བ་ཡོདཔ་མ་ཚད་ཞིང་ལཱ་འབད་མི་གི་སྡེ་ཚན་དང་མི་ངོ་རྐྱང་ཚུ་ལུ་ཡང་ཕན་ཐོགས་ནི་ཨིན་མས། ཨིན་རུང་འབྲུག་ས་སྤྱོད་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ཐོ་བཀོད་འབད་དེ་ཡོད་པའི་ཞིང་ལཱ་འབད་མི་གི་སྡེ་ཚན་དང་མཉམ་ལས་ཚོགས་པ་ཚུ་ལུ་ཟླཝ་རེ་ནང་སི་ཀོ་ཡར་ཕིཊ་རེ་ལུ་དངུལ་ཀྲམ་27་རེ་བཀལ་འོང་ཟེར་ཨིན་མས། དེ་བཟུམ་སྦེ་མི་ངོ་རྐྱང་ཚུ་ལུ་འབད་བ་ཅིན་སི་ཀོ་ཡར་ཕིཊ་རེ་ལུ་དངུལ་ཀྲམ་42་རེ་བཀལ་ནི་གི་འཆར་གཞི་འདུག། ད་དབང་འདུས་རྫོང་ཁག་ནང་འབད་བ་ཅིན་ད་ལྟོ་ཧེ་མ་ཐེམ་པ་སྒང་ཨིན། ཏེ་ཐེམ་ད་ལུ་ག་ར་གིས་གཅིག་ཁར་སྤུངས་སྦེ་འབདཝ་ད་ཏེ་གོང་ཚད་རན་ཏོག་ཏོ་མ་ཐོབ་པར་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱིས་ཟླཝ་གཅིག་དེ་ཅིག་ང་བཅས་ཀྱིས་སོས་མཛོད་ཁང་ནང་བཙུགས་སྦེ་ད་ཤུལ་མ་གི་ནང་ལས་ཏེ་ཧེ་མ་མ་ཐོན་མི་གི་དུས་ཚོད་ནང་ལུ་ཏེ་ང་བཅས་ཀྱིས་ཏེ་ཚོང་འབྲེལ་ནང་ལུ་བཏོན་ཚུགས་པ་ཅིན་ཏེ་འདི་གིས་ཏེ་ཁེབ་ས་འབོར་ཆེ་ཏོག་ཏོ་ཐོབ་ནི་གི་འོས་འབབ་ཡོད་ཟེར་ཞུ་ནི་ལགས། ལེ་ཤ་ཉ་ཤ་ཨིན་རུང་བྱ་ཤ་ཨིན་རུང་ཕག་ཤ་ཨིན་རུང་ཏེ་ཨ་ནི་ཚུ་ཨ་ཙི་འབོར་ཆེ་ཏོག་ཏོ་བཏོནམ་ད་ལུ་ཏེ་ནཱ་རོགས་ཤ་ཁང་འདི་ཚུ་ནང་ཏེ་ཁོང་ར་སོས་མཛོད་ཁང་ཏེ་ད་ཁྱི་སྒྲོམ་དང་འདི་ཚུ་གནམ་མེད་ས་མེད་ལངམ་སྦེ་མེད། ཏེ་ད་ཨ་ཙི་དཀའ་ངལ་འདི་ཏེ་དུམ་གྲ་རེ་རེ་བྱུང་བྱུང་ས་ར་ཡོད་ཟེར་ཞུ་ནི་ལགས། ད་ལས་ཕར་འབད་བ་ཅིན་འདི་ཏེ་ང་བཅས་ཀྱིས་ཡུན་རིངམོ་སྦེ་ད་ནམ་དང་ནམ་དགོ་རུང་ཏེ་ང་བཅས་ཀྱིས་སོས་མཛོད་ཁང་ནང་བཙུགས་བཞག་པ་ཅིན་ན་སྦེ་ཏེ་ང་བཅས་མི་སེར་ཚུ་ལུ་ནམ་ཁག་ཆེཝ་ཅིག་ནམ་དགོཔ་ཅིག་ཏེ་བཏོན་ཆོག་ཆོག་སྦེ་ཨ་ནི་བཞག་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་ཅིག་འདུག་ཟེར་ཞུ་ནི་ལགས། སོས་མཛོད་ཁང་རྐྱབ་ཚར་ནི་འདི་ནད་ཡམས་ཀྱི་གནས་སྟངས་ལས་བརྟེན་ལོ་གཅིག་གི་ཕྱི་སོཔ་ཨིནམ་ད་མཐུན་རྐྱེན་འདི་རྐྱབ་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་56་བཏང་སྟེ་འདུག། ཏེ་སོས་མཛོད་ཁང་འདི་ཡང་འབྲུག་ས་སྤྱོད་ལས་འཛིན་གྱི་ལཱ་འབད་མི་ལྔ་དང་འཛིན་སྐྱོང་པ་གཅིག་བཙུགས་ཏེ་གཡོག་བཀོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་གི་རྒེད་འོག་གཉིས་ནང་ལུ་ཞིང་ཆུའི་དཀའ་ངལ་ཐོན་ཏེ་སྦེ་ཏེ་ལོ་30་ལྷགཔ་ཅིག་འགྱོ་བའི་ཤུལ་ལུ་ད་རེས་དཀའ་ངལ་འདི་སེལ་ཚུགས་ཏེ་འདུག། ཏེ་ན་ཧིང་སྤྱི་ཟླ་12པའི་ནང་འགོ་བཙུགས་མི་ཏེ་ཞིང་ཆུ་བཏོན་ནི་གི་ལས་འགུལ་འདི་ཁ་ཙ་སྒོ་འབྱེད་འབད་ཡོད་ནི་དེ་གིས་ཨིན་མས། བཀྲ་ཤིས་སྒང་ཡང་ཡོན་རྒེད་འོག་དར་རྒྱས་གླིང་མཁར་གདོང་སྤྱི་འོག་དང་བཀྲ་ཤིས་གཡང་རྩེ་བྱམས་མཁར་རྒེད་འོག་གི་མི་སེར་ཚུ་ཞིང་ཆུ་བརྟན་ཏོག་ཏོ་ཅིག་མེད་པར་ལོ་ངོ་བཅུ་ཕྲག་ལས་བཅད་དེ་སོང་ནུག། ཏེ་ཁོང་ཆ་ཁྱབ་ལུ་ཞིང་ཆུའི་ཁར་གོ་ད་རི་དང་ཁང་ད་རི་རོང་ཆུ་གཉིས་ཡོད་དེ་ར་འབད་རུང་ད་ལྟོ་ཚུན་ཚོད་ཞིང་ཆུའི་དབྱེ་བ་མེདཔ་ལས་གཡུས་ཚན་འདི་ཚུ་ནང་ས་ཆ་ཨེ་ཀར་18་དེ་ཅིག་བཟའ་སྤྱོད་འབད་མ་ཚུགས་པར་དེ་སྦེ་ར་བཞག་དགོཔ་ཐོན་ནུག། ཨིན་རུང་ད་རེས་ཞིང་ཆུ་སྒོ་འབྱེད་འབད་བའི་ཤུལ་ལུ་ད་ལས་ཕར་ས་གཞི་སྟོངམ་སྦེ་བཞག་མི་ཚུ་ཡང་ལཱ་འབད་ནི་གི་རེ་བ་བསྐྱེད་དོ་ཟེར་ཨིན་མས། སོ་ནམ་གྱི་ལཱ་འབད་མི་ལ་ལུ་ཅིག་གིས་ཀེ་བ་གི་ལཱ་འབད་ནི་འགོ་བཙུགས་ཏེ་ཡོདཔ་མ་ཚད་རྒེད་འོག་གི་ཁ་ཐུག་ལས་སྒོགཔ་གི་སོན་ཚུ་བཀྲམ་ཡི། ད་རེས་མི་ཚུ་སྒོགཔ་བཙུགས་ནི་གི་དོན་ལས་རྩིས་རེ་བརྩམས་ཏེ་ལཱ་ཚུ་འབད་བའི་བསྒང་ར་ཡོད། ང་བཅས་ལུ་ཆུའི་ཀ་ཁ་ཞིང་ཆུ་ལམ་སྦེ་ཡོད་རུང་ཧེ་མ་ཆུ་རུད་ཐོན་ཏེ་ཆུའི་གཡུར་བ་ག་ར་ཆག་འབག་ཡར་སོ་ཡི། ཨིན་རུང་ཆུའི་གཡུར་བ་བཏོན་མི་ཚུ་བཟུམ་སྦེ་ང་བཅས་ལུ་རིག་རྩལ་ག་ནི་ཡང་མེདཔ་ལས་གཡུར་བ་ཚུ་བཅོ་ཁ་རྐྱབ་སྟེ་ཞིང་ཆུ་ལོག་བཏོན་མ་ཚུགས། དེ་གིས་སྦེ་མི་ལ་ལུ་ཅིག་གིས་ས་གཞི་ཚུ་སྟོངམ་སྦེ་བཞག་ཡི། ཨིན་རུང་ད་ཞིང་ཆུ་མ་ལག་ལམ་སྦེ་ཐོབ་སྟེ་ཡོདཔ་ལས་སང་ཕོད་ལས་བཟའ་སྤྱོད་མ་འབད་བར་བཞག་མི་ས་གཞི་ཚུ་ལོག་སྟེ་ར་ལཱ་འབད་ནི་མནོ་བསམ་བཏང་དོ། ང་བཅས་ལུ་ཞིང་ཆུའི་དཀའ་ངལ་ཐོན་ཏེ་ཡུན་རིངམོ་ར་སོང་ཡི། ཨིན་རུང་ད་ལས་ཕར་དཀའ་ངལ་ག་ནི་ཡང་མེདཔ་སྦེ་སྐྱིད་སྡུག་གནང་སྟེ་ཡོདཔ་ལས་མི་དབང་མཆོག་ལུ་བཀའ་དྲིན་དགའ་ཚོར་སྦོམ་ར་ཡོད། སྐྱབས་དཀོན་མཆོག་གསུམ་ཨ་ནི་ པུས་ཀ་བཞུགས་པའི་ག་ནི་རེ་བ་ཆེ་ལུ་ཅ་ཞུ་ནི་ལགས། ཏེ་ཁ་ཙ་ཞིང་ཆུའི་གཡུར་བ་སྒོ་འབྱེད་འབད་བའི་སྐབས་སུ་གཡུས་ཁའི་མི་ཚུ་གིས་ལས་འགུལ་ནང་ལཱ་འབད་མི་སྡེ་ཚོགས་ཚུ་ལུ་དགའ་ཚོར་དང་བཅསཔ་སྦེ་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བྱིན་ནུག། ཀི་ལོ་མི་ཊར་ཕྱེད་དང་བཞི་འབད་མི་གཡུར་བ་འདི་ཟླ་ངོ་དྲུག་གི་ནང་འཁོད་ལུ་གྲུབ་དགོཔ་ཨིན་རུང་ནད་ཡམས་ཀྱིས་ཟླ་ངོ་བཞི་དེ་ཅིག་དུས་ཚོད་ཕར་འཕུལ་རྐྱབ་ཡོདཔ་ཨིན་པས། ཨིན་རུང་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་21ལྷགཔ་ཅིག་རྩིས་བཏོན་ཏེ་ཡོད་ས་ལས་ཟད་འགྲོ་དངུལ་ཀྲམ་ས་ཡ་15ལྷགཔ་ཅིག་ལས་བརྒལ་མ་གནསཔ་ཨིན་པས། ཏེ་ལས་འགུལ་འདི་གིས་རྫོང་ཁག་གཉིས་ཀྱི་ཁྱིམ་གུང་པ་150ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིནམ་ད་ལས་འགུལ་འདི་ནང་སྡེ་ཚོགས་60ལྷགཔ་ཅིག་གིས་ཕྱག་ཞུ་དོ་ཡོདཔ་ཨིན་པས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་ཕུལཝ་ཨིན། ཁ་ཙ་ཕྱི་རུ་ཆུ་ཚོད་10དེ་ཅིག་ཁར་ལུ་རྩི་རང་ལུ་ཏེ་གནས་སྐབས་ཀྱི་སྦ་སྒོ་གསུམ་མེ་གིས་འཚིག་ནུག། ཏེ་སྦ་སྒོ་གཉིས་ནང་ལུ་བཟའ་ཚང་རེ་སྡོད་དོ་ཡོདཔ་ད་ཏེ་གཞན་མི་སྦ་སྒོ་འདི་ནང་བཟའ་ཚང་གཅིག་གིས་སྣུམ་འཁོར་བཅོ་ཁ་གི་ཏེ་ཅ་ལ་ཚུ་བཞག་སྟེ་ཡོདཔ་ཨིན་པས། ཏེ་ཁོང་བཟའ་ཚང་གི་ཏེ་རྒྱུ་དངོས་ཚུ་ག་ར་འཚིག་སོཔ་ཨིན་པས། ཨིན་རུང་ཁྲིམས་སྲུང་འགག་པ་དང་བདེ་སྲུངཔ་དེ་ལས་ཉེ་འདབས་ལུ་སྡོད་མི་ཚུ་གིས་མེ་འདི་གཞན་མི་ཁྱིམ་ཚུ་གུ་ལུ་ཏེ་མཆེད་མ་འགྱོ་ལས་བསད་ཚུགས་ཏེ་འདུག། ཏེ་མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་མ་ཤེསཔ་ལས་ཏེ་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་དོ་ཡོདཔ་ཨིན་མས། ཏཱ་ར་ཡ་ན་གཞི་ཚོགས་ཀྱིས་ཏེ་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱབ་སྐྱོར་འབད་དེ་ལོ་20ལྷགཔ་ཅིག་སོང་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་བདུན་གྱི་ནང་འཁོད་ལུ་རྩི་རང་ལུ་ཁྱིམ་230དེ་ཅིག་རྐྱབ་ཡོདཔ་མ་ཚད་ཏེ་ད་རུང་ར་གཞི་ཚོགས་དེ་གིས་གསེར་གྱི་ཐང་རྒེད་འོག་ནང་ལུ་ཁྱིམ་རྐྱབ་ནི་གི་འཆར་གཞི་ཡོདཔ་ཨིན་པས། ཏེ་ལྷོད་མི་ཟླཝ་ནང་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་རྩི་རང་ལུ་ཏེ་གཟིགས་སྐོར་ནང་བྱོན་པའི་སྐབས་གསེར་གྱི་ཐང་གི་རྒཔོ་གིས་ཏེ་རྒེད་འོག་ནང་འོང་འབབ་ཆུང་བའི་བཟའ་ཚང་ཚུ་ལུ་ཁྱིམ་རྐྱབ་ནི་གི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་བའི་སྐབས་མི་དབང་རྒྱལ་ཡུམ་མཆོག་གིས་ཏེ་ཁྱིམ་རྐྱབ་ནི་གི་འཆར་གཞི་ཡོད་ཟེར་གསུངས་ཡི། སྐྱེས་ལོ་46ལང་མི་སུག་བྷ་དུར་མོང་སྒར་འདི་སྐྱེས་ས་སྦོམ་ས་ར་ཨ་ནི་ཁྱིམ་འདི་ནང་ལུ་ཨིནམ་ད་ཁྱིམ་འདི་ཁོ་མ་སྐྱེ་བའི་ལོ་བདུན་དེ་ཅིག་གི་ཧེ་མ་ལུ་རྐྱབ་ནུག་ཟེར་ཨིན་མས། ཏེ་ཁྱིམ་འདི་ལོ་ལེ་ཤ་སོང་ཡོད་པའི་ཁར་སྤྱི་ལོ་2018ལུ་ས་ཡོམ་གྱིས་མེདཔ་བཏང་དཔ་ཨིན་མས། ཨིན་རུང་ཨ་ལུ་དྲུག་གི་ཨ་པ་ཨིན་མི་སུག་བྷ་དུར་འདི་ཁོ་རའི་འོང་འབབ་མང་ཤོས་ཅིག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་དགོ་དོ་ཡོདཔ་ལས་ཁྱིམ་གསརཔ་རྐྱབ་ནི་གི་དོན་ལས་ཐོན་ཁུངས་ར་མེད་པར་འདུག། ཁྱིམ་གྱི་གནས་སྟངས་འདི་ཉེན་ཁ་ཡོད་དེ་ར་འབད་རུང་ཐབས་ར་མེད་པར་འདི་ནང་ར་སྡོད་དགོ་པས། ཏེ་ཆརཔ་རྐྱབ་པའི་སྐབས་ལུ་ཁྱིམ་རམ་མི་འགྱོ་ག་མནོ་ཚ་གྱང་ལང་སྟེ་ར་ཡོད། ང་གིས་འོང་འབབ་བཟུམ་མའི་ག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་དོ། ཏེ་ངེའི་ཁྱིམ་འདི་ཁང་མིག་གཅིག་ལས་བརྒལ་མེདཔ་ད་གནམ་བྱཱར་ཆརཔ་རྐྱབ་པའི་སྒང་ལས་ཁྱིམ་འདི་ནང་སྡོད་ནི་འདི་སྟབས་མ་བདེཝ་སྦོམ་སྦེ་ར་ཡོད། ཁྱིམ་ནང་གཟན་དོམ་དང་གཞན་མི་འབུཔ་ལེ་ཤ་ར་འོང་མས། ངེའི་ཧེ་མའི་ཁྱིམ་འདི་རྙིངམ་ཐལཝ་མ་ཚད་རམ་ནི་གི་ཉེན་ཁ་ཡོདཔ་ལས་ད་རེས་ཀྱི་ཁྱིམ་འདི་རྐྱབ་ནི་འགོ་བཙུགས་ཡི། ཏེ་ཁྱིམ་རྐྱབ་སྟེ་ཟླཝ་11ལང་སོང་རུང་མ་དངུལ་གྱི་དཀའ་ངལ་གྱིས་མཇུག་བསྡུ་མ་ཚུགས། དེ་གིས་སྦེ་ང་རོགས་ཀྱི་ལཱ་ས་འགྱོ་སྟེ་དེ་གི་ནང་ལས་ཐོབ་མི་འོང་འབབ་དེ་གིས་ཁྱིམ་རྐྱབ་ནི་གི་ལཱ་འཕྲོ་མཐུད་དེ་འབད་ནི་སྦེ་ཡོད། ऊ मेरो गएको मान्छे छ र कोही चाहिँ अब ངེའི་སྤྱི་འོག་ནང་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ཅིག་ར་ལོ་ན་རྒས་མི་དང་དབང་པོ་ལུ་ཐོ་ཕོག་མི་ཚུ་ཨིན། དེ་ཁར་ཁྱིམ་ནང་བཟའ་ཚང་མང་སུ་ཡོདཔ་མ་ཚད་ཨ་ལུའི་ཤེས་ཡོན་གྱི་ཟད་འགྲོ་བཏང་དགོ་མི་ཚུ་ཡོད། हुनाले गर्दा अब पढाउनु त्यता खर्च गर्दा। ཏེ་དང་ཞག་ཁམས་ཅིག་ཁར་མི་དབང་རྒྱལ་ཡུམ་རྩི་རང་ལུ་བྱོན་པའི་སྐབས་གསེར་གྱི་ཐང་རྒཔོ་གིས་མི་སེར་ཚུ་སྡོད་ཁྱིམ་གྱི་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་ཕུལ་ནུག། གུང་པ་60ལྷག་ཙམ་ཅིག་ལུ་ཁྱིམ་རྐྱབ་མ་ཚུགས་པའི་གི་གདོང་ལེན་དང་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། འདི་ནང་ལུ་ཡང་མི་དབང་རྒྱལ་ཡུམ་མཆོག་གིས་རྒྱབ་སྐྱོར་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ལགཔ་གཉིས་ཧིང་ཁ་ལུ་བཀལ་ཏེ་གིས་ང་རའི་གི་ཁ་ཐུག་ལས་སྒོ་གསུམ་གུས་པ་ཆེན་པོའི་སྒོ་ལས་གསོལ་བ་བཏབ་ཨིན་ཟེར་ཞུ་ནི་ཨིན་ལགས། དེ་སྒང་མི་དབང་རྒྱལ་ཡུམ་མཆོག་གིས་ཡང་ཁོང་དཀའ་སྡུག་ཕོག་ཡོད་མི་བཟའ་ཚང་ཚུ་ལུ་ཏཱ་ར་ཡ་ན་གཞི་ཚོགས་བརྒྱུད་དེ་ཁྱིམ་རྐྱབ་ནི་སྦེ་གསུངས་ནུག། ཏཱ་ར་ཡ་ན་གཞི་ཚོགས་ཀྱིས་ང་བཅས་ལུ་ཁྱིམ་རྐྱབ་ནི་གི་འཆར་གཞི་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། སུག་བྷ་དུར་བཟུམ་སྦེ་རྒེད་འོག་འདི་ནང་ལུ་འོང་འབབ་ཆུང་བའི་གཞན་མི་བཟའ་ཚང་ཚུ་གིས་ཁྱིམ་གསརཔ་ནང་ལུ་སྡོད་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ད་ལྟོ་ཚུན་ཚོད་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱལ་ཁབ་ནང་འཁོད་ཀྱི་གཡུས་ཚན་500དེ་ཅིག་གི་ནང་ལུ་སྡོད་ཁྱིམ་བསྡོམས་2500ལྷགཔ་ཅིག་རྐྱབ་བྱིན་ནུག། ང་བཅས་རྒྱང་བསྒྲགས་ཀྱིས་བལྟ་འབདཝ་ད་ལུ་ད་རེས་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ར་ཁོང་ཕམ་རྒན་གྱི་ཚུ་ཨིན་པས་ཟེར་ཞུ་ནི་ལགས། ད་ང་བཅས་ག་ར་གིས་རེ་བ་བསྐྱེད་དོ་བཟུམ་སྦེ་ད་ཁོང་གིས་འབད་རུང་ད་སྡོད་ཁྱིམ་ཅིག་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཁོ་ར་གི་མི་ཚེ་འདི་སྔར་བ་ལྷགཔ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ག་ར་གིས་ཏཱ་ར་ཡ་ན་གཞི་ཚོགས་ཀྱི་ལས་འགུལ་འདི་ཚུ་འགོ་བཙུགས་པའི་སྐབས་ལུ་ཏེ་ག་ར་ལེགས་ཤོམ་སྦེ་འགྱོ་ཚུགས་ཟེར་བའི་གི་སྨོན་ལམ་འདི་ཡང་ལས་ཡང་དུ་ཕུལ་དོ་ཟེར་ཞུ་ནི་ལགས། རྩི་རང་ལས་རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཆུ་ཤུགས་བཀག་ནི་གི་ཐབས་ལམ་ཚུ་བཏོན་ཏེ་ལོ་ཁལ་ཁ་གོ་ཅིག་སོང་ཡོད་རུང་ཏེ་ད་ལྟོ་ཡང་ཆུ་ཤུགས་འཛིན་སྐྱོང་འཐབ་ནི་ནང་ལུ་ དཀའ་ངལ་བྱུང་སྟེ་ར་ཡོདཔ་ཨིན། ཨིན་རུང་ཏེ་ད་ལྟོ་ཡང་གཞུང་གིས་ཆུ་ཤོག་གི་ཕྱགས་སྙིགས་ཚུ་བཀག་ནིའི་དོན་ལུ་བརྩོན་ཤུགས་བསྐྱེད་དེ་ར་འདུག། ཏེ་དགེ་ལེགས་ཕུག་ལུ་སྒེར་གྱི་ལས་སྡེ་ཅིག་གིས་ཅ་ལ་ཚུ་བཙུགས་འབག་བཏུབ་པའི་ཧུད་དང་གཞན་མི་ཅ་ལ་ཚུ་བཟོ་སྟེ་ཚོང་འབྲེལ་འཐབ་ནི་སྦེ་ཡོདཔ་ལས་ཏེ་དེ་གིས་རྒྱལ་ཁབ་ནང་ཆུ་ཤོག་གི་ཕད་ཅུང་ལག་ལེན་འཐབ་ནི་འདི་མར་ཕབ་འབད་ཚུགས་པའི་རེ་བ་ཡོདཔ་ཨིན་མས། ཨི་ཀོ་ཊེཀ་བྷུ་ཊཱན་ཀྲཱཕ་པེ་པར་ཟེར་མི་སྒེར་གྱི་འཕྲུལ་ཁང་འདི་གསར་སྤང་དང་དགེ་ལེགས་ཕུག་གི་གཞུང་ལམ་ཁ་ལུ་ས་གནས་བྱེ་མའི་གླིང་ལུ་གཞི་བཙུགས་འབད་དེ་འདུག། དེ་ཡང་ད་རེས་ཤོག་གུ་བཟོ་མི་འཕྲུལ་ཁང་འདི་གིས་ཤོག་གུ་དང་འབྲེལ་བའི་ཕྱགས་སྙིགས་ཚུ་ཉོ་སྟེ་བསགས་བཞག་དོ་ཡོདཔ་ད་ལཱ་འདི་ཟླཝ་གཅིག་དང་གཉིས་ཀྱི་ནང་འཁོད་ལུ་ར་འགོ་བཙུགས་འོང་ཟེར་ཨིན་མས། ཏེ་འཕྲུལ་ཁང་གི་སྦྱིན་བདག་གིས་སླབ་མི་ནང་འཕྲུལ་ཁང་འདི་ནང་ལས་ཉིནམ་གཅིག་གི་ནང་ལུ་ཤོག་གུ་ཀེ་ཇི་50000་དེ་ཅིག་བཏོན་ཚུགས་པའི་རེ་བ་ཡོད་ཟེར་ཨིནམ་ད་ཤོག་གུ་ཚུ་གཞན་མི་ཚོང་ལཱ་འབད་མི་ཚུ་ལུ་ཕད་ཅུང་དང་ཧོད་ཚུ་བཟོ་ནི་གི་དོན་ལས་བཙོང་ནི་སྦེ་ཡོད་ཟེར་བཤད་ཅི། ཏེ་ཚོང་ལཱ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཆུ་ཤོག་དང་ཕྱགས་སྙིགས་བཀོ་མི་འདི་མར་ཕབ་འབད་ཚུགས་པའི་རེ་བ་འདུག། ཌི་ལར་འདི་ཚུ་གིས་འདི་མ་པ་བ་ཛར་ལས་ཕར་ཨ་ནི་ཚུ་མེན་པར་ད་འདི་ད་ཁེ་ཏོག་ཏོ་སྦེ་འདུག་པ་ལགས། 3 རུ་པིས་ 4 རུ་པིས་ཨ་ནི་སྦེ་ལེན་མས་པ་ལགས། ཏེ་ཁོ་འདི་ཚུ་གིས་ག་དེམ་ཅིག་བཀལ་རུང་ད་12 རུ་པིས་ང་བཅས་ཀྱིས་ཨ་ནི་བཀལཝ་ད་ཁོ་འདི་ཚུ་འདི་གིས་འདི་མིན་འདུག་ལགས། नहीं नहीं, ठिक छ नि, हामीलाई यहीँ देशभित्रै आफ्नो ཤོག་གུ་རྙིངམ་ཚུ་བཙོང་པར་ཐག་རིང་སར་འགྱོ་མ་དགོ་ནི་འདི་གིས་སྟབས་བདེ། གོང་ཚད་ཚུ་ལེགས་ཤོམ་སྦེ་ར་བྱིན་པ་ཅིན་ནཱ་ར་བཙོང་ནི་གི་རེ་བ་ཡོད། रेट अलिकति राम्रो दियो भने यहीँ दिन सक्छ। ཏེ་ད་རེས་ལྕགས་དང་ཤོག་གུའི་ཚོང་རྐྱབ་མི་ཚུ་གིས་འདི་ཚུ་ཚོང་འབྲེལ་འཐབ་པར་ས་མཚམས་ཕྱི་ཁར་འབག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ནད་ཡམས་ཐོན་པའི་དུས་ཚོད་ཁར་བཟོ་སྐྲུན་གྱི་ལས་སྡེ་ནང་ལུ་ལས་མི་མ་ལང་པའི་དཀའ་ངལ་ཐོན་པའི་སྐབས་ཏེ་ན་གཞོན་ལེ་ཤ་ཅིག་གིས་ར་བཟོ་སྐྲུན་གྱི་ལཱ་ཚུ་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་ད་རེས་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་སྟེ་ཟླཝ་གཉིས་ལང་དོ་ཡོད་རུང་ཏེ་ན་གཞོན་ལ་ལུ་ཅིག་གིས་བཟོ་སྐྲུན་ལས་སྡེ་ནང་ལུ་ལཱ་ཚུ་འཕྲོ་མཐུད་དེ་ར་འབད་དེ་སྦེ་འདུག། དེ་ཡང་ཏེ་གཞལམ་སྒང་ལུ་མཐོ་རིམ་ཤེས་ཚད་དང་སློབ་རིམ་12པ་མཐར་འཁྱོལ་མི་ན་གཞོན་15་དེ་ཅིག་གིས་ཏེ་ཁོང་རའི་ལྕོགས་གྲུབ་དང་བསྟུན་རྫོང་ཁག་འདི་ནང་འཁོར་ལམ་ཚུ་ཏེ་རྩི་ནག་བཏང་དོ་ཡོདཔ་ཨིན་མས། ཨ་ནི་ན་གཞོན་སྡེ་ཚན་འདི་གིས་རྫོང་ཁག་འདི་ནང་འཁོར་ལམ་རྩི་ནག་བཏང་ནི་གི་ལཱ་ཚུ་འབད་དེ་ད་རེས་འབདཝ་ད་ལོ་གཉིས་ཡར་ལང་དོ་ཡོདཔ་ད་ད་རེས་ཁོང་ཆ་ཁྱབ་ཀྱིས་དབང་འདུས་སྒང་དང་གཞལམ་སྒང་གི་བར་ན་གཞུང་ལམ་འདི་རྩི་ནག་བཏང་ཨིན་མས། ཏེ་ཁོང་ཆ་ཁྱབ་ཀྱི་ལཱ་ཚུ་ཡང་དྲོ་པ་ཆུ་ཚོད་7་ལས་འགོ་བཙུགས་ཏེ་ཕྱི་རུ་ཚུན་ཚོད་ར་འབད་དོ་ཡོདཔ་ལས་འཇམ་ཏོང་ཏོ་ཅིག་མེདཔ་ཨིན་མས། ཨ་རྟག་ཕྱིའི་ལས་མི་ཚུ་གིས་འབད་མི་འཁོར་ལམ་རྩི་ནག་བཏང་ནི་གི་ལཱ་འདི་ཁོང་ཆ་ཁྱབ་ཀྱི་དོན་ལུ་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཧེ་མ་བཟུམ་བླེག་ཊོབ་འབད་མ་མྱོང་མི་གི་ལཱ་གི་ཡོན་ཏན་ཚུ་ཏེ་ད་ང་བཅས་ཀྱིས་འབད་རུང་ད་ཕྱི་རྒྱལ་ཁབ་ཀྱི་མི་ལཱ་ཁག་ལཱ་ཁག་སྦེ་ནཱ་འབག་སྦེ་ཁོང་ལུ་འབད་དགོཔ་མིན་འདུག། ཨ་ནི་འབད་ནི་འདི་གིས་ང་བཅས་ཀྱིས་ར་འབད་ཚུགས་ཟེར་ཞུ་ནི་ལགས། ཨ་ནི་ལོག་ཌའུན་གྱི་སྐབས་སུ་ལུ་མར་ཕྱི་ཁ་ལས་མི་འོང་ནི་མེད་པའི་སྐབས་སུ་ལུ་ང་བཅས་ར་འབྲུག་པའི་ཚུ་གིས་ར་བཏང་དགོ་པས་ལགས། དེ་འབདཝ་ལས་བརྟེན་ལོག་ཌའུན་གྱི་སྐབས་སུ་ལྷབ་ལྷུབ་ཨིན་ལགས། དེ་ཚུ་ཟླཝ་གཅིག་དེ་ཅིག་ལཱ་འབད་ཞིནམ་ལས་དེ་ལས་ནཱ་འོང་ཞིནམ་ལས་ཏེ་ནཱ་སྦྱང་སོང་ནུག་ལགས། ཉིནམ་རེ་འབད་བ་ཅིན་ཏེ་ང་བཅས་ལེ་བར་ཚུ་ལུ་ཏེ་1000་དེ་སྦེ་གནང་དོ་ལགས། སྦྱིན་བདག་གིས། ཏེ་ང་ར་ལུ་འབད་བ་ཅིན་ད་ང་ར་བོ་ལེ་རོ་བཏང་སྦེ་ཨིན་པས་ལགས། ཏེ་ང་ར་ལུ་ཏེ་བོ་ལེ་རོ་ལུ་2.5་ཨིན་ལགས། ཅིག་ཏེ་ལཱ་ཁག་ཟེར་མི་བཏང་མི་ལགས། ཀྲིག་ཀྲི་ཅིག་སྦེ་བྱུང་ལགས། ད་རེས་ཁོང་ཆ་ཁྱབ་ཀྱིས་ལཱ་འབད་སའི་བཟོ་སྐྲུན་ལས་སྡེ་འདི་གིས་འབྲུག་པའི་ན་གཞོན་སྡེ་ཚན་ཅིག་ལུ་ལཱ་གཡོག་གི་གོ་སྐབས་བྱིན་ཡོདཔ་ལས་ཁོང་ན་གཞོན་ཚུ་གིས་མཁས་མཆོག་ཚུ་གི་རྒྱབ་སྐྱོར་མ་དགོ་པར་རྩི་ནག་སླ་བསྲེ་ནི་གི་འཕྲུལ་ཆས་བརྩིས་ཏེ་གཞན་མི་འཕྲུལ་ཆས་ཚུ་ལག་ལེན་འཐབ་ཚུགསཔ་སྦེ་འགྱོ་སྟེ་འདུག། ད་ལྟོ་ཚུན་ཚོད་ཁོང་ཆ་ཁྱབ་ཀྱིས་རྫོང་ཁག་འདི་ནང་འཁོར་ལམ་ཀི་ལོ་མི་ཊར་100་དེ་ཅིག་རྩི་ནག་བཏང་ཚར་ནུག། ཧེ་མ་འཁོར་འདི་ཚུ་ལུ་ཚར་གཅིག་བཏོན། བཏོན་ཞིནམ་ལས་ཏེ་ཚུར་ལས་ཚུར་ལས་བཏོན་མ་དགོ་པར་རོགས་ག་ར་དཔེ་ཆ་ལྟ་མི་ཨ་ལུ་ཙང་ཙང་འདུག་ཡོད་མི་འདི་ཚུ་ཚར་གཅིག་བཏོན་ཞིནམ་ལས་ཏེ་འཇམ་མས་ལགས། འཁོར་འདི་ཚུ་ཚར་གཅིག་སླབ་ཞིནམ་ལས་ཏེ་ཁོ་ཚུར་ལས་ཚུར་ལས་སླབ་མ་དགོ་པར་ཁོ་ར་འབད་ཚུགས་པས་ལགས། ག་ར་ག་ཅི་འབད་རུང་། ཏེ་རྫོང་ཁག་འདི་ནང་ཡོད་པའི་ཁག་འབག་བདག་པ་ཅིག་གིས་སླབ་མི་ནང་ད་རེས་རིག་རྩལ་དང་ལྡན་པའི་ལས་མི་མ་ཐོབ་པའི་གནས་སྟངས་ནང་ཁོང་ན་གཞོན་ཚུ་ལུ་མཇུག་ལས་མཇུག་སུ་གོ་སྐབས་ལེགས་ཤོམ་འོང་ནི་མས་ཟེར་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་བསམ་རྩེ་གི་སྨོན་ལམ་ཆེན་པོ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན། དབང་འདུས་ཕོ་བྲང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་སའི་སོས་མཛོད་ཁང་གི་ཐོན་སྐྱེད་ཅིག་ཁ་ཙ་སྒོ་འབྱེད་འབད་ནུག། ཏཱ་ར་ཡ་ན་གཞི་ཚོགས་ཀྱིས་གསེར་གྱི་ཐང་རྒེད་འོག་ནང་ལུ་ཏེ་འོང་འབབ་ཆུང་བའི་བཟའ་ཚང་ཚུ་ལུ་ཁྱིམ་རྐྱབ་ནི་གི་འཆར་གཞི་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ལ་ཁ་མཐོ་ས་ལས་ཕར་ཏེ་ཁཝ་དང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་དང་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་ཨིནམ་མ་ཚད་དེ་ བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་སྐུ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཏེ་གསོན་གཤིན་གྱི་མོ་རྩིས་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་24ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་དང་ཏེ་ལས་རིམ་གྱི་ནང་ལུ་ཆུ་ཁ་རྫོང་ཁག་ནང་ལུ་ཏེ་ཚོང་རིག་གོང་འཕེལ་གྱི་ཐབས་ལམ་སྟོན་ཡོད་མི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་ཀྲམ་11000 སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་ཏི་རུ་ཀྲམ་1000 སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་ཀྲམ་850 སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84པ་གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི། ཨ་ཇན་ཏ། ཨི་ལོ་ར་དེ་ལས་ཏཱཇ་མ་ཧལ་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་9པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་ཀླད་ཀོར་ཀླད་ཀོར་ཀླད་ཀོར་127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་ཀླད་ཀོར་3433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་ཀླད་ཀོར་1001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་གཡུས་གླིང་རྒེད་འོག་ལས་སྐྱེས་ལོ་46ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856522དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་inquiry@drukair.com.bt དང་ཐད་ཀར་ཨང་1300གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིལ་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨའུ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་གཉིས་ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ལགས་སོ། ད་ད་རིས་གྲོས་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཞུ་གེ། ད་ཨ་རྟག་ཞུ་དོ་བཟུམ་སྦེ་ཏེ་ད་རིས་ཀྱི་དུས་འགྱུར་དང་བསྟུན་ཏེ་གིས་སྦེ་ཏེ་ང་བཅས་རའི་གི་རྒྱལ་ཁབ་འདི་ནང་ལུ་ཡང་རང་མགོ་རང་འདྲོངས་ཀྱི་དམིགས་གཏད་འདི་སྒྲུབ་ཐབས་ཀྱི་དོན་ལུ་ཏེ་ན་གཞོན་ཚུ་གི་ལཱ་དེ་ལས་ཏེ་དཔལ་འབྱོར་གོང་འཕེལ་གྱི་དོན་ལུ་ཏེ་ན་གཞོན་ཚུ་གི་འབྲེལ་གཏོགས་འདི་ཚུ་གི་འབྲེལ་གཏོགས་འབད་བའི་སྐབས་ལུ་ང་བཅས་རའི་གི་རྒྱབ་སྐྱོར་པ་འདི་ཚུ་གིས་རྒྱབ་སྐྱོར་ག་དེ་སྦེ་འབད་དོ་ག་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཚུ་ཏེ་ད་ང་བཅས་རའི་གི་དོན་ཚན་གཙོ་བོ་ཚོང་རིག་པ་ཡར་འཕེལ་བཏང་ཐབས་ཀྱི་ཐབས་ཇུས་ཟེར་ཏེ་འདི་ཚུ་གི་སྐོར་ལས་ཏེ་གྲོས་བསྡུར་ཕུལ་ནི་ཟེར་ཞུ་ནི། ཏེ་ད་ཁ་ཙ་ཞུ་དོ་བཟུམ་སྦེ་ང་བཅས་རའི་གི་ཆུ་ཁ་རྫོང་ཁག་དམིགས་བསལ་གྱི་ཆུ་ཁ་རྫོང་ཁག་འདི་ནང་ལུ་ཏེ་ད་དཔལ་འབྱོར་གོང་འཕེལ་གྱི་དོན་ལུ་ཚོང་རིག་ཡར་འཕེལ་གྱི་ཐབས་ཇུས་ཚུ་ག་དེ་སྦེ་ར་བརྩམ་དོ་ཡོདཔ་ཨིན་ན། ཏེ་དེ་ལས་ཏེ་འགོ་འདྲེན་འཐབ་ད་ལུ་འདི་ནང་ལུ་ཏེ་ད་ལཱ་འབད་མི་ཏེ་འབྲེལ་བ་འབྲེལ་གཏོགས་འབད་མི་ག་དེ་སྦེ་ར་ཡོདཔ་ཨིན་ན་ཚུ་གི་སྐོར་ལས་ད་ང་བཅས་ཀྱིས་འདི་གི་སྐོར་ལས་གྲོས་བསྡུར་ཕུལ་ནི་ཞུ་ནི། ཏེ་འདི་གི་དོན་ལུ་ང་བཅས་ཀྱི་མགྱོནམ་ད་ཆུ་ཁ་རྫོང་ཁག་གི་ཏེ་ཚོང་རིག་པ་ཟེར་ད་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ཨེན་ཊར་པི་རི་ནར་ཟེར་སླབ་མས། ཏེ་ཆུ་ཁ་རྫོང་ཁག་གི་ཚོང་རིག་པ་མང་ཧེ་རྫོབ་ཅིག་ཡོད་པའི་གི་ནང་ལས་ད་རེས་ནཱ་ལུ་ཏེ་རྒྱང་བསྒྲགས་ཁང་ནང་ལུ་ཏེ་དུས་ཚོད་བཏོན་ཏེ་གིས་སྦེ་ང་བཅས་ཀྱི་ཚོང་རིག་པ་གསུམ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་འདི་ཚུ་གི་ངོ་སྤྲོད་ཅིག་ཕུལ་འགྱོ་ཅིག་འབད་བ་ཅིན་ཏེ་དང་པ་ར་ནཱ་ཙནྡྲ་རྡོ་རྗེ། ཙནྡྲ་རྡོ་རྗེ་གིས་འབད་འགྱོ་ཅིག་འབད་བ་ཅིན་ཤ་མུ་གསོ་སྐྱོང་ཁང་། ཏེ་དེ་བཟུམ་སྦེ་ཏེ་ད་ནཱ་སྦུག་ན་ཀརྨ་བཟང་མོ་ཨིན། ཀརྨ་བཟང་མོ་གིས་འབད་བ་ཅིན་ཏེ་ད་ཀརྨ་ཚེམ་བཟོ་ཟེར། ཏེ་དེ་ལས་ང་བཅས་ར་གི་ད་མཇུག་ར་རམ་ཀུ་མར། ཏེ་རམ་ཀུ་མར་ཁོ་ར་གིས་འབད་འགྱོ་ཅིག་འབད་བ་ཅིན་ང་བཅས་ར་གི་ལྕགས་བཟོ་ཟེར། ཏེ་ལྕགས་བཟོ་གི་ཏེ་ལྕགས་བཟོ་ཁང་ཅིག་བཙུགས་ཏེ་གིས་སྦེ་ཏེ་ལཱ་ཚུ་འབད་བའི་སྒང་ར་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ནཱ་གསུམ་དུས་ཚོད་བཏོན་ཏེ་གིས་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་ཟེར་དེ་འབད་ས་ཅིག་རུང་དང་པ་ར་ད་ནཱ་ཙནྡྲ་ཁྱོད་ར་ཏེ་ཆུ་ཁ་རྫོང་ཁག་ནང་ལུ་ཏེ་ད་ང་བཅས་ར་གི་ཚོང་རིག་པ་ཟེར་སྨོ་ཤིག་ལགས། ཏེ་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་སྦྱོང་བརྡར་ཏེ་འདི་ཚུ་ཏེ་གནང་སྦེ་འབད་ཞིནམ་ལས་དེ་ནང་ལུ་དང་འདོད་སྤྲོ་བ་བསྐྱེད་དེ་གིས་སྦེ་ཏེ་ལཱ་འབད་མི་ཅིག་ཁྱོད་ར་ཨིན་པས། ད་ཁྱོད་ར་གི་ཨིན་ནི་འདི་ཤ་མུ་གསོ་སྐྱོང་ཁང་ཨིན་པས། ཏེ་ལཱ་འདི་ག་དེ་འབདཝ་ད་ལུ་འགོ་བཙུགས་བཙུགསཔ་ཨིན་ན་ནམ་འགོ་བཙུགས་བཙུགསཔ་ཨིན་ན་ཏེ་འདི་སྐོར་ལས་ཅིག་ཧེ་མ་ར་འདི་གསུང་གནང་ཚུགས་པ་ཅིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་འདི་བཟུམ་གྱི་ང་བཅས་ཆུ་ཁ་ཨེན་ཊར་པི་རི་ནར་སྡེ་ཚན་ལུ་ཏེ་འདི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གནམ་མེད་ས་མེད་གོ་སྐབས་ཅིག་མས། ད་ང་ར་གིས་ཧེ་མ་ག་ཅི་ལོ་ཚོང་ལཱ་འདི་འགོ་མ་བཙུགས་པའི་གི་ཧེ་མ་ལུ་ང་ར་གཡུས་ཁ་ལུ་ཏེ་རང་དང་མིང་བཏོན་མི་ཏེ་གཡུས་ཁ་ལུ་དེ་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། རང་གི་ཚོང་ལཱ་འབད་ནི་གི་སྤྲོ་བ་ཡོད་དེ་འབད་རུང་ཏེ་གནས་སྐབས་ཅིག་མ་ཐོབ། ཏེ་ཨ་ནི་སྦེ་སྡོད་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ང་བཅས་གནམ་ལོ་2001ལུ་ཏེ་ང་བཅས་མར་ དྭགས་ལ་ལུ་སྦེ་ཏེ་ཊེ་ནིང་ཅིག་འགོ་བཙུགས་ཡི་ལགས། ལགས་སོ། ཆུ་ཁ་ཨེན་ཊར་པི་རི་ནར་གྱི་འགོ་འདྲེན་ཐོག་ལུ་སྦེ་ཚོང་རིག་པའི་ཐོག་ལུ་སྦེ་ཏེ་མར་འགོ་བཙུགས་ཡི་ཟེར་ཞུ་ནི་ཨིན། ལགས་སོ། ཏེ་འདི་ནང་ལུ་ང་གིས་སྦྱོང་བརྡར་འདི་ཉིནམ་15གི་རིང་ལུ་སྦྱོང་བརྡར་འདི་མཐར་འཁྱོལ་སྦེ་ཏེ་ཨ་ནཱ་ལས་ང་གིས་ཚོང་ལཱ་འབད་ནི་གི་གནས་སྐབས་ཅིག་ཨ་ནཱ་ལས་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ཚོང་ལཱ་འདི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ཏེ་དང་པ་ང་ར་འགོ་བཙུགསཔ་ད་ལུ་གནམ་མེད་ས་མེད་ལཱ་ཁག་བཏང་ཡི་ལགས། ག་ཅི་སྦེ་ཟེར་བ་ཅིན་ཏེ་དང་པ་ཡོན་ཏན་མེད། གཉིས་པ་བསམ་ད་ལུ་ཏེ་འདི་བཟུམ་གྱི་ལཱ་ནང་ལུ་ཏེ་ཧེ་མ་ལས་ཉམས་མྱོང་མེདཔ་ད་ལཱ་ཁག་བཏངམ་མས། ཏེ་དེ་ར་འབད་རུང་འབྲུག་གོང་འཕེལ་དངུལ་ཁང་ཁ་ཐུག་ལས་ཏེ་ལགས་སོ། དེ་བཟུམ་གྱི་རྒྱབ་སྐྱོར་ཅིག་ཏེ་ཡི་གུ་བཙུགས་སྦེ་ཏེ་ང་གིས་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལས་འགོ་བཙུགས་སྦེ་ཏེ་ད་རེས་ནངས་པ་2021ལུ་འགོ་བཙུགས་ཏེ་22ཚུན་ཚོད་ལུ་ཏེ་ང་གིས་འབད་དེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ཞྭ་མོ་ཁག་གཉིས་ཆ་ར་འབད་དེ་ཡོད་ལགས། ལགས་སོ། ནགས་ཀྱི་ཞྭ་མོ་དང་ཟོ་ཀའི་ཞྭ་མོ་ཟེར་གཉིས་ཆ་ར་ལགས། ཏེ་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཏེ་ཤི་ཏ་ཀི་དང་ཝེསི་ཊར་གཉིས་ཆ་ར་ལགས། ལགས་སོ། ལགས་སོ། ད་སྐར་མ་ཅིག་ད་སྐར་མ་ཁྱོད་ར་ཧེ་མ་དཔེ་ཆ་ག་དེམ་ཅིག་ཚུན་ཚོད་ལྷབ་ཅི་ག། ཏེ་དེ་ལས་ད་ད་ལྟོ་འབདཝ་འདྲཝ་ཅིག་འབད་བ་ཅིན་ཏེ་ཁྱོད་ར་གིས་འཚེམ་བཟོ་ཁང་ཅིག་བཙུགས་སྦེ་སྦེ་ཡོད་པའི་གི་ཏེ་ལོ་རྒྱུས་ཨིན་པས། ད་ཨ་ནི་འབདཝ་ད་ལུ་འདི་གི་སྐོར་ལས་ཅིག་ཏེ་ད་གསུང་གནང་ཚུགས་པ་ཅིན། ལགས་སོ། བཀའ་དྲིན་ཆེ། ཏེ་ང་ར་འབད་བ་ཅིན་འདི་སློབ་རིམ་12ཚར་ཚུན་ཚོད་ད་ཨིན་ལགས། ཏེ་ང་རའི་ཨ་ནི་འཚེམ་བཟོ་ཁང་འདི་ད་ཕའུན་ཌེ་ཤཱན་བཟུམ་ཅིག་ཏེ་འགོ་བཙུགས་སྦེ་ཏེ་ང་བཅས་ད་ལོ་དྲུག་དེ་ཅིག་འགྱོ་དོ་ལགས། ལགས་སོ། ཏེ་ལོ་དྲུག་དེ་ཅིག་འགྱོ་དོ། ཏེ་ང་བཅས་ཏེ་ཀརྨ་སི་ཊིཆ་ཧའུསི་ཟེར་མི་འདི་ཨིན་སི་ཊི་ཊིའུ་ཤཱན་ཅིག་དང་དེ་ལས་ཨ་ནི་པྲོ་ཌག་ཤཱན་ང་བཅས་འཚེམ་ཡང་རྐྱབ་ཨིན་ལགས། ཏེ་འཚེམ་ནང་འདི་ང་བཅས་ག་ཅི་ར་ཨ་ནི་ཨིན་ཀུ་ལུཌ་འབདཝ་སྨོ་ཟེར་བ་ཅིན་ད་ཀམ་པ་ནི་གི་ཡུ་ནི་ཕོརམསི་འདི་ཚུ་དེ་ལས་བེགསི་འདི་ཚུ་དེ་ལས་ང་བཅས་ཀར་པེཊསི་འདི་ཚུ། ཏེ་ཀར་པེཊ་འདི་ཚུ་སླབ་པ་ཅིན་ཏེ་ང་བཅས་ཨ་ནི་འཚེམ་ཁང་ལས་ཐོན་མི་ཆ་ནི་འདི་ཚུ་གིས་བཟོཝ་ཨིན་ལགས། ལགས་སོ། ཏེ་གཞན་འདི་ཨེ་པྲོན་འདི་ཚུ་ཡང་བཟོ་ནི་ཟེར་ཞུ་ནི་ཨིན་ལགས། ལགས་སོ། ཏེ་ང་བཅས་ད་ལྟོ་པར་མ་ནེནཊ་སི་ཊཱཕ་ཟེར་རུང་ང་བཅས་ད་ལྟོ་དྲུག་ཡོདཔ་ཨིན་ལགས། including myself ལགས། ད་རམ་ཀུ་མར་གྱི་ཏེ་ད་ཚོང་རིག་པ་གི་ལཱ་འདི་ལྕགས་བཟོ་ཟེར་བ་སྒང་ལས་ཏེ་ང་བཅས་གའུ་གི་ལཱ་ཨིན་པས་སྨོ། ཏེ་གྱི་ཅུང་དེ་ལས་འདི་ཚུ་ཏེ་ད་ང་བཅས་སྟ་རི་ཏོག་ཙེ་བརྡུང་ནི་གི་ཏེ་འདི་ཚུ་ལྕགས་བཟོ་གི་ལཱ་ཨིན་པས་ལགས། ཏེ་འདི་ཚུ་ང་བཅས་ཚོང་རིག་པའི་ནང་ལུ་གནམ་མེད་ས་མེད་ན་གཞོན་གྱི་སྤྲོ་བ་སྐྱེ་མི་མི་མཐོང་མས་ལགས། ཏེ་ཨ་ནི་འབདཝ་ད་ལུ་དང་པ་འདི་བཟོ་ནི་གི་དོན་ལུ་སྦྱོང་བརྡར་འདི་ད་ང་བཅས་ར་གི་ད་ཚོང་འགོ་བཙུགས་ནི་གི་དོན་ལུ་ཏེ་ད་ཨེན་ཊར་པི་རི་ནར་གྱི་ཚོང་རིག་པ་གི་སྦྱོང་བརྡར་འདི་ཏེ་ཐོབ་སྟེ་འདི་ར་ཨིན་པས། དེ་འབདཝ་ད་ལུ་འདི་ལཱ་འབད་ནི་གི་དོན་ལུ་ང་བཅས་ར་ཉམས་མྱོང་ཅིག་ཐོབ་དགོ་པས་ལགས། ཏེ་འདི་ཚུ་ཡང་ཅིན་ཁྱོད་ཀྱིས་ག་ཏེ་ལས་སྦེ་སྦྱོང་བརྡར་མཇུག་བསྡུ་སྟེ་འོངམ་ཨིན་ན། ཡང་ཅིན་ཁྱོད་ར་ཆུང་ཀུ་སྒང་ལས་ར་འདི་སྤྲོ་བ་སྐྱེས་ཏེ་གིས་སྦེ་ཤེས་ཤེས་པའི་གི་ཡོན་ཏན་ཅིག་ཨིན་ན། འདི་སྐོར་ལས་ཅིག་གསུང་གནང་ཤིག་ལགས། ལགས་སོ། བཀའ་དྲིན་ཆེ། འབྲུག་མི་སྐུ་གཟུགས་བཟང་པོ། འབྲུག་མི་ཡོངས་ག་ར་ལུ་ད་རིས་ནཱ་གོ་སྐབས་ཐོབ་སྟེ་ཆུ་ཁ་རྫོང་ཁག་དང་དེ་ལས་ནཱ་རྒྱང་བསྒྲགས་ལུ་སེམས་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི། ང་ར་གིས་འབད་བ་ཅིན་ཧེ་མ་ང་ལཱ་འབད་དེ་ལོ་མང་རབས་ཅིག་ལཱ་འབད་དེ་སྡོད་ཡི་ལགས། ཕྱི་ཁ་ལས་ཕར་པ་རའི་ཝེཊ་ཀམ་པ་ནི་ནང་ལས་ཕར་ལཱ་འབད་འབད་སྡོདཔ་ད་འདི་ང་བཅས་ཀོ་བིཌ་འགྱོ་བའི་བར་ན་ལུ་ང་གཡུས་ཁར་འགྱོ་སྦེ་བལྟཝ་ད་ལུ་ད་ང་གིས་ཧེ་མ་ཨ་པ་གི་སྐབས་ལས་ར་ལཱ་འདི་བཟུམ་འབད་དེ་ཡོད་མི་འདི་འདི་ལུ་ཡང་གོ་སྐབས་དང་ང་བཅས་རྒྱལ་ཁབ་ཀྱི་རྒྱབ་ཀྱི་གོ་སྐབས་གནང་སྟེ་འདི་ད་རིས་ང་བཅས་གདོང་ཁར་འཐོན་ཚུགས་པ་ཅིན་མི་ག་ར་ལུ་གོ་སྐབས་འདུག་ཟེར་མཐོང་སྦེ་འདི་སྦྱོང་བརྡར་འདི་འབད་སྦེ་ང་ར་ཆུ་ཁ་རྫོང་ཁག་ཨི་ཌི་ཨོ་སར་གྱིས་སྦེ་ང་ལུ་འདི་ལུ་ཡང་གོ་སྐབས་སྦོམ་སྦེ་ འདི་ང་བཅས་རྒྱལ་ཁབ་ཀྱི་ང་བཅས་རྒྱལ་ཁབ་འཛམ་གླིང་ག་ཏེ་ཡང་ང་བཅས་ཅ་ཆས་འདི་མེད་པ་ཅིན་ག་ལུ་མེད་པ་ཅིན་ལཱ་ར་འབད་མི་ཚུགས། འདི་ལུ་བརྟེན་ཏེ་ད་སྤྲོ་བ་ཐེབས་ག་དེ་སྦེ་མ་འདྲཝ་ཅིག་འབད་ཚུགས་ག་མནོ་སྦེ་སྤ་རོ་རོ་ཡལ་མེ་ཊལ་ཀྲཱཕ་སེན་ཊར་ནང་ལུ་འགྱོ་སྟེ་འདི་ནང་ཡང་སྦྱོང་བརྡར་འབད་ཡི་ཟེར་ཞུ་ནི་ལགས། དེ་ལས་སྦྱོང་བརྡར་འབད་བའི་སྐབས་ལུ་ང་ར་གི་སར་འདི་ཚུ་དང་གཅིག་ཁར་ངོ་ཤེསཔ་འདྲིས་ཤེསཔ་བཟོ། དེ་ལས་གོ་སྐབས་ག་དེ་སྦེ་ཡོད་ག་འདི་ལུ་དྲི་བ་འདི་ཚུ་བཀོད། དེ་ལས་སར་ཝེ་རྐྱབ་སྦེ་བལྟཝ་ད་ལུ་འདི་ལུ་གོ་སྐབས་སྦོམ་འདུག་ཟེར་མནོ་སྦེ་ད་རིས་ང་གིས་ཆུང་ཀུ་ཅིག་འབད་འབད་ཡོད་རུང་ད་རིས་གཞུང་གི་ད་ཅ་ཆས་མེ་ཤི་ན་རི་འདི་ཚུ་གི་སྟོང་པ་སྦེ་རྒྱབ་སྐྱོར་གནང་ནི་གི་ས་གོ་འདི་ཚུ་ག་ར་གནང་སྟེ་འདི་ལུ་ང་གིས་རྟིང་ཤུལ་ད་འདི་ར་འབདཝ་ད་ད་ལྟོ་ང་གིས་ཕྱི་རྒྱལ་ཁབ་ནང་གུ་ཛ་རཱཏ་སླབ་མི་ས་གོ་ནང་ལུ་ཡང་ཊེ་ནིང་ཐོབ་ཅི་ལགས། འདི་བཟུམ་ཊེ་ནིང་ནང་ལུ་འགྱོཝ་ད་ས་གོ་ང་བཅས་ཀྱི་མི་ག་ར་ལུ་ལྕོགས་གྲུབ་འདུག་ཟེར་ཞུ་ནི་ལགས། འདི་ལུ་ང་བཅས་ཀྱིས་འོང་ས་ནི་མེད་པར་ཚོང་རྐྱབ་པའི་སྐབས་ལུ་ འདི་ང་བཅས་ར་རང་མགོ་རང་འདྲོངས་སྦེ་ཡང་སྡོད་ནི་དང་རྒྱལ་ཁབ་ལུ་ཕྱག་ཡང་ཞུ་ཚུགས་ནི་ཞུ་ཚུགས་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་གིས་ལྕགས་བཟོ་བཟོཝ་ད་ལུ་འདི་ནང་ལུ་ག་ཅི་ར་བཟོཝ་སྨོ་ནཱ་གིས། ང་གིས་ལྕགས་བཟོ་འདི་ཚུ་བཟོཝ་ད་ལུ་ང་ར་གིས་ཕར་ལུ་འབད་བ་ཅིན་སོ་ནམ་ཞིང་ལམ་ནང་ལཱ་འབད་མི་གི་ལྕགས་ཚེ་ག་ར་པ་ཏ་གྱི་ཅུ་ཏོག་ཙེ་སྟ་རེ་ལམ་པ་མ་འདྲཝ་ལེ་ཤ་ར་བཟོཝ་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་སྐར་མ་གཅིག་ད་ཁྱོད་ཀྱིས་ད་ཚོང་ལཱ་འདི་ག་ཅི་ར་འགོ་བཙུགས་ཏེ་འབད་ས་ཅིག་རུང་ཏེ་རང་ལུ་མེན་རོགས་ལས་ར་འཚོལ་དགོ་པས། ད་ཨ་ནི་འབད་བ་ཅིན་རང་གིས་མ་ཤེས་རོགས་ལས་ར་འདྲི་དགོ་པས། ཏེ་ཁྱོད་ཀྱིས་ཚོང་ལཱ་ཨ་ནི་འདི་འགོ་བཙུགས་ནི་གི་དོན་ལུ་ཏེ་ཁྱོད་ཀྱིས་ཁྱོད་ལུ་རྒྱབ་སྐྱོར་རེ་ག་དེ་སྦེ་ཐོབ་ཅི་ག། ང་བཅས་ར་གི་གཞུང་ཟེར་བའི་སྒང་ལས་ས་གནས་གཞུང་གི་ནང་ལུ་འབད་བ་ཅིན་རྫོང་ཁག་གསུམ་ཅིག་ཨིན་པས། ཏེ་ད་དེ་ནང་ལས་ཁྱོད་ཀྱིས་རྒྱབ་སྐྱོར་ཚུ་ག་དེ་སྦེ་ཐོབ་ཅི་ག། དེ་སྐོར་ལས་ཅིག་གསུང་གནང་ཞུ་ད། ལགས། ཏེ་ང་གིས་ད་སི་ཊིཆ་ཧའུསི་འདི་འགོ་མ་བཙུགས་པའི་ཧེ་མ་འདི་ད་ང་གིས་6་ཡརསི་ང་བཅས་ལོ་དྲུག་དེ་ཅིག་འདི་ང་ར་ད་ང་ར་ད་སྦྱོང་བརྡར་ཅིག་སྦེ་ལགས། ང་ར་ཨེགསི་པི་རི་ཡེནསི་ཅིག་སྦེ་ཨ་ནི་སྦེ་ད་འགོ་བཙུགས་ནི་ཟེར་ར་མནོ་སྦེ་ཏེ་ད་ཕར་ད་ཀོན་ཊི་ནིའུ་ཨེ་ཇུ་ཀེ་ཤཱན་ཡང་འབད་མ་ཚུགས་ལགས། ཏེ་ང་ར་ཨ་ནི་འབད་ནི་ཟེར་ར་ཏེ་ཨ་ནི་ཕོ་ཀཱསི་འདི་ད་ཅིག་ནང་ར་འབད་ནི་ཟེར་ཏེ་ཨ་ནཱ་ར་འགོ་བཙུགས་ཡི་ལགས། ཏེ་ཨ་ནཱ་འགོ་བཙུགས་སྦེ་འབདཝ་ད་འདི་ད་ང་ལུ་འདི་ཨའི་ཌི་ཡཱསི་དང་དེ་ལས་ད་ཝི་ལིང་ནེསི་འདི་ཡོད་རུང་ཏེ་ང་བཅས་ས་པོརཊ་འདི་རྒྱབ་སྐྱོར་འདི་ཐོབ་མ་ཚུགསཔ་ད་ལུ་ཏེ་ང་བཅས་འདི་ད་ཨ་ནི་ཅིག་འབད་ནི་ཨིན་ཟེར་ད་སླབ་ད་ད་ལྟོ་འབད་ཚུགས་མི་འདི་ང་བཅས་ར་རྐྱངམ་ཅིག་འབད་བ་ཅིན་འདི་རྒྱབ་སྐྱོར་མེད་པ་ཅིན་འདི་ང་བཅས་ལུ་ད་ལོ་10་ཅིག་དེ་ཅིག་ཡང་འགོར་ནི་མས་ལགས། སོ་ང་བཅས་ཀྱིས་ད་རྒྱབ་སྐྱོར་འདི་ང་བཅས་ལཱསཊ་ཡར་2021་ནང་ལས་ཐོབ་ཅི་ཟེར་ཞུ་ནི་ལགས། ཏེ་ང་ལུ་འདི་ག་ཅི་ག་ཅི་ར་ཐོབ་ཅི་ག་ཟེར་སླབ་ད་དང་པ་ར་འདི་MOE་གིས་ཨི་ནི་ཤི་ཨེཊ་འབད་མི་ཡེ་རི་པྲོ་ཇེཀཊ་ནང་ལས་ཐོབ་ཅི་ཟེར་ཞུ་ནི་ལགས། ཏེ་གརཱནཊ་སཔོརཊ་ཐོབ་སྦེ་ཏེ་ང་ར་ད་ཅ་ལ་འདི་ཚུ་དང་མེ་ཤི་ནར་རིསི་འདི་ཚུ་བཙུགས་ནི་གི་དོན་ལུ་ཕན་ཐོགས་ཅི་ཟེར་ཞུ་ནི་ལགས། ཏེ་དེ་ལས་ད་ང་ར་འགོ་བཙུགས་ནི་གི་དོན་ལུ་འདི་དེ་ལས་མར་ཀེ་ཊིང་འདི་ཚུ་དགོ་པས་པ་ཟེར། སོ་ང་བཅས་འདི་མར་ཀེ་ཊིང་གི་དོན་ལུ་འདི་ང་བཅས་ནཱ་ཆུ་ཁ་རྫོང་ཁག་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་པེ་ཇེསི་ནང་ལས་ནཱ་ཨ་ཙི་ཨེཀ་ཊིབ་སྦེ་ཁོང་ཚུ་གིས་པོསཊ་ཡང་འབད་གནང་ཡི་ལགས། དེ་ལས་ད་ང་བཅས་ཝེ་རའི་ཊིསི་འདི་ཚུ་ཡང་ཨ་ཙི་ཌའི་ཝརསི་འབད་ནི་དོན་ལུ་ང་བཅས་པྲོ་ཌཀཊ་འདི་ཚུ་བཟོ་སྦེ་ཌའི་ཝར་སི་ཕའི་འབད་སྦེ་དེ་ལས་ད་ང་བཅས་ལུ་ཨ་ནི་ང་བཅས་ར་ཨ་ནི་རྫོང་ཁག་ལས་རྫོང་ཁག་གི་ཁ་ཐུག་ལས་ང་བཅས་ལུ་རེ་ཀོ་མེན་ཌེ་ཤཱན་ལེ་ཊར་ཅིག་ཡང་གནང་ཡི་ཟེར་ཞུ་ནི་ལགས། ག་ཅི་ར་འབད་དེ་འབད་སོང་ཅི་རུང་འགོ་བཙུགསཔ་ད་ལཱ་ཁག་འདུག་པ། ད་ཨ་ནི་འབད་འབདཝ་ད་ལུ་ཏེ་འགོ་བཙུགསཔ་ད་ག་དེ་སྦེ་ར་ལཱ་ཁག་བཏང་ཡི་ག། ཏེ་རྒྱབ་སྐྱོར་ཐོབ་འགྱོ་ཅིག་འབད་བ་ཅིན་ག་ཅི་བཟུམ་ར་ཐོབ་ཅི་ག། ད་ད་ལྟོ་ལཱ་འབད་བའི་གི་སྐབས་ལུ་ད་ཁྱོད་ཀྱིས་ཏེ་ད་ལཱ་འབད་མི་ཁྱོད་ར་རྐྱངམ་ཅིག་ཨིན་ན་དེ་ལས་བརྟེན་ཏེ་གི་འོང་འབབ་ཚུ་ག་དེ་སྦེ་ར་བཟོ་དོ་ག་ཅིག་གསུང་གནང་སོང་ཅིག། ལགས་བཀའ་དྲིན་ཆེ་ལགས། ད་འགོ་བཙུགསཔ་ད་ལུ་དཀའ་ངལ་འདི་ཏེ་འདུག་ཟེར་ཞུ་ནི་ཨིན་ལགས། ཏེ་དང་པ་ང་ར་སྦྱོང་བརྡར་མ་ཐོབ་ཞྭ་མོ་གི་ལཱ་འབད་ནི་གི་དོན་ལུ་ག་ཅི་ར་འབད་རུང་རང་ལུ་ཉམས་མྱོང་ཅིག་དགོ་པས་པ་ལགས། ཏེ་ཨ་ནི་འབདཝ་ད་ལུ་འགོ་དང་པ་ང་གིས་གནམ་ལོ་2001་ནང་ལུ་འགོ་བཙུགསཔ་ད་ལུ་ཟེར་རུང་ང་བཅས་ཀ་བ་ལྷབ་སྦེ་ཏེ་ང་བཅས་ར་གི་རྒྱལ་ཡོངས་ཞྭ་མོ་ལྟེ་བ་ལགས་གནམ་མེད་ས་མེད་རྒྱབ་སྐྱོར་འབད་གནང་ཡི་ཟེར་ཞུ་ནི་ཨིན་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་རྒྱལ་ཡོངས་ཞྭ་མོ་ལྟེ་བ་ལུ་ཡང་། ཏེ་རང་ལུ་ཧེ་མ་ཉམས་མྱོང་མེད་དེ་འབད་རུང་ཏེ་ཁོང་གིས་བཙུགས་ཐངས་དེ་ལས་ལཱ་འབད་ཐངས་བདག་འཛིན་གསོ་སྐྱོང་འབད་ཐངས་ག་ར་ཏེ་མ་བཏུབ་བཏུབ་སྦེ་རོགས་སྟོན་གནང་། ཏེ་དེ་ལས་ཆུ་དུས་ཚོད་ནམ་གཏོགས་དགོཔ་ཨིན་ན་འདི་ཚུ་མ་བཏུབ་བཏུབ་སྦེ་སྟོན་གནང་ཡི། ཏེ་ཨ་ནཱ་ལས་ཨ་ནི་སྦེ་སྡོད་སྡོད་པའི་ནང་ན་ར་ང་ཞྭ་མོ་འདི་གསོ་སྐྱོང་འབད་སྡོད་པའི་ནང་ན་ར་ཏེ་2022་ནང་ལུ་ལགས། 21་ནང་ལུ་ལགས། ལགས་སོ། 21་ནང་ལུ་ཏེ་ང་གིས་ང་བཅས་མར་བྱབ་ཆུ་ལུ་སྦེ་ཏེ་བྱང་ཆུ་ཨོར་གེ་ནིག་ཕཱརམ་ཟེར་སླབ་སྦེ་མར་ལུ་ཏེ་སྦྱོང་བརྡར་ཅིག་ཐོབ་ཅི་ལགས། མར་ལུ་ཞྭ་མོ་འཛིན་སྐྱོང་འབད་ནི་གི་སྐོར་ལས་ཏེ་སྦྱོང་བརྡར་ཅིག་ཡོད་ཟེར་གསུངས་ཏེ་ལགས། ཏེ་ཨ་ནཱ་ལུ་ཏེ་རོགས་རྫོང་ཁག་དང་དེ་ལས་རྒྱལ་ཡོངས་ཞྭ་མོ་ལྟེ་བ་གཉིས་ཀྱི་ཧོངས་ལས་རོགས་རྒྱབ་སྐྱོར་མ་བཏུབ་བཏུབ་སྦེ་ཐོབ་ལས་བརྟེན་ཏེ་ཏེ་ང་བཅས་ཉིན་གྲངས་10་གི་རིང་ལུ་ཏེ་སྦྱོང་བརྡར་ཐོབ་སྦེ་འབདཝ་ད་ལུ་ཏེ་ད་རེས་ནངས་པ་ང་ར་ཞྭ་མོ་འདི་གསོ་སྐྱོང་འབདཝ་ད་ལུ་ཏེ་དཀའ་ངལ་འདི་ཚུ་ཏེ་ག་ནི་མི་ཐོན་མས་ལགས། ལཱ་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་སྦྱོང་བརྡར་འབདཝ་དང་མ་འབད་བར་ན་ལུ་ཏེ་ས་དང་གནམ་གྱི་ཁྱད་པར་འདུག་ཟེར་ཞུ་ནི་ཨིན་ལགས། ང་བཅས་ན་གཞོན་ག་ར་འབད་རུང་ཡང་ཏེ་ཨ་ནི་འབདཝ་ད་ལུ་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ང་གིས་རོགས་རྫོང་ཁག་ང་ར་ཧེ་མ་ལོན་ག་ཅི་ལོ་དངུལ་ཁང་ནང་ལས་ཏེ་སྐྱིན་འགྲུལ་ཅིག་ལེན། ཏེ་དེ་གི་ཐོག་ཁ་ལུ་ཏེ་རོགས་རྫོང་ཁག་གི་ཧོངས་ལས་ད་རེས་ནངས་པ་ཏེ་མ་བཏུབ་བཏུབ་སྦེ་རོགས་ཅ་ཆས་ག་ཅི་ར་དགོཔ་ཨིན་ན་ཆུ་གཏོར་ནི་ལས་འགོ་བཙུགས་ཡང་ཅིན་ཆུ་གསོ་སྐྱོང་ཁང་འབད་ནི་ལས་འགོ་བཙུགས་ག་ར་ཏེ་མ་བཏུབ་བཏུབ་སྦེ་རོགས་རྫོང་ཁག་གི་ཧོངས་ལས་རྒྱབ་སྐྱོར་སྦོམ་སྦེ་ར་གནང་ཡི་ཟེར་ཞུ་ནི་ཨིན་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཝརལཌ་བེངཀ་ལགས། ཏེ་འདི་ནང་ལས་ཏེ་ང་བཅས་རྒྱབ་སྐྱོར་ཅིག་སྦོམ་སྦེ་ར་ཐོབ་ཅི། ཏེ་ཨ་ནི་འབད་ནི་འདི་ཏེ་ད་རེས་ནངས་པ་ཏེ་ཞྭ་མོ་འདི་ཅིག་3000་ལྷགཔ་ཅིག་ བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཤིང་3000ལྷགཔ་ཅིག་བཙུགས་ཏེ་ཡོད། ཏེ་ལེགས་ཤོམ་སྦེ་འཛིན་སྐྱོང་འབད་དེ་ཡོད་ལགས་ད་རེས་ནངས་པ། ལྕགས་བཟོ་ཟེར་བའི་སྒང་ལས་ཏེ་ང་བཅས་ཀྱི་དགའ་བ་གི་ལཱ་ཟེར་ཏེ་གནམ་མེད་ས་མེད་ཅིག་ཁྱིམ་ཅིག་སྤྲོ་བ་སྐྱེ་མི་མིན་འདུག་ལགས། ན་གཞོན་ཚུ་ཡང་གནམ་མེད་ས་མེད་ཅིག་སྤྲོ་བ་སྐྱེ་ས་ཡང་མི་མཐོང་མས། ཏེ་སྐྱེ་བའི་གི་ལོ་རྒྱུས་ཡང་མི་གོ་ཡ། ཆུ་ཁ་རྫོང་ཁག་ནང་འབད་བ་ཅིན་དེ་བཟུམ་ཁྱོད་ར་རྐྱངམ་ཅིག་ནང་གཞན་མི་འདུག་ག་ལགས། དེ་བཟུམ་སྤྲོ་བ་སྐྱེས་ཏེ་གིས་སྦེ་འབད་མི་གཞན་མི་འདུག་ག། ང་བཅས་ཀྱིས་མ་ཤེས་པར་ལཱ་འབད་མི་འདི་ལེ་ཤ་ར་འདུག་ལགས། འདི་ཁོང་ཚུ་གི་ས་གོ་དང་དེ་བཟུམ་རྒྱབ་སྐྱོར་འདི་ཚུ་ག་ཏེ་ལས་ཐོབ་ག་མ་ཤེས་པར་ལུས་སྦེ་གཡུས་ཁ་ལས་ཕར་ར་སྡོད་མི་ལེ་ཤ་ར་ཐོན་ཡི་ལགས། ཏེ་ད་ལྟོ་འབད་བ་ཅིན་ང་གིས་དེ་བཟུམ་གྱི་སྦྱོང་བརྡར་ནང་འགྱོ་ད་ཆ་རོགས་རྒྱབ་སྐྱོར་ལེ་ཤ་ཐོབ་ད་ལུ་ག་ར་གི་གདོང་ཁར་འོང་ནི་གི་དཔའ་ཡམ་བསྐྱེད་དེ་ག་ར་གི་གདོང་ཁར་ང་བཅས་འབད་ནི་ཟེར་སླབ་མི་སྤྲོ་བ་སྐྱེ་མི་ལེ་ཤ་ར་འོང་མས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ད་རུང་ད་ལྟོ་ང་བཅས་ཀྱིས་ང་གིས་ཧེ་མ་འདི་འགོ་བཙུགསཔ་ད་ལུ་ང་གིས་འདི་ད་ལུ་ང་ཡང་ཧེ་མ་རོགས་བཟུམ་སྦེ་ར་འོང་ཚར་བཟུམ་སྦེ་ར་ཨ་ནི་སྦེ་ར་སྡོད་ཡི་ལགས། ཏེ་ད་ལྟོ་འབད་བ་ཅིན་ང་གིས་རྒྱབ་སྐྱོར་འདི་བཟུམ་DCSI་ལས་ཏི་རུ་འདི་ཚུ་ཐོབ་ཅི་ལགས། གི་རེནཊ་ནང་ལུ་ཊེ་ནིང་འདྲཝ་མ་འདྲཝ་འདི་ཚུ་ཐོབ་ད་ལུ་ཏེ་ང་བཅས་ཀྱིས་ཡང་ལཱ་འདི་བཟུམ་ལཱ་རང་གིས་རང་མགོ་རང་འདྲོངས་སྦེ་སྡོད་ནི་གི་དོན་ལུ་ལཱ་ལུ་འོང་ཚར་ནི་མེད་པར་གདོང་ཁར་འཐོན་ཏེ་ང་བཅས་རྒྱལ་ཁབ་ལུ་ཕྱག་ཞུ་ནི་ཟེར་རུང་དེ་ཅིག་ར་ཨིན་ཟེར་མནོ་སྟེ་ང་ར་ཡང་གདོང་ཁར་འཐོན། ད་ང་གིས་མ་འོངས་པ་ན་གཞོན་འདི་ཚུ་སྤྲོ་བ་སྐྱེ་མི་འོང་པ་ཅིན་ང་ར་གིས་ས་གོ་བསྟན་ས་གོ་ག་ཏེ་ལས་ཐོབ་ཨིན་ན་འདི་ཚུ་ནང་ཡང་འཁྱིད་འགྱོ་ནི་གི་རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་ནི། ལགས་སོ། ཏེ་ཁྱོད་ཀྱིས་ད་འགོ་ནམ་ལས་བཙུགས་བཙུགསཔ་ཨིན་ན། འགོ་བཙུགསཔ་ད་ཟད་འགྲོ་ག་དེ་ཅིག་གི་རྩིས་ཡར་སོ་གོ། ཏེ་ད་ཟད་འགྲོ་དང་བསྟུན་པའི་གི་ཏེ་ཕར་ད་ཟད་འགྲོ་བཏང་ཞིནམ་ལས་ཏེ་གཞི་བཙུགས་འབདཝ་ད་ཟད་འགྲོ་བཏང་ཞིནམ་ལས་ཚུར་ད་ང་བཅས་ཁེབ་ས་ཅིག་འདི་ཏེ་འོང་ར་འོང་དགོ་པས་པ། ཚོང་ལཱ་ཚོང་རིག་པའི་གི་ཟེར་རུང་ཡང་ཏེ་ཚོང་ལཱ་གི་ལཱ་ཨིན་མས་སྨོ། ད་ཨ་ནི་འབདཝ་ད་ལུ་ཟད་འགྲོ་ག་དེམ་ཅིག་གིས་སྦེ་འགོ་བཙུགས་ཡི་ཅིག་ག། ཏེ་དེ་ལས་ད་རིམ་བཞིན་དུ་ཁྱོད་ཀྱི་འོང་འབབ་འབདཝ་འདྲཝ་ཅིག་འབད་བ་ཅིན་རྩིས་རྐྱབ་ད་ལུ་ག་དེ་རེ་གི་རྩིས་ཐོབ་ཐོབ་པས་ལགས། ད་ང་བཅས་ཀྱིས་བལྟཝ་ད་ལུ་གྱི་ཅུང་འདི་ཚུ་འབད་རུང་ད་ང་བཅས་ར་གི་ཁྱིམ་ཚང་རྒྱ་གར་རྒྱལ་ཁབ་མཇལ་སྒང་ལུ་ཚེ་ཏེ་ད་སྒོ་ར་སྒོ་ཕྱེ་ཞིནམ་ལས་ཏེ་མར་ལས་ཉོ་འབག་མངམ་གིས་ར་དེ་སྦེ་འབདཝ་མས་ལགས། ད་ཁྱོད་ཀྱིས་ཨ་ནི་སྐོར་ལས་ཅིག་གསུང་གནང་ཚུགས་པ་ཅིན། ཧེ་མ་ང་གིས་འགོ་དང་པ་ལུ་ཏེ་འགོ་བཙུགསཔ་ད་ལུ་ཏི་རུ་གནམ་མེད་ས་མེད་མ་དེ་ལགས། ཏེ་འགོ་ཊེ་ནིང་འདི་ཚུ་མཇུག་ཨ་ནི་ཐོབ་སྦེ་འདི་ལུ་གདོང་ཁར་འཐོན་སྦེ་འགྱོཝ་ད་ཏི་རུ་འདི་ཚུ་དང་རྒྱབ་སྐྱོར་འདི་ཚུ་ཐོབ་ད་ང་གིས་འབད་ཚུགས་ཟེར་ར་མནོ་སྦེ་འབད་འབདཝ་ལྟཝ་ད་ལུ་ད་ལྟོ་འདི་ང་གིས་འགོ་དང་པ་འདི་འགོ་བཙུགསཔ་ད་ལུ་འབུམ་གསུམ་ལྷགཔ་ཅིག་སྦེ་འགོ་བཙུགས་ཡི་ལགས། ཏེ་ད་ལྟོ་ང་གིས་འཕྲོ་མཐུད་དེ་གིས་འབདཝ་ད་ད་ཡོདཔ་ཅིག་ང་གིས་ལཱ་འབད་མི་གི་ས་གོ་འདི་ཚུ་ག་ར་རྐྱབ་ད་ལུ་ཡོདཔ་ཅིག་འབུམ་བདུན་བརྒྱད་དེམ་ཅིག་ཡར་སོ་ཡི་ལགས། ལགས་སོ། ཏེ་ད་ལྟོ་ང་བཅས་མི་ག་ར་གིས་ཡར་ཇའི་གའོ་མར་རྒྱ་གར་རྒྱལ་ཁབ་ལས་འབག་འོང་མི་ཅ་ལ་འདི་ཚུ་ང་ར་གིས་གཡུས་ཁ་ལས་ཕར་གཟིགས་ལྟཝ་ད་ལོ་ཀཱལ་མར་ཀེཊ་ནང་ལས་ཕར་ལྟཝ་ད་ལུ་ཅ་ལ་ག་ར་ལག་ལེན་མ་འཐབ་པར་ཨ་ནི་སྦེ་ར་བཀོ་བཞག་ས་མཐོང་། ལགས་སོ། དེ་བཟུམ་ང་བཅས་ཀྱིས་འབད་བ་ཅིན་ང་བཅས་རའི་ས་གོ་ནང་ལས་བཏོན་མི་ཅ་ལ་འདི་ང་བཅས་ཀྱིས་ང་བཅས་ལུ་ང་བཅས་ར་སྦོ་ལོགས་ཁར་ཡོདཔ་ད་ང་བཅས་ལུ་སླབ་ད་ཆོག། ང་བཅས་ཀྱིས་ད་ཨ་ནི་བཟུམ་མི་བཏུབ་པས་སླབ་ད་ང་བཅས་ཀྱིས་ད་བཅོ་ཁ་རྐྱབ་སྦེ་ག་དེ་སྦེ་ལེགས་ཤོམ་འགྱོཝ་ཨིན་ན་འདི་ཚུ་གི་སྤྲོ་བ་ཐེབས་བསྐྱེད་འདི་ལུ་བརྩོན་ཤུགས་བསྐྱེད་སྦེ་འབདཝ་ད་ལུ་ད་ལྟོ་ཡོདཔ་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་འོང་འབབ་འབད་བ་ཅིན་ག་དེ་རེ་གི་རྩིས་ཐོབ་པས་ལགས། ལགས། ད་ཚུར་ད་ཏེ་ད་ཁེབ་ས་འབད་བ་ཅིན་ག་དེ་རེ་གི་རྩིས་འོང་འོང་འབབ་ཟེར་སླབ་ད་ལུ་ང་གིས་ད་ལྟོ་མི་ད་ང་ར་གི་བཟའ་ཚང་ལུ་ལངམ་སྦེ་དེ་ལས་ང་བཅས་ཀོ་མི་ཊི་ནང་ད་མི་སྡེ་གི་ལཱ་འདི་ཚུ་འབདཝ་ད་ལུ་འདི་ནང་ཡང་ང་གིས་རྒྱབ་སྐྱོར་འབད་དེ་ད་ད་ལྟོ་འོང་འབབ་འབད་བ་ཅིན་ང་གིས་ཟླཝ་རེ་ང་ར་གི་ 25000་དེམ་ཅིག་འདི་ང་ར་གཅིག་གིས་སྦེ་བཟོ་ཚུགས་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་ལྟོ་ང་ར་གི་ལཱ་འབད་མི་འབད་བ་ཅིན་ང་བཅས་གསུམ་བཞི་དེམ་ཅིག་ར་ཡོད་ཟེར་ཞུ་ནི་ཨིན་ལགས། འདི་ག་ར་ལུ་འདི་ག་ར་གིས་ང་བཅས་ད་ཅིག་འབུམ་གཅིག་དེམ་ལྷགཔ་ཅིག་ང་བཅས་ཀྱིས་བཟོ་ཚུགས་པས་ཟེར་ཞུ་ནི་ཨིན་ལགས། འདི་ལུ་བརྩོན་འགྲུས་བསྐྱེད་དེ་འབད་བ་ཅིན་ཟེར་ཞུ་ནི་ཨིན། ལགས་སོ། ད་ཀརྨ་ཅིག་ད་ཁྱོད་ར་ན་གཞོན་ཅིག་སྦེ་ཏེ་དེ་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ད་ལཱ་ཚུ་འགོ་བཙུགས་ཏེ་གིས་ལོ་དག་པ་ཅིག་ཡར་སོ་ནུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལཱ་འདི་ག་ཅི་ར་འབད་རུང་ཏེ་ད་འགོ་བཙུགས་ཏེ་དེམ་ཅིག་སྦེ་ར་བཞག་ནི་མེན་པར་ཞིནམ་ལས་ཏེ་ནཱ་ལས་ཏེ་ཉམས་མྱོང་ཐོབ་ཅི་ཐོབ་ཅི་ཏེ་དེ་ལས་འོང་འབབ་འདི་མང་སུ་མང་སུ་འོངམ་ད་ལུ་འཆར་གཞི་སྦོམ་སུ་སྦོམ་སུ་སྦེ་ར་འགྱོ་དགོ་པས། ཏེ་ག་དེ་སྦེ་ར་ཡོད། ད་ནཱ་ལས་ཕར་ད་ཁྱོད་ག་དེ་སྦེ་ར་འབད་ནི་གི་མནོ་བསམ་བཏངམ་མས་གོ། ད་ང་ར་ད་འབད་ནི་གི་ད་འཆར་གཞི་འདི་ལེ་ཤ་ར་ཡོད་ལགས། ཏེ་ད་རྒྱབ་སྐྱོར་དེ་སྦེ་ར་གནང་པ་ཅིན་ཏེ་ད་འཆར་གཞི་འདི་ཧ་ལམ་ཡོད། ཏེ་ང་ར་འབད་བ་ཅིན་ཏེ་ད་5-year planning ཅིག་འབད་བ་ཅིན་ཨ་ནི་ཅིག་སོང་པ་ཅིན་ཏེ་5-year planning ནང་འདི་ང་གིས་ཨ་ནི་ཅིག་ཚུད་པས་ལགས། ཏེ་ད་ལྟོ་ཨིན་པ་ཅིན་ང་བཅས་ད་ཊེ་ལརིང་ཨིན་ཟེར་སླབ་ད་ལུ་ད་ང་བཅས་ཀྱིས་ ཚེམ་གྱི་ལཱ་འདི་ཚུ་འབདཝ་ཨིན་ལགས། ཏེ་ད་ཚེམ་གྱི་འབདཝ་ད་ལུ་ཏེ་འདི་དགོ་མི་འདི་ང་བཅས་རོ་མེ་ཊི་རི་ཡལསི་ཨིན་མས་པ་ལགས། སོ་ཨ་ནི་གི་རོ་མེ་ཊི་རི་ཡལ་གྱི་ར་སོ་སོ་ཨ་ནི་ཕེཀ་ཊི་རི་ཅིག་ར་བཙུགས་ཚུགས་པ་ཅིན་ཟེར་མནོ་ཡི་ལགས། ཏེ་ཨ་ནི་བཙུགས་ཚུགས་པ་ཅིན་འདི་ང་བཅས་ཀྱིས་ད་ཨེམ་པོལོའི་མེནཊ་ཅིག་འདི་ཇེ་ནེ་རེཊ་འབད་ཚུགས་ནི་མས་ཟེར་མནོ་ཡི་ལགས། ཏེ་ད་ང་བཅས་ཨོན་ཊར་པི་ནརསི་འདི་ལེགས་ཤོམ་ཨིན་ཟེར་མནོཝ་མས། དེ་འབདཝ་ད་སོ་ཤལ་ཨོན་ཊར་པི་ནརསི་གི་འདི་ད་རུང་རྐྱངམ་ར་སོ་སོ་ཅིག་ཨིན་ཟེར་ཞུ་ནི་ལགས། ཏེ་སོ་ཤལ་ལི་ད་ང་བཅས་ཀྱིས་ད་མི་སེར་ཚུ་ལུ་ཕན་ཐོགས་ཚུགས་པ་ཅིན་ཟེར་མནོཝ་མས་ལགས། ཏེ་ལཱ་ལས་འབད་རུང་ད་ཌི་ཝེ་ལོབ་མེནཊ་ལུ་ཐུ་རུ་འབད་རུང་ཏེ་ང་བཅས་ཀྱིས་ད་ཨེགསི་ཊ་ར་ཅིག་འབད་ཚུགས་པ་ཅིན་ཟེར་མནོཝ་མས་ལགས། ཏེ་ད་ཕྱི་ཁ་ལས་ཕར་ཌི་པེནཌ་འབད་མི་དགོ་པར། ལགས་སོ། ལགས་སོ། བརྩོན་འགྲུས་ཅིག་ད་མཇུག་ཚར་ཅིག་ཨིན་པས་ལགས། ཏེ་ཁྱོད་ཀྱིས་ད་ད་ལྟོ་ཚུན་ཚོད་ཏེ་ད་སྦྱོང་བརྡར་ཡང་ལེ་ཤ་ཅིག་ར་འབད་ནུག། ཏེ་ལཱ་ཡང་འགོ་བཙུགས་ནུག། ཏེ་ནཱ་ལས་ཕར་ད་ཏེ་ད་གོང་འཕེལ་བཏང་ནི་གི་འཆར་གཞི་རེ་ག་དེ་སྦེ་ར་ཡོད་ག། ད་སྦྱོང་བརྡར་ཧེ་མ་སྦྱོང་བརྡར་དགོ་པས། གཉིས་པ་བཟུམ་ད་སྦྱོང་བརྡར་ཐོབ་འབདཝ་ད་ལུ་ཏེ་རང་གི་ལཱ་འདི་བཀོ་བཞག་ནི་མེད་མས་ཟེར་ཞུ་ནི་སྦེ་ཨིན་ལགས། ད་ལཱ་འདི་ད་ནཱ་ལས་ཕར་བཟུམ་ཅིག་འབད་བ་ཅིན་ད་ང་གིས་ལོ་གཅིག་བ་ལོ་གཅིག་དྲག་པས། ཏེ་2021ནང་ལུ་ང་གིས་ཤིང་1000ལྷགཔ་ཅིག་གིས་མ་བཙུགས་ཟེར་ཞུ་ནི་ལགས། ཏེ་2022ནང་ལུ་2000ལྷགཔ་ཅིག་བཙུགས་ཡི་ལགས། ད་ལོ་གཅིག་བ་གཅིག་དྲག་སྦེ་བཙུགས། དེ་ལས་ང་བཅས་ར་ན་གཞོན་འདི་ཚུ་ལུ་ང་ར་དང་འདྲ་བའི་ཆ་རོགས་ན་གཞོན་འདི་ཚུ་ལུ་ཏེ་ལཱ་གི་གོ་སྐབས་བཟུམ་ཅིག་ལགས། དེ་ལས་ཁོང་གིས་སྦྱོང་ལ་ལུ་ཅིག་སྤྲོ་བ་ཡོད་མི་ཡོད་ལགས། ལགས་སོ། ང་འབད་ས་ད་ལྟ་བར་འོང་མས་པ་ལགས། ལྟ་བར་སྤྲོ་བ་སྐྱེས་ཏེ། ཏེ་ང་བཅས་ཁྲིད་ཁྲིད་ཡར་ལཱ་འབད་འོང་འབདཝ་ད་ལུ་ཏེ་ང་གིས་ཉིནམ་ལ་རྩིས་རྐྱབ་ཨ་ནི་སྦེ་འབདཝ་ད་ལུ་ཏེ་ཁོང་གིས་འདི་ནང་ལུ་ཉིནམ་ལ་རྐྱངམ་ཅིག་མེན་མས་པ་ལགས། ཁོ་ར་གི་རུང་སྤྲོ་བ་ར་འདི་ནང་ཡོད་ནི་འདི་གིས་ཏེ་ཆ་རོགས་འདི་ཚུ་ཏེ་ག་ར་ད་ཁོང་ཤ་མུ་འབད་ནི་ཟེར་ལགས། ཏེ་ཤ་མུ་འདི་འབད་བ་ཅིན་ང་བཅས་ར་ནང་པ་ཆོས་ལྡན་འབྲུག་པའི་རྒྱལ་ཁབ་ནང་ཏེ་གནམ་མེད་ས་མེད་ང་བཅས་ར་ག་ར་ད་ཤ་འདི་ཚུ་བཀག་དམ་འབད་ཨ་ནི་སྦེ་སྡོད་མི་ཙང་ཙ་ར་ཨིན་པས། ལགས་སོ། ཏེ་ག་ར་ཏེ་ཤ་མུ་འདི་འབད་བ་ཅིན་ཏེ་ལས་མེད་པ་ལུ་ཏེ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར། ཏེ་ག་ར་གིས་ཏེ་ཤ་མུ་འདི་སྤྲོ་བ་སྐྱེ་མས་ཟེར་ཞུ་ནི་ལགས། ཏེ་འདི་ང་བཅས་ར་ཤ་མུ་འདི་རང་གིས་ཨ་ནི་སྦེ་བཟོ་སྦེ་རྐྱངམ་ཅིག་ང་བཅས་ར་གིས་ཤ་མུ་གསོ་སྐྱོང་ཁག་ཅིག་གསོ་སྦེ་གཙང་མ་རྐྱངམ་ཅིག་མི་བཏུབ་ལགས། ད་ཁྲིད་ཁྲིད་ཆོ་ག་བཏང་ས་ལས་ཕར་རང་གིས་ཕར་འགྱོ། ད་རུང་ཕར་བཟོ་མི་འདི་གིས་ལེགས་ཤོམ་སྦེ་བཟོ་མ་ཤེས་པ་ཅིན་ཏེ་དེ་ལུ་ཏེ་རང་གི་ཤ་མུ་ཚོང་ལཱ་འདི་ལེགས་ཤོམ་མི་འགྱོ་ལགས། ཁྲིད་ཁྲིད་ང་ར་འགྱོ་སྦེ་ཏེ་ཨ་ཙི་ཅིག་མ་འདྲཝ་ཅིག་སྦེ་བཟོ་ཅིན། བཟོ་ནི་འདི་ཚུ་ཨ་ཙི་མ་འདྲཝ་ཅིག་བཟོ་ཅིན་ཏེ་ཨ་ཙི་ཅིག་ཨ་ནི་སྦེ་འབད་བ་ཅིན་ཏེ་དེ་ལས་ཁོ་འདི་གིས་མི་ལེ་ཤ་འོང་མས་ལགས། ཆོ་ག་བཏང་ས་ལས་ཕར་འབད་རུང་དེ་ལས་ང་བཅས་ར་བུམ་སྡེ་འདི་ཚུ་ཆོ་ག་ཨ་ནི་འདི་ཚུ་ནང་ལས་ཕར་གནམ་མེད་ས་མེད་པ་ཁྱོད་ཤ་མུ་འདི་ཨ་ནི་སྦེ་འདུག་ཟེར། ལགས་སོ། ད་དཀའ་ངལ་ཆེ་ཤོས་ཅིག་ག་ཅི་ཨིན་པས་གོ་ལགས། ད་མཇུག་ཅིག། དཀའ་ངལ་འདི་འབད་བ་ཅིན་ལགས། ད་དཀའ་ངལ་འདི་ད་ལྟོ་ཚུན་ཚོད་ང་ལུ་གནམ་མེད་ས་མེད་སྦོམ་སྦེ་ར་འདི་མ་ཐོན་ལགས། ལགས་སོ། ཨིན་དེ་འབད་ཟེར་ཅི་རུང་བཙོང་མ་ཚུགས་པའི་དཀའ་ངལ་གནམ་མེད་ས་མེད་མིན་འདུག་སྨོ། བཙོང་མ་ཚུགས་པའི་དཀའ་ངལ་འདི་ད་སྦོམ་སྦེ་མིན་འདུག་ཟེར་ཞུ་ནི་ཨིན་ལགས། ད་འདི་ང་བཅས་ར་ཕར་ལས་ང་རང་འབག་སྟེ་འོང་འབད་རུང་དེ་ལས་ཀལ་ཌིམ་བཱས་དང་དེ་ལས་གླ་འཁོར་འདི་ཚུ་ནང་བཏུབ་པས་ཟེར་ཞུ་ནི་ཨིན་ལགས། ནཱ་ཐིམ་ཕུག་ལུ། ཏེ་དེ་འབདཝ་ད་དཀའ་ངལ་ཅིག་འདི་ག་ཅི་འདུག་ཟེར་བ་ཅིན་ང་བཅས་ར་མཐའ་ཟུར་ས་གོ་ཅིག་ནང་འབད། དེ་འབདཝ་ད་ལུ་ཏེ་ལམ་འདི་ཚུ་ལེགས་ཤོམ་མེད། ཆརཔ་རྐྱབ་ཨ་ནི་འབདཝ་ད་ལུ་ལམ་འདི་ཚུ་ལེགས་ཤོམ་མེད། ལམ་འདི་ཚུ་ཁྲིད་ཁྲིད་ཆད་འགྱོ། ཏེ་ཤ་མུ་འདི་ཐོན་མི་ག་ལས་ད་ལྟོ་ཐོན་ད་ལྟོ་འབག་སྐྱེལ་ཅིག་ས་གོ་ནང་ཨ་ནི་སྦེ་སྐྱེལ་དགོ་ནི་འདི་གིས་ཏེ་ཨ་ཙི་ཅིག་དཀའ་ངལ་ཅིག་འདི་ཨ་ནི་ཐོན་མས་ལགས། གཞན་བཙོང་མ་ཚུགསཔ་དང་ཨ་ནི་ཚུ་དཀའ་ངལ་འདི་ག་ཅི་མེད་ཟེར་ཞུ་ནི། ནཱ་གིས་ད་ཚེམ་བཟོ་ཟེར་བའི་སྒང་ལས་ཏེ་འདི་ནང་ལུ་ཚེམ་བཟོ་གི་ད་ཐོན་སྐྱེད་ཚུ་ག་དེ་སྦེ་བཙོང་ཚུགས་པས་ག་ལགས། དུས་ཚོད་ཁར། ག་ཅི་ལ་ལུ་བཙོང་མ་ཚུགས་པར་ལུས་ནི་ཉེན་ཁ་ཡོད། ཨིན། ད་བཟོ་སྦེ་འདི་བཞག་ནི་མེད་ལགས། ང་བཅས་ཏེ་ཀོ་ཊེ་ཤཱན་འདི་ཚུ་མངམ་ར་ང་བཅས་ཀྱིས་འདི་ཀོ་ཊེ་ཤཱན་དང་འཁྲིལ་ཏེ་འབདཝ་ཨིན་ལགས། ལགས་སོ། ཁོང་འབད་དེ་གིས། ཡེས་ལགས། ཏེ་ང་བཅས་ཝར་བ་ལི་དང་ཕི་ཟི་ཀ་ལི་མིཊ་ཅིག་འབད་སྦེ་དེ་ལས་ཀོ་ཊེ་ཤཱན་འདི་ཚུ་སབ་མིཊ་འབད། དེ་ལས་ཁོང་ཚུ་ག་དེམ་ཅིག་ང་བཅས་ལུ་གནངམ་ཅིག་ཨ་ནེམ་ཅིག་བཙེམ་སྦེ་ཏེ་སི་ཊོག་འབད་དེ་ལུས་ནི་མེད། ཏེ་ཨ་ནི་བེག་འདི་ཚུ་ཧེན་ཌི་ཀྲཱཕཊ་གི་ཨའི་ཊེམསི་འདི་ཚུ་འདི་སྦེ་ང་བཅས་ཨ་ཙི་བཞག་ནི་ཨིན་ཟེར་ཞུ་ནི་ལགས། ད་མཇུག་ཅིག་ནཱ་རམ་ཀུ་མར་གྱིས་ལགས། ད་རམ་ཀུ་མར་ཁྱོད་ཀྱིས་སྤྲོ་བ་སྐྱེ་མི་གི་ལཱ་འདི་ན་གཞོན་ཚུ་གིས་སྤྲོ་བ་སྐྱེས་ཏེ་གིས་སྦེ་ཁྱོད་འབད་ས་ཏེ་ལྷག་པར་འོང་མི་རེ་ཐོན་ནི་འདུག་ག་ལགས། ད་ལྟོ་ཚུན་ཚོད་འདི་མ་འོང་ལགས། ད་འབདན་འདི་ད་ལྟོ་ང་གིས་ད་འགོ་བཙུགས་སྦེ་ད་ལེགས་ཤོམ་སྦེ་ད་ལྟོ་ང་གིས་བསྟན་མ་ཚུགས་པར་ཡོད་ཟེར་ཞུ་ནི་ལགས། ད་ང་གིས་བསྟན་ཚུགས་པའི་སྒང་ལས་འདི་ན་གཞོན་འདི་ཚུ་འདི་རང་གིས་རང་འདྲ་སྦེ་སྡོད་ནི་ཨིན་པ་ཅིན་འདི་ཡང་ང་བཅས་རའི་བཟོ་རིག་ང་བཅས་ཀྱི་བཟོ་རིག་གི་ལཱ་ཅིག་འབད་ནི་འདི་གིས་ཊེཀ་ནི་ཀཱལ་ཝརཀ་འབད་ནི་འདི་གིས་ནཱ་བུ་ཚུ་གིས་འོང་མ་ཚར་བར་འོང་པ་ཅིན་ང་གིས་ཡང་རྒྱབ་སྐྱོར་དང་དེ་ལས་རྒྱབ་སྐྱོར་ག་གཞུང་ལས་ར་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་ནང་སྤྲོ་བ་སྐྱེས་ཏེ་ཡོད་མི་ད་ལྟོ་རེ་རེ་གཉིས་གཉིས་འདི་འོང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ད་ལྟོ་ང་གིས་ཁོང་ཚུ་ལུ་ད་ལྟོ་ང་གིས་གཅིག་ཁར་སྦེ་ལཱ་འབད་འབད་འབད་ནི་གི་དུས་ཚོད་ཅིག་མ་ཁོམ་པར་ལུས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ཏེ་དཀའ་ངལ་འབད་བ་ཅིན་ང་ལུ་ཡང་ད་ནཱ་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ལམ་དང་དེ་ལས་ང་བཅས་རའི་གློག་མེ་གི་ འདི་ཚུ་གི་དཀའ་ངལ་དེ་ལས་ཏི་རུ་ང་བཅས་ཀྱི་དུས་ཚོད་ཁར་ང་བཅས་མེ་ཤིན་འདི་ཚུ་ཅ་ལ་འདི་ཚུ་འོངམ་ད་ལུ་ཟད་འགྲོ་མང་རབས་ཅིག་འགྱོཝ་མས། ཨ་ནི་འདི་ཚུ་ནང་དཀའ་ངལ་ད་ལྟོ་ཨ་ཙི་རེ་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ད་དྲི་བ་ཟེར་རུང་ཏེ་དེམ་ཅིག་ལགས། ད་ནཱ་གི་གསུམ་ཆ་ར་གི་ཁ་ཐུག་ལས་གསུང་ནི་ཐུང་ཀུ་རེ་ཡོད་པ་ཅིན་ང་གོ་སྐབས་ཅིག་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ཞུ་ནི་ཟེར་སླབ་རུང་ཡང་མ་པ་ང་བཅས་ར་ད་ཆུ་ཁ་རྫོང་ཁག་ནང་བཟུམ་ཅིག་འབད་བ་ཅིན་ལགས། ཏེ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་ཆུ་ཁ་རྫོང་ཁག་དྲག་ཤོས་རྫོང་བདག་གིས་དབུ་གཙོས་པའི་ཏེ་ང་བཅས་ར་འགོ་དཔོན་ག་ར་གི་ངོ་ཐོག་ལས་ཏེ་རྒྱབ་སྐྱོར་གྱི་ཐོག་ལུ་སྦེ་ཏེ་འདི་དང་འདྲཝ་སྦེ་ཏེ་རྒྱབ་སྐྱོར་ཨ་ཙི་ཅིག་ང་བཅས་ར་ན་གཞོན་འདི་ཚུ་ལུ་གནམ་མེད་ས་མེད་འབྲེལ་བ་ཡོད་མི་ཅིག་འདི་ཏེ་ང་བཅས་ར་དཔལ་འབྱོར་གོང་འཕེལ་འགོ་དཔོན་ལགས། དཔལ་འབྱོར་འགོ་དཔོན་ཏེ་ཁོ་གི་ངོ་ཐོག་ལས་གནམ་མེད་ས་མེད་ན་གཞོན་འདི་ཚུ་ལུ་ལགས། ང་བཅས་ན་གཞོན་འདི་ཚུ་གཡུས་ཁ་ལས་ཕར་སྡོད་མི་ན་གཞོན་དཔེ་ཆ་ལྟ་མི་ཡོད་རུང་འདྲ་མ་ལྟ་མི་ཡོད་རུང་འདྲ་གནམ་མེད་ས་མེད་གོ་སྐབས་ཁོ་གིས་འདྲཝ་མ་འདྲཝ་ག་ཅི་ནང་སྤྲོ་བ་ཡོདཔ་ཨིན་ན་ག་ཅི་འབད་ནི་ཨིན་ན་ཨ་ནི་འདི་ཚུ་གནམ་མེད་ས་མེད་རྒྱབ་སྐྱོར་གནང་མི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་ར་ཆུ་ཁ་མ་འདྲཝ་ཅིག་ག་ཅི་ཡོད་ཟེར་ན་ཆུ་ཁ་ཨེན་ཊར་པི་རི་ནར་ཟེར་ལགས། ཏེ་ང་བཅས་ཆུ་ཁ་ཚོང་རིག་པ་སྡེ་ཚན་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ང་བཅས་ད་ལྟོ་མི་ངོམ་ལཱ་ད་ལྟོ་ཉིང་ཏེ་འབད་ཡོད་མི་མི་ངོམ་ཡོདཔ་ཅིག་67་ལྷགཔ་ཅིག་ཡོད་ལགས། ཏེ་འདི་སྦྱོང་བརྡར་འབད་བ་ཅིན་ཏེ་ཨ་ཙི་ཅིག་མང་རབས་ཅིག་ར་གནང་ཡི། ཏེ་འདི་འབདཝ་ད་ལུ་ད་ལྟོ་ལཱ་འབད་དེ་ཡོད་མི་ཉིང་ཏེ་འབད་ཡོད་མི་ཨ་ནེམ་ཅིག་ཡོད་ལགས། ཏེ་འདི་ནང་ལུ་ང་བཅས་ཨ་ནི་ནང་ལུ་ཏེ་ང་བཅས་ར་ཨ་རྟག་ར་འབད་སྲོལ་ཡོད་པའི་ང་བཅས་ར་གི་ད་ཛུམ་མི་ཊིང་ཟེར་སྨོ་ལགས། ཏེ་ཨ་ནི་ཅིག་འབདཝ་ད་ལུ་ཏེ་ང་བཅས་ར་ག་ར་གཅིག་ཁར་འབདཝ་ད་ལུ་ཚོང་ལཱ་འདི་ག་ར་སོ་སོ་སོ་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ་སྦེ་འབད་ནི་འདི་གིས་ཏེ་ང་བཅས་ར་ཁྲི་འཛིན་དང་དེ་ལས་ཁོང་ར་ག་ར་གིས་ཏེ་གསུང་གྲོས་གནང་སྦེ་ཏེ་ང་བཅས་དབྱེ་ཁག་བཞི་སྦེ་བཟོ་ཡི་ཟེར་ཞུ་ནི་ཨིན་ལགས། ང་བཅས་ར་མ་འདྲཝ་ཅིག་འདི་ལགས། ཏེ་ཨ་ནི་འདི་ང་བཅས་ཚན་རིག་པ་སོ་སོ་དེ་ལས་ང་བཅས་ར་སར་ཝིསི་ལགས། འདི་སོ་སོ་ཏེ་དེ་ལས་ང་བཅས་ར་ལའིབ་སི་ཊོག་ལགས། སྒོ་ནོར་གྱི་སོ་སོ་ཏེ་དེ་ལས་ང་བཅས་ར་ཤ་མུ་སྡེ་ཚན་ལགས། ཨ་ནི་སོ་སོ་སྦེ་དབྱེ་བ་བཞི་སྦེ་བཟོ་ཡི་ཟེར་ཞུ་ནི་ཨིན་ལགས། ཏེ་འདི་ནང་ལས་ང་བཅས་འགོ་འདྲེན་པ་མི་རེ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 ་འཐུ་ཨ་ནཱ་ལས། ཏེ་ཨ་ནཱ་ལུ་ཤ་མུ་ནང་འབད་བ་ཅིན་ཏེ་ཙན་དྲ་རྡོ་རྗེ་ང་ར་ར་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་འགོ་འདྲེན་འཐབ་སྟེ་ཛུམ་མི་ཊིང་རྐྱབ་འབདཝ་ད་ལུ་ཏེ་དེ་ལས་ཊེ་ལར་རིང་ནང་འབད་བ་ཅིན་ཏེ་མོ་ཨིན། ཏེ་དེ་ལས་ང་བཅས་ར་སྒོ་ནོར་གྱི་ནང་འབད་བ་ཅིན་ཏེ་ང་བཅས་ར་དིལ་ཀུ་མར་རའི་ཟེར་སྦེ་ཏེ་ཨ་ལུ་ཅིག་ཆ་རོགས་ཅིག། ཏེ་དེ་ལས་ང་བཅས་ར་སར་ཝིསི་ནང་འབད་བ་ཅིན་ཏེ་ཚེ་རིང་བཟངམོ་ལགས་མོ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་མ་འདྲཝ་ཅིག་ཏེ་ང་བཅས་ཨ་ནི་ཨ་རྟག་ར་ད་རིམ་བཞིན་དུ་ང་བཅས་ར་ཨ་ནི་སོ་སོ་སོ་འབད་ནི་ཡོད་ཟེར་ཞུ་ནི་ཨིན་ལགས། མི་ཊིང་འདི་ཨ་ནི་ང་བཅས་ར་སྡེ་ཚན་སོ་སོ་སོ་སྦེ། ཏེ་ཨ་ནི་ཟླ་ངོ་གསུམ་ཟེརཝ་ད་ལུ་ཏེ་ང་བཅས་ར་དྲག་ཤོས་བྱོན། དྲག་ཤོས་རྫོང་བདག་བྱོན། ཏེ་འདི་ནང་ང་བཅས་ག་ར་གཅིག་ཁར་འཛོམས་སྦེ་ང་བཅས་ར་མི་ངོམ་67འདི་གཅིག་ཁར་འཛོམས་སྦེ་ཏེ་ཨ་ནཱ་ལུ་ང་བཅས་ར་ཕར་དང་ཚུར་ག་ཅི་ར་འབད་དོ་ག་ཅི་ཟེར་འབད་ནི་ཟེར་ཞུ་ནི། ལགས་སོ། ཏེ་ད་མཇུག་ར་ཏེ་བཀའ་དྲིན་བསམ་དགོཔ་འདི་ཁག་ཆེ་ལགས། ཏེ་ད་ལྟོ་ང་བཅས་ནཱ་ལྷོད་ཚུགས་མི་འདི་ང་བཅས་ར་ཞབས་དེ་ལས་གཞུང་གི་བཀའ་དྲིན་ལས་ཨིན། ཏེ་ད་རུང་ང་བཅས་ཀྱི་ད་EDO་སར་གྱི་ཁ་ཐུག་ལས་ཡང་རྒྱབ་སྐྱོར་གནང་གནང་ས་ཨིན། ཏེ་ད་ང་བཅས་ང་ར་ན་གཞོན་ཅིག་ཨིན། འདི་གིས་ད་ན་གཞོན་ཚུ་ལུ་ཡང་ཨ་ནི་བསླབ་བྱ་བཟུམ་ཅིག་སྦེ་ལགས། ཏེ་ད་ང་བཅས་ཝི་ལིང་ནེསི་ཅིག་ཡོད་པ་ཅིན་འབད་མ་ཚུགསཔ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱི་ད་མི་འདི་ཚུ་ཏེ་ང་བཅས་ག་འབད་རུང་ཏེ་རའིཊ་པར་སཱན་འདི་རའིཊ་ཊའིམ་ནང་ང་བཅས་ཆེ་ར་ཆེ་འོང་། ཨ་ནི་འབད་ནི་འདི་ཀོན་ཊི་ནིའུ་འབད་འབད་ལཱ་འདི་འབད་དགོ་ཟེར་ཞུ་ནི་ཨིན་ལགས། ད་ད་རེས་ནངས་པ་ག་ར་ང་བཅས་ར་མཐོ་རིམ་ཤེས་ཚད་མཐར་འཁྱོལ་མི་ལེ་ཤ་ར་འདུག་ཟེར་ཞུ་ནི་ཨིན་ལགས། ང་བཅས་ཐིམ་ཕུག་ལུ་ཏེ་མང་ཧེང་དེ་ཅིག་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ང་ར་བཟུམ་ཅིག་ལུ་ཆ་བཞག་པ་ཅིན་ལགས། ང་ར་བཟུམ་སྦེ་གི་ད་ན་གཞོན་དཔེ་ཆ་མ་ལྟ་མི་ཅིག་ལུ་ད་ཨ་ནི་བཟུམ་ཅིག་རང་གིས་འབད་ནི་ཟེར་མནོ་སྦེ་གདོང་ཁར་ཐོན་ཐོནམ་ཅིན་གཞུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་གནང་མས། རང་གིས་འབད་ནི་ཟེར་མནོ་སྦེ་གདོང་ཁར་ཐོན་པ་ཅིན་འབད་མ་ཚུགས་ཏེ་ག་ནི་མིན་ནུག་ལགས། ཏེ་ང་ར་བཟུམ་སྦེ་དཔེ་ཆ་མ་ལྟ་མི་ཅིག་གིས་ཨ་ནི་འབད་ཚུགསཔ་ད་ལུ་ཨ་ནེམ་ཅིག་ང་ར་གི་སེམས་ཤུགས་ཀྱིས་འབད་ཚུགསཔ་ད་ལུ་ཏེ་ནཱ་བུ་འདི་ཚུ་འདི་ག་ར་ཏེ་མཐོ་རིམ་ཤེས་ཚད་མཐར་འཁྱོལ་འཁྱོལཝ་མས། ཏེ་ཨ་ནི་འབདཝ་ད་ལུ་ང་བཅས་བ་ལོག་ལྟབ་གསུམ་ལྟབ་ཀྱིས་ལྷག་སྦེ་ཏེ་ནཱ་བུ་འདི་ཚུ་གིས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ང་ར་རྐྱངམ་ཅིག་ལུ་གོ་སྐབས་ནཱ་འདི་ཡོདཔ་མེན་པར་ང་བཅས་འབྲུག་མི་ཡོངས་ག་ར་ལུ་གཞུང་གི་གོ་སྐབས་ག་ར་ལུ་འདྲན་འདྲ་ནཱ་འདི་ཡོད་ཟེར་ཞུ་ནི་ཨིན་ལགས། འདི་ལུ་ང་བཅས་གདོང་ཁར་འཐོན་སྦེ་ད་སླབ་དཔེ་འབད་བ་ཅིན the greatest asset of life is mindset. ད་ང་བཅས་ཀྱི་སེམས་ར་བརྟན་ཏེ་ཡོད་པ་ཅིན་ད་མ་ཐོབ་མི་དང་འགྱོ་མ་བཏུབ་མི་ས་གོ་འདི་ག་ཏེ་ཡང་མེད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་རམ་གོ་པ། ད་འདི་དང་གཅིག་ཁར་ལུ་ནཱ་གསུམ་ཏེ་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི། ཏེ་ད་རིས་ནཱ་ལུ་བྱོན་གནང་མི་ཚོང་རིག་པ་གསུམ་ཏེ་ད་ཆུ་ཁ་རྫོང་ཁག་གི་ཆུ་ཁ་རྫོང་ཁག་འདི་ནང་ལུ་ཚོང་རིག་པ་མ་འདྲཝ་ལེ་ཤ་ར་འདུག་ལགས། རང་རང་སོ་སོ་གི་གནས་སྐབས་རང་རང་སོ་སོའི་རིག་པ་གསརཔ་བཏོན་ཏེ་གིས་སྦེ་ལཱ་འབད་མི་ལེ་ཤ་འདུག། ཏེ་འདི་ཚུ་ག་ར་མཐར་འཁྱོལ་ཅན་ཅིག་འགྱོ་དོ་ཡོད་པའི་གི་ལོ་རྒྱུས་རྒྱབ་སྐྱོར་གནང་མི་ཚུ་གིས་རྒྱབ་སྐྱོར་གནང་སྦེ་འབདཝ་ད་ལུ་གཙོ་བོ་ར་འབད་མ་འབད་ཀྱི་ཁྱད་པར་ཅིག་ཨིན་ཟེར་བའི་གི་ཏེ་ད་ལོ་རྒྱུས་བཟུམ་ཅིག་ཨིན་པས་ཟེར་ཞུ་ནི། ང་བཅས་ར་གི་ན་གཞོན་འབད་དེ་འབད་ས་ཅིག་རུང་ཏེ་འབད་དགོ་མནོ་བའི་གི་སེམས་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཐབས་དང་ལམ་ཐབས་ཤེས་འདི་ཏེ་ད་ག་དེ་འབད་རུང་ཡང་ཏེ་ད་ ཐོནམ་མས་ཟེར་ཏེ་བསམ་འཆར་དེ་སྦེ་བཀོདཔ་ཨིན་པས་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ས་གནས་ཏེ་ད་ལས་རིམ་གཟིགས་གནང་མི་ག་ར་ལུ་ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ཨེ་བི་ཊེ་རེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་དངུལ་ཀྲམ་885སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84པ་གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི། ཨ་ཇན་ཏ། ཨི་ལོ་ར་དེ་ལས་ཏཱཇ་མ་ཧལ་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་9པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127600093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001 གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་ད་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་ཡངས་158་དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་ཆུ་བཟང་སྒང་རྒེད་འོག་ཡུལ་གླིང་རྒེད་འོག་ལས་སྐྱེས་ལོ་46ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཀཱཤ་བྷ་དུར་རའི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17856562དང་17879529གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་འབུམ་ཤོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་1300གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མང་དྲགས་སི་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨའུ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་ཕུ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2 གི་འགན་ལེན་ཡང་ཕུལ་ཏེ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through. Kuzuzangpo, you're watching BBS News with Kezar Wangmo. In the headlines, His Majesty the King and Her Majesty the Gyaltsuen graces Panbang Tshechu. His Holiness the Je Khenpo presiding over week-long Moenlam Chenmo in Samtse. And cold store ready for farmers of Gasa, Punakha and Wangdue. His Majesty the King and Her Majesty the Gyaltsuen, accompanied by their Royal Highnesses Gyalsey Jigme Namgyal and Gyalsey Ugyen Wangchuck, graced the Panbang Tshechu today. The Tshechu, held at Sonam Choling Datsang since 1997, began this year on Saturday. Coinciding with the descending day of Lord Buddha, the Guru Thongdrel was unfurled today. Hundreds of people from across Zhemgang and neighboring districts have visited the Tshechu. His Holiness the Je Khenpo is presiding over a week-long Moenlam Chenmo in Samtse. Thousands of devotees, including monks from various datsang and lobdras under Samtse Rabdey, are attending the great prayer ceremony. Coinciding with the descending day of Lord Buddha, the first day of the prayer ceremony also saw His Holiness the Je Khenpo marking Mother's Day by giving away gifts to a few elders. This is the 10th Moenlam Chenmo held in Samtse. Tarayana Foundation has been helping low-income families in rural pockets of the country for about two decades. In Tsirang, the foundation supported needy families by constructing about 230 homes in the last 7 years. And the support scheme does not end here. The foundation plans to initiate a housing project in Sergithang Gewog soon. The foundation's royal patron, Her Majesty the Queen Mother Dorji Wangmo Wangchuck, shared this in response to Sergithang Gab's plea on the need for proper homes for some low-income families in the Gewog. Her Majesty was on a royal tour in the district last month. Sukh Bahadur Mongar was born and raised in this house. He is 46 now, and his house is 53 years old. The house is left in this sorry state by the earthquake in 2018. The father of six has no resources to build a new home since he has been investing a major chunk of his income in his children's education. त्यो त एकदम अवश्यता छ, त्यो पुरा डर छ। It is very risky and scary, but we have to live in it. When it rains, there is a risk of the house collapsing. बिगार्छ भन्ने डर एकदम अवश्यता छ। Having a roof over their heads is not only a challenge for Sukh Bahadur, but also a far-fetched dream for some other families in the Gewog. Some of them even had to sell their inherited land to meet this need. I had to spend all my income on my children's education, and I'm left with nothing now. Residing inside my single room house is very challenging, especially during summer. Mosquitoes and insects enter inside easily. यहाँ चाहिँ खानाहरू मात्रै बनाएर खान्छु। पैसा भएको यता। I started constructing a new house after the present house became old and risky to live in. It has been 11 months, but I could not complete it without a steady income. I worked for others, and after earning some amount, I resumed the construction works. उमेर गएको मान्छे छ र कोही चाहिँ अब अलिकति सिधासादा अब Most of them who don't have proper homes in my Chiwog are elderly people and have some kind of disability such as hearing impairment. They also have huge family members to look after and provide education. त्यता खर्च गर्दा त्यो आफ्नो घर बनाउनु पनि अलिकति सकेको छैन sir. Sergethang Gabphup Dorji highlighted this during the royal tour of Her Majesty the Queen Mother Dorji Wangmo Wangchuck to Tsirang recently. More than 60 families in the Gewog are challenged without a proper homes today. Therefore, I, on behalf of low-income families, requested Her Majesty the Queen Mother to kindly support them to construct homes through Tarayana Foundation's project. Her Majesty committed to supporting these families in constructing houses through the Tarayana Foundation. The Tarayana Foundation's plan to support us in constructing houses will be of a great help to us. Like Sukh Bahadur, other needy families in Sergethang Gewog can again live in decent homes soon. They have high regard for Tarayana Foundation, which so far has constructed over 2,500 homes for low-income families and initiated various livelihood projects in 500 villages across the country. For Pema Tshewang in Tsirang, this is Samten Dolkar for BBS News. Some members of the House of Review have suggested reinstating the new section after Section 161 in Forest and Nature Conservation Bill. The new section was repealed by the Council's Natural Resources and Environment Committee. This came up while deliberating the bill in the House yesterday. Section 161 of the Forest and Nature Conservation Bill states the Agriculture Ministry shall not allow export of timber and firewood except in a situation where timber has no market within the country as per the procedure prescribed in the rules. However, a new section follows, which says, regardless of Section 161, export of timber from the private registered land shall be allowed. It was included by the National Assembly in the last summer session. But the Council's Natural Resources and Environment Committee revoked it. Therefore, some members justified that reinstating the new section in the bill will encourage more private individuals to effectively utilize their land by planting trees. Doing so, they added, will not only improve livelihoods but also help achieve the national goal of maintaining 60% of forest cover. ད་རེས་ཀྱི་གནས་སྟངས་ནང་ལུ་བཀག་དམ་འབད་དེ་གིས་སྦེ་ཕྱིར་ཚོང་འདི་འཐབ་མི་ཆོག་ཟེར་བ་ཅིན་དེ་གི་སེམས་ཤུགས་འདི་མི་སེར་ལུ་གནམ་མེད་ས་མེད་མི་སེར་སོ་ནམ་པ་ལུ་སྟབས་མ་བདེཝ་ཐོན་ནི་མས་ཟེར་མནོཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་རང་གི་སྒེར་སྡེ་ནང་ལུ་ཤིང་འདི་བཙུགས་ད་པ་ཅིན་ད་ཤིང་ཟེར་མི་འདི་ད་རེས་བཙུགས་ཞིནམ་ལས་ནངས་པ་དང་གནངས་ཚེ་ལུ་ར་ལྡབ་སྦེ་བཙོང་ནི་གི་མེན་པས་ལགས། ལོ་20 30གི་ཤུལ་ལས་ཙམ་ཅིག་བཙོང་ནི་མས། རོགས་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འདི་དོན་ཚན་གསརཔ་བཙུགས་མི་འདི་ཏེ་ང་རའི་ཁ་ཐུག་ལས་འབད་རུང་ཏེ་འོས་འབབ་ཡོདཔ་ཅིག་ཏེ་རོགས་སྒེར་གྱི་ཏེ་ད་ནགས་ཚལ་དང་འདི་ཚུ་ནང་ལས་ཏེ་རོགས་གནམ་མེད་ས་མེད་སེམས་ཤུགས་བསྐྱེད་དེ་གིས་སྦེ་ཏེ་རྒྱ་སྦོམ་སྦེ་ར་ཏེ་ད་འདི་ལག་ལེན་འཐབ་ད་ཅིག་འབད་བ་ཅིན་ཏེ་འདི་རྒྱལ་ཁབ་ལུ་ཡང་ཕན་ནི་ཨིན་མས། ང་བཅས་ར་ནགས་ཚལ་སྲུང་སྐྱོབ་འབད་ནི་གི་དོན་ལུ། ད་ཤིང་གི་ཐད་ལུ་རང་གི་ཁྲམ་བཀོད་པའི་གི་ས་གོ་ནང་འབད་སྦེ་ཐོན་སོང་། ད་ལ་ལུ་ཅིག་རུང་ཕྱི་རྒྱལ་ཁབ་ལས་ཀྱི་ཐབས་ཤེས་གནས་སྐབས་འབག་སྟེ་གིས་སྦེ་ཏེ་སྒེར་གྱི་ནགས་ཚལ་སྦེ་བཟོ་མི་འདུག་ལགས། ཏེ་སྒེར་གྱི་ནགས་ཚལ་སྦེ་ཏེ་ལཱ་ཁག་སྦེ་ར་འདི་ནང་བཀའཝ་བཅད་བཟོ། འདི་ནང་གི་ཁྱད་རིག་དང་ཚན་རིག་གི་རིག་པ་གི་ཐོག་ལས་བཟོ་ཚརཝ་ད་ལུ་ད་འདི་ནང་བཙོང་སའི་གི་ས་གོ་འདི་ནང་ལུ་ང་བཅས་རའི་རྒྱལ་ཁབ་ནང་འཁོད་རྐྱངམ་ཅིག་བཞག་ད་པ་ཅིན་ད་འདི་ནང་ལུ་གནམ་མེད་ས་མེད་ཁེ་ཕན་ཅིག་མི་འབྱུང་ཟེར། ད་ཨ་ནི་འབདཝ་ལས་བརྟེན་ད་ཨ་ནི་དོན་ཚན་འདི་རུང་ཡར་ལས་རྒྱལ་ཡོངས་ཚོགས་འདུ་གིས་ད་འདི་ནང་ལུ་ཐུགས་བསམ་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ད་བཀོད་མི་འདི་ལུ་འདི་རྒྱབ་སྐྱོར་ཡོད་ཟེར་ཞུ་ནི། However, the committee said reinstating it is not required as Bhutan does not have any marketing problem for timber within the country. ང་བཅས་ཚོགས་རྒྱུན་ཁ་ཐུག་ལས་བསྟུན་གྲོས་ག་དེ་སྦེ་བྱུང་ཡི་ཟེར་བ་ཅིན་དང་པ་ར་ད་རང་གིས་རང་ལུ་དགོཔ་ད་ལུ་འདི་ནང་ལུ་ལོངས་སྤྱོད་ནི་གི་ཅིག་ཨིན་མས་ལགས། ཏེ་གཉིས་པ་འདི་ནང་ལུ་ཏེ་ད་བཙུགས་ཏེ་གནམ་མེད་ས་མེད་རྒྱོབ་རྒྱོབ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་འབད་དེ་འབད་རུང་ད་ཚོང་ལམ་ཤིང་གི་རིགས་བཏབ་ཀྱི་ཐད་ཁར་ཡོདཔ་ད་ཏེ་ད་ཤིང་ཆས་ཀྱི་རིགས་བཏབ་ཀྱི་ཐད་ཁར་ཡོདཔ་ད་ཏེ་ད་ཚོང་ལམ་མེདཔ་མ་པ་ལས་མིན་འདུག་ཞུ་ནི་ལགས། The committee further clarified that the Section 161 of the Forest and Nature Conservation Bill has some flexibilities should timber owners face marketing hiccups in the country. After lengthy deliberation, the chairperson ordered the committee to revisit the matter during the internal committee meeting. The bill is poised to be passed next week. For Pema Tshewang, this is Pema Lhaden, BBS News. A fire that broke out at about 10 last night engulfed three temporary huts in Tsarang. While two families live in two huts, the other hut was a sales counter for an automobile workshop. It belongs to one of the fire victims. According to sources, nothing could be salvaged from the blaze. The firefighter team, comprising the police, Desuups and nearby residents, contained the fire from spreading to nearby structures. Police are investigating the cause of the fire. More than three decades of irrigation water crisis has finally come to an end for the farmers of two gewogs in Trashigang and Trashiyangtse. The irrigation water project, which began in December last year, was inaugurated yesterday. Farmers in Dargyeling, Kharthung Chiwog and Yangner Gewog of Trashigang and Jamkhar Gewog of Trashiyangtse have been struggling without a reliable irrigation water for decades. While they have a reliable water source from Godari and Khangdari stream, they couldn't harness it without a proper irrigation channel. About 18 acres of land in these villages are fallow today because of the water shortage. The inauguration of the new irrigation channel has brought hope for the farmers to revive the fallow fields. Some of our farmers have started growing potato now, and for the gewog side, we have kept some budget and distributed onion seeds too. They have started clearing the bushes and are planning to grow onion. We have enough water at the source, but a flood in the past washed away our channel. Unlike these skilled people, we were unable to restore the channel. That's why some left the land fallow. Now we got an irrigation channel, so by next year, I'm thinking to revive the fallow land. We had a water problem for a long time, but now with this new irrigation channel, it is no more. We are thankful to His Majesty. We will always pray for His Majesty's long life. The happy farmers showed their gratitude to the Desuups in their customs by offering their farm produce at the inauguration. The 3.5-kilometer irrigation project was supposed to complete within 6 months. Due to the COVID and monsoon season, it was extended by 4 more months. However, the cost of the project was brought down to 15.5 million ngultrum from the estimated 21.4 million ngultrum. More than 60 Desuups executed the project. More than 150 households in the two districts will reap the benefit of this water project. For Sonam Dargye in Trashigang, this is Samten Dolkar for BBS News. Farmers of Wangdue Phodrang, Punakha and Gasa can now sell their agricultural and livestock products according to demands. They have now a cold storage facility where they can store perishable goods. Usually, farmers have to either sell their agricultural and livestock products at a lesser price or even throw away when there is no market. The cold storage facility constructed by the Food Corporation of Bhutan was inaugurated yesterday in Wangdue Phodrang. The facility located above the hospital at Rinchengang can store up to 300 metric tons of agricultural and livestock products. Equipped with temperature monitoring system and cooling fans inside every chamber, it will ensure that the products remain unharmed for a long duration by maintaining the required temperature. At the moment, we have 12 chambers, two for meat, two for dairy product, and the rest for the vegetable product. And we also have antechamber, which is used for pre-cooling. And we also have a storage space, big storage space, where we wash the vegetables and then pack it. The cold storage facility was established as per the government's directive to store and supply quality vegetables, dairy products, and meat items to the government-supported schools. It is expected to benefit around 10,000 students of 54 schools in the three districts. Similarly, the facility would also benefit the farmers' groups and other individuals. However, FCB officials said they will charge a non-commercial rate of 27 ngultrum per square feet every month for registered farmers' groups and cooperatives, and commercial rate of 42 ngultrum per square feet would apply for private individuals. ད་དབང་འདུས་རྫོང་ཁག་ནང་འབད་བ་ཅིན་ད་ལྟོ་ཨེ་མ་ཐོན་པའི་སྒང་ཨིན། ཏེ་ཐོནམ་ད་ལུ། For instance, right now it is chili harvesting season in Wangdue Phodrang, so it is difficult for the farmers to fetch good price when all of them produce it at a time. Therefore, I think they can fetch good price if they store the chili for at least a month in the facility and sell it during the off season. ནང་ལུ་བཏོན་ཚུགས་པ་ཅིན་ཏེ་འདི་གིས་ཏེ་ཁེབ་ས་འབོར་ཆེ་ཏོག་ཏོ་ཐོབ་ནི་གི་འོས་འབབ་ཨིན་ཟེར་ཞུ་ནི་ལགས། ལེ་ཤ་ཉ་ཤ་ཨིན་རུང་བྱ་ཤ་ཨིན་རུང་ཕག་ཤ་ཨིན་རུང་ཏེ་ཨ་ནི་ཚུ་ཨ་ཙི་འབོར། When there is enough production of meat items in the market, our people face problem in maintaining the quality as there are no sufficient cold storages in meat shops. So with the establishment of this cold storage facility, I feel our people can now store it inside the facility and sell it whenever there is demand for meat. ནམ་དགོཔ་ཅིག་ཏེ་བཏོན་ཆོག་ཆོག་སྦེ་ཨ་ནི་བཞག་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་ཅིག་འདུག་ཟེར་ཞུ་ནི་ལགས། The construction of the cold storage facility got delayed by a year due to the pandemic. The FCB will be operating the cold storage facility by deploying five staff and a manager. The government spent 56 million ngultrum for the project. For Changa Dorji in Wangdue Phodrang, this is Samten Dolkar for BBS News. Bhutan is still struggling to manage plastic waste despite implementing austere measures to tackle the problem more than two decades ago. The government is continuing its relentless efforts in curbing plastic trash. To provide a helping hand, a private firm in Gelephu is set to produce kraft papers in the next 2 months. The papers are expected to oust plastic bags from the country. A business named Ecotech Bhutan Kraft Paper Industry Private Limited is based in Jigmeling Special Economic Zone, which is about 9 kilometers from Gelephu, Thromde. The paper making business is currently stockpiling all kinds of paper wastes as it targets to become operational in a month or two. According to the proprietor, they are hoping to produce 50 tons of papers in a day. The pre-packaged papers will be sold to interested entrepreneurs to make paper bags and boxes. If the paper making business maintains its sustainability, then the amount of plastic waste going to the landfill will be visibly less. The entrepreneurs handling waste businesses, such as scrap dealers, especially in Sarpang, are happy that they will no longer have to travel far to sell their waste papers. Scrap dealers buy waste papers from market at 3 to 4 ngultrum. They have no loss while reaching the material to our site at 12 ngultrum per kg. 12 rupees ང་བཅས་ཀྱིས་ཨ་ནི་ སྐྱེཝ་ད་ཁོ་འདི་ཚུ་འདི་གི་འདི་མིན་འདུག་ལགས། यहीँ नै ठिक छ नि हामीलाई, यहीँ नै। It is convenient out here. We could supply within our own country without having to travel long distance. If they give us better price, we would like to supply out here only. अलिकति राम्रो दियो भने यहीँ दिन सक्छ। For now, the scrap dealers are selling the used papers across the border. Environmentalists say if Ecotech Bhutan sustains its love affair with paper for a long time, then its target of replacing plastics in the country will materialize. For Karma Wangdi in Sarpang, this is Pema Lhaden, BBS News. Many youths across the country came forth and took up works in the construction sector when the country faced a shortage of labourers amid the pandemic 2 years ago. Almost 2 months since borders reopened, some youths are still going strong, continuing works in the sector. Some 15 youths, mostly university and high school graduates in Zhemgang, are among those continuing works in the construction industry, replacing foreign workers in their own little ways. They are blacktopping roads in the district. These group of young and energetic youths of Zhemgang have been blacktopping roads in the district for the last 2 years. They are currently blacktopping Wangdigang Zhemgang Highway. It is not an easy job. Their day begins at 7 in the morning and goes on until late in the evening. Despite it all, they have made the works which were usually taken up by foreign workers a source of their livelihood today. We did not blacktop roads in the past, but it is nice to learn new skills and contribute to the nation building. The construction company do not have to hire foreign laborers, which is quite a hassle. We can take the job easily now. I learned the work during lockdown when the government stopped bringing foreign laborers. Initially, I had tough time for almost a month, but now I can handle it easily. We earn about 1,000 ngultrum per day. And for me, I have my own pickup truck for the company and get around 2,500 ngultrum per day. And the work is not that exhausting. The construction company these youths are working for in Zhemgang employs a group of Bhutanese youths. They are all well equipped to handle all machines, including hot mixing plant, operating road paver, and road roller machines without seeking expertise help. So far, they have blacktopped about 100 kilometers of road in and around Zhemgang. We need to teach them just once. All of them are educated and know how to do things or what to do next. So now they are competent enough to carry out their job diligently. Some local contractors in Zhemgang said they see a bright future for these group of young people given the shortage of skilled laborers in the district. For Pema Samdrup in Zhemgang, this is Samten Dolkar for BBS News. And now a reminder of the headlines. His Majesty the King and Her Majesty the Gyaltsuen graces Panbang Tshechu. His Holiness presiding over a week-long Moenlam Chenmo in Samtse. And cold store ready for farmers of Gasa, Punakha and Wangdue. Now the weather forecast from the National Centre for Hydrology and Meteorology. The next 2 days will be mostly cloudy with light rain and snow expected over isolated parts of northern and high altitude passes of the country. The rest of the regions can expect partly cloudy weather. Gusty wind is likely over northern parts of the country tomorrow. And the weather on Friday is expected to be partly cloudy across the country. This is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centres, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. Mr. Kash Bahadur Rai, blood group O positive, 46 years, from Yuling village of Chuzagang Gewog under Sarpang Dzongkhag, is suffering from an end-stage renal disease since 2021 and requires a kidney transplant as an ultimate treatment as per the treating physician's advice. His immediate relatives are declared as ineligible kidney donors due to incompatible blood group, medical complication, and age factor. As a result, he is left with no other alternative than to look for kidney donors. Therefore, potential and compassionate donors aged between 21 and 58 years with blood group O positive are requested to call 17856562 or 17879529 for kidney donation. Plan your next spiritual journey this winter to Bodh Gaya with Druk Air. Book your flight before seats get sold out to be present in offering prayers at the Great Sakya Moenlam, Dolma Bumchok Moenlam, the Nyingma Moenlam Chenmo, and recitation of 21 Tara supplication prayers at Mahabodhi Temple at Bodh Gaya. Druk Air flights will operate twice a week, every Wednesday and Sunday from December. For any queries and booking, email at inquiry@drukair.com.bt or call toll-free number 1300. You can also book flights using Druk Air's mobile app from the comfort of your home and pay online. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in Ngalu Sunchi Tang. For our older audience, we have a myriad of both local and international selections. In engineering the future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centres, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. Mr. Kash Bahadur Rai, blood group O positive, 46 years, from Yuling village of Chusagang Gewog under Sarpang Dzongkhag, is suffering from an end-stage renal disease since 2021 and requires a kidney transplant as an ultimate treatment as per the treating physician's advice. His immediate relatives are declared as ineligible kidney donors due to incompatible blood group, medical complication, and age factor. As a result, he is left with no other alternative than to look for kidney donors. Therefore, potential and compassionate donors aged between 21 and 58 years with blood group O positive are requested to call 17856562 or 17879529 for kidney donation. Plan your next spiritual journey this winter to Bodh Gaya with Druk Air. Book your flight before seats get sold out to be present in offering prayers at the Great Sakya Monlam, Dolma Bumchok Monlam, the Nyingma Monlam Chenmo, and recitation of 21 Tara supplication prayers at Mahabodhi Temple at Bodh Gaya. Druk Air flights will operate twice a week, every Wednesday and Sunday from December. For any queries and booking, email at inquiry@drukair.com.bt or call toll-free number 1300. You can also book flights using Druk Air's mobile app from the comfort of your home and pay online. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in ང་ལུ་སྲུང་ཅིག་བཏང་. For our older audience, we have a myriad of both local and international selections. In engineering the future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the Dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, you're watching BBS News with Kezar Wangmo. In the headlines. His Majesty the King and Her Majesty the Gyaltsuen graces Panbang Tshechu. His Holiness the Je Khenpo presiding over week-long Moenlam Chenmo in Samtse. And cold store ready for farmers of Gasa, Punakha and Wangdue. His Majesty the King and Her Majesty the Gyaltsuen, accompanied by their Royal Highnesses Gyalsey Jigme Namgyal and Gyalsey Ugyen Wangchuck, graced the Panbang Tshechu today. The Tshechu, held at Sonam Choling Datsang since 1997, began this year on Saturday. Coinciding with the descending day of Lord Buddha, the Guru Thongdrel was unfurled today. Hundreds of people from across Zhemgang and neighboring districts have visited the Tshechu. His Holiness the Je Khenpo is presiding over a week-long Moenlam Chenmo in Samtse. Thousands of devotees, including monks from various datsang and lobdras under Samtse Rabdey, are attending the great prayer ceremony. Coinciding with the descending day of Lord Buddha, the first day of the prayer ceremony also saw His Holiness the Je Khenpo marking Mother's Day by giving away gifts to a few elders. This is the 10th Moenlam Chenmo held in Samtse. Tarayana Foundation has been helping low-income families in rural pockets of the country for about two decades. In Tsirang, the foundation supported needy families by constructing about 230 homes in the last 7 years. And the support scheme does not end here. The foundation plans to initiate a housing project in Sergithang Gewog soon. The foundation's royal patron, Her Majesty the Queen Mother Dorji Wangmo Wangchuck, shared this in response to Sergithang Gup's plea on the need for proper homes for some low-income families in the Gewog. Her Majesty was on a royal tour in the district last month. Sukh Bahadur Mongar was born and raised in this house. He is 46 now, and his house is 53 years old. The house is left in this sorry state by the earthquake in 2018. The father of six has no resources to build a new home since he has been investing a major chunk of his income in his children's education. त्यो त एकदम अवश्यता छ, त्यो पुरा डर छ। It is very risky and scary, but we have to live in it. When it rains, there is a risk of the house collapsing. बिगार्छ भन्ने डर एकदम अवश्यता छ। Having a roof over their heads is not only a challenge for Sukh Bahadur, but also a far-fetched dream for some other families in the Gewog. Some of them even had to sell their inherited land to meet this need. I had to spend all my income on my children's education, and I'm left with nothing now. Residing inside my single room house is very challenging, especially during summer. Mosquitoes and insects enter inside easily. यहाँ चाहिँ खानाहरू मात्रै बनाएर खानु। पैसा भएको यता। I started constructing a new house after the present house became old and risky to live in. It has been 11 months, but I could not complete it without a steady income. I work for others, and after earning some amount, I resume the construction works. उमेर गएको मान्छे छ र कोही चाहिँ अब अलिकति सिधासादा अब Most of them who don't have proper homes in my Chiwog are elderly people and have some kind of disabilities such as hearing impairment. They also have huge family members to look after and provide education. त्यता खर्च गर्दा त्यो आफ्नो घर बनाउनु पनि अलिकति सकेको छैन sir. Sergithang Gabphup Dorji highlighted this during the royal tour of Her Majesty the Queen Mother Dorji Wangmo Wangchuck to Tsirang recently. གྲོང་པ་60་ལྷག་ཙམ་ཅིག་ལུ་ཁྱིམ་རྐྱབ་མ་ཚུགས་པའི་ More than 60 families in the Gewog are challenged without a proper homes today. Therefore, I, on behalf of low-income families, requested Her Majesty the Queen Mother to kindly support them to construct homes through Tarayana Foundation's project. ཆེན་པོའི་སྒོ་ལས་གསོལ་བ་བཏབ་ཨིན་ཟེར་ཞུ་ནི་ཨིན་ལགས། Her Majesty committed to supporting these families in constructing houses through the Tarayana Foundation. The Tarayana Foundation's plan to support us in constructing houses will be of a great help to us. Like Sukh Bahadur, other needy families in Sergithang Gewog can again live in decent homes soon. They have high regard for Tarayana Foundation, which so far has constructed over 2,500 homes for low-income families and initiated various livelihood projects in 500 villages across the country. For Pema Tshewang in Tsirang, this is Samten Dolkar for BBS News. Some members of the House of Review have suggested reinstating the new section after Section 161 in Forest and Nature Conservation Bill. The new section was repealed by the Council's Natural Resources and Environment Committee. This came up while deliberating the bill in the House yesterday. Section 161 of the Forest and Nature Conservation Bill states the Agriculture Ministry shall not allow export of timber and firewood except in a situation where timber has no market within the country as per the procedure prescribed in the rules. However, a new section follows, which says, regardless of Section 161, export of timber from the private registered land shall be allowed. It was included by the National Assembly in the last summer session. But the Council's Natural Resources and Environment Committee revoked it. Therefore, some members justified that reinstating the new section in the bill will encourage more private individuals to effectively utilize their land by planting trees. Doing so, they added, will not only improve livelihoods but also help achieve the national goal of maintaining 60% of forest cover. ད་རེས་ཀྱི་གནས་སྟངས་ནང་ལུ་བཀག་དམ་འབད་དེ་གིས་སྦེ་ཕྱིར་ཚོང་འདི་འཐབ་མི་ཆོག་ཟེར་བ་ཅིན་དེ་གི་སེམས་ཤུགས་འདི་མི་སེར་ལུ་གནམ་མེད་ས་མེད་མི་སེར་སོ་ནམ་པ་ལུ་སྟབས་མ་བདེཝ་ཐོན་ནི་མས་ཟེར་མནོཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་རང་གི་སྒེར་སྡེ་ནང་ལུ་ཤིང་འདི་བཙུགས་ད་པ་ཅིན་ད་ཤིང་ཟེར་མི་འདི་ད་རེས་བཙུགས་ཞིནམ་ལས་ནངས་པ་དང་གནངས་ཚེ་ལུ་ར་ལྡབ་སྦེ་བཙོང་ནི་གི་མེན་པས་ལགས། ལོ་20 30་གི་ཤུལ་ལས་ཙམ་ཅིག་བཙོང་ནི་མས། རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འདི་དོན་ཚན་གསརཔ་བཙུགས་མི་འདི་ཏེ་ང་རའི་ཁ་ཐུག་ལས་འབད་རུང་ཏེ་འོས་འབབ་ཡོདཔ་ཅིག་ཏེ་རོགས་སྒེར་གྱི་ཏེ་ད་ནགས་ཚལ་དང་འདི་ཚུ་ནང་ལས་ཏེ་རོགས་གནམ་མེད་ས་མེད་སེམས་ཤུགས་བསྐྱེད་དེ་གིས་སྦེ་ཏེ་རྒྱ་སྦོམ་སྦེ་ར་ཏེ་ད་འདི་ལག་ལེན་འཐབ་ད་ཅིག་འབད་བ་ཅིན་ཏེ་འདི་རྒྱལ་ཁབ་ལུ་ཡང་ཕན་ནི་ཨིན་མས། ང་བཅས་ར་ནགས་ཚལ་སྲུང་སྐྱོབ་འབད་ནི་གི་དོན་ལུ། ད་ཤིང་གི་ཐད་ལུ་རང་གི་ཁྲམ་བཀོད་པའི་གི་ས་གོ་ནང་འབད་སྦེ་ཐོན་སོང་། ད་ལ་ལུ་ཅིག་རུང་ཕྱི་རྒྱལ་ཁབ་ལས་ཀྱི་ཐབས་ཤེས་སྣ་ཁ་འབག་སྟེ་གིས་སྦེ་ཏེ་སྒེར་གྱི་ནགས་ཚལ་སྦེ་བཟོ་མི་འདུག་ལགས། ཏེ་སྒེར་གྱི་ནགས་ཚལ་སྦེ་ཏེ་ལཱ་ཁག་སྦེ་ར་འདི་ནང་ཀཝ་ཅིག་བཟོ། འདི་ནང་གི་ཁྱད་རིག་དང་ཚན་རིག་གི་རིག་པ་གི་ཐོག་ལས་བཟོ་ཚརཝ་ད་ལུ་ད་འདི་ནང་བཙོང་སའི་གི་ས་གོ་འདི་ནང་ལུ་ང་བཅས་རའི་རྒྱལ་ཁབ་ནང་འཁོད་རྐྱངམ་ཅིག་བཞག་ད་པ་ཅིན་ད་འདི་ནང་ལུ་གནམ་མེད་ས་མེད་ཁེ་ཕན་ཅིག་མི་འབྱུང་ཟེར། ད་ཨ་ནི་འབདཝ་ལས་བརྟེན་ད་ཨ་ནི་དོན་ཚན་འདི་རུང་ཡར་ལས་རྒྱལ་ཡོངས་ཚོགས་འདུ་གིས་ད་འདི་ནང་ལུ་ཐུགས་བསམ་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ད་བཀོད་མི་འདི་ལུ་འདི་རྒྱབ་སྐྱོར་ཡོད་ཟེར་ཞུ་ནི། However, the committee said reinstating it is not required as Bhutan does not have any marketing problem for timber within the country. ང་བཅས་ཚོགས་རྒྱུན་ཁ་ཐུག་ལས་བསྟུན་གྲོས་ག་དེ་སྦེ་བྱུང་ཡི་ཟེར་བ་ཅིན་དང་པ་ར་ཏེ་རང་གིས་རང་ལུ་དགོཔ་ད་ལུ་འདི་ནང་ལུ་ལོངས་སྤྱོད་ནི་གི་ཅིག་ཨིན་མས་ལགས། ཏེ་གཉིས་པ་འདི་ནང་ལུ་ཏེ་ད་བཙུགས་ཏེ་གནམ་མེད་ས་མེད་འཇོབ་འཇོབ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་འབད་དེ་འབད་རུང་ད་ཚོང་ལམ་ཤིང་གི་རིགས་དང་གི་ཐད་ཁར་ཡོདཔ་ད་ཏེ་ད་ཤིང་ཆས་ཀྱི་རིགས་དང་གི་ཐད་ཁར་ཡོདཔ་ད་ཏེ་ད་ཚོང་ལམ་མེདཔ་མ་པ་ལས་མིན་འདུག་ཞུ་ནི་ལགས། The committee further clarified that the Section 161 of the Forest and Nature Conservation Bill has some flexibilities should timber owners face marketing hiccups in the country. After lengthy deliberation, the chairperson ordered the committee to revisit the matter during the internal committee meeting. The bill is poised to be passed next week. For Pema Tshewang, this is Pema Lhaden, BBS News. A fire that broke out at about 10 last night engulfed three temporary huts in Tsarang. While two families live in two huts, the other hut was a sales counter for an automobile workshop. It belongs to one of the fire victims. According to sources, nothing could be salvaged from the blaze. The firefighter team, comprising the police, Desuups and nearby residents, contained the fire from spreading to nearby structures. Police are investigating the cause of the fire. More than three decades of irrigation water crisis has finally come to an end for the farmers of two gewogs in Trashigang and Trashiyangtse. The irrigation water project, which began in December last year, was inaugurated yesterday. Farmers in Dargyeling Kharthang Chiwog in Yangner Gewog of Trashigang and Jamkhar Gewog of Trashiyangtse have been struggling without a reliable irrigation water for decades. While they have a reliable water source from Godari and Khangdari stream, they couldn't harness it without a proper irrigation channel. About 18 acres of land in these villages are fallow today because of the water shortage. The inauguration of the new irrigation channel has brought hope for the farmers to revive the fallow fields. Some of our farmers have started growing potato now, and for the gewog side, we have kept some budget and distributed onion seeds too. They have started clearing the bushes and are planning to grow onion. We have enough water at the source, but a flood in the past washed away our channel. Unlike these skilled people, we were unable to restore the channel. That's why some left the land fallow. Now we got an irrigation channel, so by next year, I'm thinking to revive the fallow land. We had a water problem for a long time, but now with this new irrigation channel, it is no more. We are thankful to His Majesty. We will always pray for His Majesty's long life. The happy farmers showed their gratitude to the Desuups in their customs by offering their farm produce at the inauguration. The 3.5-kilometer irrigation project was supposed to complete within 6 months. Due to the COVID and monsoon season, it was extended by 4 more months. However, the cost of the project was brought down to 15.5 million ngultrum from the estimated 21.4 million ngultrum. More than 60 Desuups executed the project. More than 150 households in the two districts will reap the benefit of this water project. For Sonam Dargye in Trashigang, this is Samten Dolkar for BBS News. Farmers of Wangdue Phodrang, Punakha and Gasa can now sell their agricultural and livestock products according to demands. They have now a cold storage facility where they can store perishable goods. Usually, farmers have to either sell their agricultural and livestock products at a lesser price or even throw away when there is no market. The cold storage facility constructed by the Food Corporation of Bhutan was inaugurated yesterday in Wangdue Phodrang. The facility located above the hospital at Rinchengang can store up to 300 metric tons of agricultural and livestock products. Equipped with temperature monitoring system and cooling fans inside every chamber, it will ensure that the products remain unharmed for a long duration by maintaining the required temperature. At the moment, we have 12 chambers, two for meat, two for dairy product, and the rest for the vegetable product. And we also have an antechamber, which is used for pre-cooling. And we also have a storage space, big storage space, where we wash the vegetables and then pack it. The cold storage facility was established as per the government's directive to store and supply quality vegetables, dairy products, and meat items to the government-supported schools. It is expected to benefit around 10,000 students of 54 schools in the three districts. Similarly, the facility would also benefit the farmers' groups and other individuals. However, FCB officials said they will charge a non-commercial rate of 27 ngultrum per square feet every month for registered farmers' groups and cooperatives, and commercial rate of 42 ngultrum per square feet would apply for private individuals. ད་དབང་འདུས་རྫོང་ཁག་ནང་འབད་བ་ཅིན་ད་ལྟོ་ཨེ་མ་ཐོན་པའི་སྒང་ཨིན། ཏེ་ཐོནམ་ད་ལུ། For instance, right now it is chili harvesting season in Wangdue Phodrang, so it is difficult for the farmers to fetch good price when all of them produce it at a time. Therefore, I think they can fetch good price if they store the chili for at least a month in the facility and sell it during the off season. ནང་ལུ་བཏོན་ཚུགས་པ་ཅིན་ཏེ་འདི་གིས་ཏེ་ཁེབ་ས་འབོར་ཆེ་ཏོག་ཏོ་ཐོབ་ནི་གི་འོས་འབབ་ཨིན་ཟེར་ཞུ་ནི་ལགས། ལེ་ཤ་ཉ་ཤ་ཨིན་རུང་བྱ་ཤ་ཨིན་རུང་ཕག་ཤ་ཨིན་རུང་ཏེ་ཨ་ནི་ཚུ་ཨ་ཙི་སྦོམ། When there is enough production of meat items in the market, our people face problem in maintaining the quality as there are no sufficient cold storages in meat shops. So with the establishment of this cold storage facility, I feel our people can now store it inside the facility and sell it whenever there is demand for meat. དགོཔ་ཅིག་ཏེ་བཏོན་ཆོག་ཆོག་སྦེ་ཨ་ནི་བཞག་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་ཅིག་འདུག་ཟེར་ཞུ་ནི་ལགས། The construction of the cold storage facility got delayed by a year due to the pandemic. The FCB will be operating the cold storage facility by deploying five staff and a manager. The government spent 56 million ngultrum for the project. For Changa Dorji in Wangdue Phodrang, this is Samten Dolkar for BBS News. Bhutan is still struggling to manage plastic waste despite implementing austere measures to tackle the problem more than two decades ago. The government is continuing its relentless efforts in curbing plastic trash. To provide a helping hand, a private firm in Gelephu is set to produce kraft papers in the next 2 months. The papers are expected to oust plastic bags from the country. A business named Ecotech Bhutan Kraft Paper Industry Private Limited is based in Jigmeling Special Economic Zone, which is about 9 kilometers from Gelephu, Thromde. The paper making business is currently stockpiling all kinds of paper wastes as it targets to become operational in a month or two. According to the proprietor, they are hoping to produce 50 tons of papers in a day. The pre-packaged papers will be sold to interested entrepreneurs to make paper bags and boxes. If the paper making business maintains its sustainability, then the amount of plastic waste going to the landfill will be visibly less. The entrepreneurs handling waste businesses such as scrap dealers, especially in Sarpang, are happy that they will no longer have to travel far to sell their waste papers. Scrap dealers buy waste papers from market at 3 to 4 ngultrum. They have no loss while reaching the material to our site at 12 ngultrum per kg. It is convenient out here. We could supply within our own country without having to travel long distance. If they give us better price, we would like to supply out here only. For now, the scrap dealers are selling the used papers across the border. Environmentalists say if Ecotech Bhutan sustains its love affair with paper for a long time, then its target of replacing plastics in the country will materialize. For Karma Wangdi in Sarpang, this is Pema Lhaden, BBS News. Many youths across the country came forth and took up works in the construction sector when the country faced a shortage of labourers amid the pandemic 2 years ago. Almost 2 months since borders reopened, some youths are still going strong, continuing works in the sector. Some 15 youths, mostly university and high school graduates in Zhemgang, are among those continuing works in the construction industry, replacing foreign workers in their own little ways. They are blacktopping roads in the district. These group of young and energetic youths of Zhemgang have been blacktopping roads in the district for the last 2 years. They are currently blacktopping Wangdigang Zhemgang Highway. It is not an easy job. Their day begins at 7 in the morning and goes on until late in the evening. Despite it all, they have made the works which were usually taken up by foreign workers a source of their livelihood today. We did not blacktop roads in the past, but it is nice to learn new skills and contribute to the nation building. The construction company do not have to hire foreign laborers, which is quite a hassle. We can take the job easily now. I learned the work during lockdown when the government stopped bringing foreign laborers. Initially, I had tough time for almost a month, but now I can handle it easily. We earn about 1,000 ngultrum per day. And for me, I have my own pickup truck for the company and get around 2,500 ngultrum per day. And the work is not that exhausting. The construction company these youths are working for in Zhemgang employs a group of Bhutanese youths. They are all well equipped to handle all machines, including hot mixing plant, operating road paver, and road roller machines without seeking expertise help. So far, they have blacktopped about 100 kilometers of road in and around Zhemgang. We need to teach them just once. All of them are educated and know how to do things or what to do next. So now they are competent enough to carry out their job diligently. Some local contractors in Zhemgang said they see a bright future for these group of young people given the shortage of skilled laborers in the district. For Pema Samdrup in Zhemgang, this is Samten Dolkar for BBS News. And now a reminder of the headlines. His Majesty the King and Her Majesty the Gyaltsuen graces Panbang Tshechu. His Holiness presiding over a week-long Moenlam Chenmo in Samtse. And cold store ready for farmers of Gasa, Punakha and Wangdue. Now the weather forecast from the National Centre for Hydrology and Meteorology. The next 2 days will be mostly cloudy with light rain and snow expected over isolated parts of northern and high altitude passes of the country. The rest of the regions can expect partly cloudy weather. Gusty wind is likely over northern parts of the country tomorrow. And the weather on Friday is expected to be partly cloudy across the country. This is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centres, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. Mr. Kash Bahadur Rai, blood group O positive, 46 years, from Yuling village of Chuzagang Gewog under Sarpang Dzongkhag, is suffering from an end-stage renal disease since 2021 and requires a kidney transplant as an ultimate treatment as per the treating physician's advice. His immediate relatives are declared as ineligible kidney donors due to incompatible blood group, medical complication, and age factor. As a result, he is left with no other alternative than to look for kidney donors. Therefore, potential and compassionate donors aged between 21 and 58 years with blood group O positive are requested to call 17856562 or 17879529 for kidney donation.